རྒྱལ་ཁབ་ཕྱི་ནང་མེད་པར་རྒྱང་མཐོང་གི་ལས་རིམ་དང་ཏེ་མི་སྡེ་བརྡ་བརྒྱུད་ནང་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ལས་རིམ་ནང་ལུ་ཏེ་བྱོན་པ་ལེགས་སོ་ཞུ་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འགོ་བཙུགསཔ་ད་གཅིག་ཁར་ལུ་ཏེ་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་སྤྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། ཐིམ་ཕུག་བཀྲ་ཤིས་ཆོས་རྫོང་ནང་མི་མང་ལུ་སྟོན་པའི་གི་རིང་བསྲེལ་མཇལ་ཁ་གནང་མི་འདི་ད་རུང་ཡང་སྤྱི་ཚེས་25ཚུན་དུས་ཚོད་ཕར་འགྱངས་རྐྱབ་ནུག། རིང་བསྲེལ་མི་མང་ལུ་མཇལ་ཁ་གནང་མི་འདི་ནངས་པ་ཉིནམ་མཇུག་ཨིན་རུང་མི་ལེ་ཤ་འོང་དོ་ཡོད་མི་དང་བསྟུན་ནང་སྲིད་ལྷན་ཁག་གིས་དུས་ཚོད་འདི་ཕར་འགྱངས་རྐྱབ་ཡོདཔ་སྦེ་གསལ་བསྒྲགས་འབདཝ་ཨིན་མས། དེ་འབདཝ་ལས་ལྷན་ཁག་གིས་མི་མང་ལུ་རྟེན་མཇལ་ཁ་འདི་རང་སོའི་དལ་ཁོམ་དང་འཁྲིལ་ཏེ་སྦེ་མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཟླཝ་གཅིག་ལྷགཔ་ཅིག་གི་ཧེ་མ་བསམ་རྩེ་79ཀ་རྒེད་འོག་ནང་ལུ་ཆུ་རུད་ཐོན་ཏེ་སྦེ་ཟམ་གཅིག་ལས་བརྒལ་མེད་མི་འདི་ཆརཔ་འབབ་པའི་གི་ཤུལ་ད་ལྟོ་ཡང་མི་སེར་ཚུ་ལུ་སྟབས་མ་བདེཝ་ཐོན་ཏེ་ཡོདཔ་ཨིན་མས། ཟམ་མེད་མི་ལུ་བརྟེན་ཏེ་སྦེ་སྣུམ་འཁོར་དེད་གཡོགཔ་100ལྷགཔ་ཅིག་ལཱ་འབད་མ་ཚུགས་པར་འཚོ་བའི་གི་གནས་སྟངས་དང་སྐྱིན་འགྲུལ་བཏབ་ནི་གི་ཐད་ཁར་ཚ་གྱང་ལང་དོ་ཡོདཔ་སྦེ་བཤད་ཅི། སྐྱེས་ལོ་25ལང་མི་བསོད་ནམས་བསྟན་འཛིན་གྱིས་འཚོ་བ་གླ་འཁོར་ལུ་བརྟེན་སྐྱོང་དོ་ཡོདཔ་ཨིན་མས། ཏེ་ཁོ་གིས་དང་ཞག་ཆུ་རུད་མ་ཐོན་པའི་ཧེ་མ་གློག་ཤུགས་ཀྱི་གླ་འཁོར་ཅིག་གསརཔ་ས་ཆ་སྦེ་ཉོ་ནུག། ཁོ་གིས་སླབ་མིའི་ནང་འཚོ་བའི་གནས་སྟངས་ཡར་དྲག་གཏང་ནིའི་རེ་ཆེ་བསྐྱེད་དེ་སྣུམ་འཁོར་འདི་ཉོ་ནིའི་དོན་ལུ་སྐྱིན་འགྲུལ་ས་ཡ་དག་པ་ཅིག་ལེན་ཡི་ཟེར་བཤད་ཅི། ཨིན་རུང་ཆུ་རུད་ཐོན་མི་ལུ་བརྟེན་79ཀ་ལུ་ཟམ་གཅིག་ལས་མེད་མི་འདི་ཆརཔ་འབབ་མི་དང་སྣུམ་འཁོར་ལམ་ཚུ་མེདཔ་བཏང་དཔ་ལས་ད་རེས་ཁོ་གི་སྣུམ་འཁོར་འདི་བཏང་མ་ཚུགས་པར་དེ་སྦེ་ར་ལུས་དོ་ཡོདཔ་ཨིན་མས། ཕར་ལས་ཚུར་འཚོལ་ཚུར་ལས་འཚོལ་སྦེ་དཀའཝ་སྤྱད་སྦེ་ག་རི་ཉོ་ཚར་བའི་མཐའ་མ་ལུ་དུས་ཚོད་ཨ་ནི་བཟུམ་ཅིག་ནང་ལྷོད་ནི་ཙང་ཨ་ནི་ཅིག་མར་བཏུར་ས་ཟམ་པ་ཡང་ཆརཔ་འབབ་དུས་ཚོད་ཨ་ནེམ་ཅིག་ནང་ལྷོད་པའི་སྒང་ལས་ང་བཅས་འདི་ཚུ་ལཱ་འབད་གེ་ཟེར་འབད་སའི་ས་གོ་མེད། འགྱོ་གེ་ཟེར་འགྱོ་སའི་ས་གོ་མེད་པར་ད་ཨ་ནི་སྦེ་ལུས་ཏེ་སྦེ་མཐའ་མ་ལུ་ང་བཅས་ར་གིས་འཚོལ་སྦེ་འབད་མི་གི་ལོན་འདི་ག་དེ་སྦེ་བཏབ་ན་གི་ཚ་གྱང་འདི་གནམ་མེད་ས་མེད་ར་ང་བཅས་ནཱ་བདུན་ཚུ་ཁ་གི་ཌའི་བར་དང་དེ་ལས་ང་བཅས་ར་ཊེག་སི་བཏང་མི་ག་ར་ལུ་ཚ་གྱང་སྡུག་བསྔལ་གནམ་མེད་ས་མེད་ཡོད། ཆུ་རུད་ལས་བརྟེན་ཟླཝ་ལས་བཅད་དེ་འགྲོ་འགྲུལ་བཀག་ཆ་འབད་མི་ལུ་བརྟེན་གླ་འཁོར་དེད་གཡོགཔ་དང་གཞན་སྣུམ་འཁོར་ལུ་བརྟེན་འཚོ་བ་སྐྱོང་མི་ཚུ་ལུ་ཐོ་སྦོམ་སྦེ་ར་ཕོག་སྟེ་འདུག། ད་ནངས་པ་འདི་ཨིན་ཊར་ནཱལ་རོཌ་ཀ་ནེག་ཤཱན་ཡང་མེད། ཕར་དང་ཚུར་ནཱ་ལས་རྡོར་ཁ་ཐོན་འགྱོ་འགྱོ་ནི་འདི་ཕར་བཞག་ནཱ་ལས་ཕར་འགྱོ་ནི་དཀའ་ངལ་གནམ་མེད་ས་མེད་ཡོད། ཨིན་ཀམ་འདི་ཟི་རོ་སྦེ་ར་ལུས་ལུས་ཏེ་ཡོད་ད་ལྟོ། ད་ཧ་ལམ་ལོན་འདི་ཚུ་བཏབ་ནི་གནམ་མེད་ས་མེད་དཀའ་ངལ་འགྱོ་ནི་མས། त हाम्रो यहाँ ནཱ་ལུ་སྣུམ་འཁོར་ལམ་བསུབ་མི་དང་མེདཔ་ཐལ་མི་ལུ་བརྟེན་སྣུམ་འཁོར་ལེ་ཤ་ཅིག་ར་ཐོག་ལུས་ཏེ་ཡོད། ད་རུང་ཟམ་ཡང་མེདཔ་ལས་ཐབས་ར་མེད་པར་སྣུམ་འཁོར་མང་ཤོས་ཅིག་ནཱ་ལུ་བཞག་ནུག། ཏེ་ད་ས་ཡི་རྩིས་སྲུང་འབད་བར་འོང་མི་ཚུ་གིས་སྣུམ་འཁོར་ཡང་ནཱ་ར་བཞག་དགོཔ་ཐོན་སོ་ཡི། भएर लक भएर बसिरहेछ। ཆུ་རུད་ལས་བརྟེན་རྒེད་འོག་ལྟེ་བའི་ལམ་འདི་མེདཔ་སྦོམ་སྦེ་ར་བཏང་དཔ་ལས་ས་གནས་ཀྱི་མི་ཚུ་གིས་ཆུའི་མཐའ་མ་ཚུན་འགྱོ་ནིའི་དོན་ལུ་སོ་ནམ་ཞིང་ལམ་རྙིངམ་ཅིག་ཡོད་མི་འདི་ལག་ལེན་འཐབ་ཨིན་མས། ཨིན་རུང་ལམ་འདི་ལས་འགྱོ་ནི་འདི་གནམ་མེད་ས་མེད་ཉེན་ཁ་འདུག་ཟེར་བཤད་ཅི། ཏེ་མདུན་ཕྱོགས་ཁ་ལུ་ཟམ་ལེགས་ཤོམ་ཅིག་ལོག་རྐྱབ་ཚར་ཚར་ལོག་སྦེ་ར་འགོར་ནི་ཨིནམ་ལས་ད་རེས་མི་སེར་ཚུ་དང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་མཉམ་རུབ་སྦེ་ཨ་མོ་ཆུ་གུ་ལས་གནས་སྐབས་ཀྱི་སྣུམ་འཁོར་ཐལ་བའི་ཟམ་ཅིག་རྐྱབ་པའི་བསྒང་ར་འདུག། ད་རེས་རྒེད་འོག་འདི་ནང་ཅ་ལ་ཕར་ཚུར་སྐྱེལ་ནིའི་དོན་ལས་གྱེར་གླིང་ལག་ལེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། འབྲུག་ལས་གློག་མེ་ཕྱིར་ཚོང་འཐབ་མི་འདི་ཡར་སེང་འགྱོ་དོ་ཡོད་རུང་ས་སྣུམ་ནང་འདྲེན་འབད་མི་འདི་ཡར་སེང་འགྱོ་དོ་ཡོདཔ་ལས་ས་སྣུམ་གྱི་དོན་ལུ་འགྲོ་སོང་བཏང་མི་འདི་གློག་མེ་ལས་ཐོབ་མི་གི་འོང་འབབ་བཟུམ་ཅིག་ར་འགྱོ་དོ་ཡོདཔ་ཨིན་མས། དེ་ན་ཧིང་འབྲུག་ལས་གློག་མེ་ཕྱིར་ཚོང་འཐབ་མི་འདི་བརྒྱ་ཆ་12་དེ་ཅིག་གིས་ཡར་སེང་སོང་ནུག། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་དང་འཁྲིལ་བ་ཅིན་ཏེ་ས་སྣུམ་ནང་འདྲེན་མར་ཕབ་འབད་ནི་གི་དོན་ལུ་རྒྱལ་ཁབ་ནང་ལུ་ནུས་ཤུགས་ཀྱི་མཐུན་རྐྱེན་ཡར་དྲག་བཏང་ནི་དང་གཞན་མི་གི་ཐབས་ལམ་ཚུ་སྟོན་དགོཔ་འདུག་ཟེར་ཨིན་མས། ན་ཧིང་འབྲུག་ལས་གློག་མེ་གི་ག་ཝཊ་5470་དེ་ཅིག་ཕྱིར་ཚོང་འཐབ་སྟེ་འོང་འབབ་དངུལ་ཀྲམ་ཐེར་འབུམ་20་ལྷགཔ་ཅིག་བཟོ་མི་འདི་གཞེས་ཧིང་དང་ཕྱདཔ་ད་བརྒྱ་ཆ་12་ཀྱི་ཡར་སེང་ཨིནམ་སྦེ་བཀོད་ནུག། ཨིན་རུང་ན་ཧིང་དགུན་ལུ་དངུལ་ཀྲམ་ཐེར་འབུམ་5.9་དེ་ཅིག་གནས་པའི་གློག་མེ་ནང་འདྲེན་འབད་ཡོད་མི་འདི་ཡང་གཞེས་ཧིང་དང་ཕྱདཔ་ད་ལོག་ལྟབ་ཀྱི་ཡར་སེང་ཨིན་མས། སྙན་ཞུ་དང་འཁྲིལཝ་ད་ནང་འཁོད་ལུ་གློག་མེ་ལག་ལེན་འཐབ་མི་འདི་ཡང་བརྒྱ་ཆ་29་དེ་ཅིག་གིས་ཡར་སེང་སོང་ནུག་ཟེར་ཨིནམ་ད་འདི་ཡང་མང་ཤོས་ར་བཟོ་གྲྭ་འཕྲུལ་ཁང་ཚུ་ཨིནམ་སྦེ་བཀོད་ནུག། མ་གཞི་འབྲུག་ལས་གནམ་གཤིས་ལུ་གནོད་པ་མེད་པའི་གློག་མེ་ཚུ་ཕྱིར་ཚོང་འཐབ་སྟེ་ར་ཡོད་རུང་ས་སྣུམ་ཚུ་ནང་འདྲེན་འབད་དེ་ར་ཡོདཔ་ཨིན་མས། ཏེ་གློག་མེ་ཕྱིར་ཚོང་ལས་ཐོབ་མི་འོང་འབབ་འདི་བཟུམ་ཅིག་ར་ས་སྣུམ་ནང་འདྲེན་གྱི་དོན་ལུ་འགྲོ་སོང་གནས་དོ་ཡོདཔ་སྦེ་བཀོད་ནུག། འདི་ཡང་ན་ཧིང་དངུལ་ཀྲམ་ཐེར་འབུམ་15་ལྷགཔ་ཅིག་གནས་པའི་ས་སྣུམ་པེ་ཊོལ་དང་ཌི་ཟེལ་ནང་འདྲེན་འབད་ཡོདཔ་ཨིན་མས། འདི་གི་ནང་ལས་ས་སྣུམ་ཀི་ལོ་ལི་ཊར་35,000་དེ་ཅིག་ས་མཚམས་ཁྲོམ་ཁ་ལས་འབྲུག་ལུ་འོང་མི་རྒྱ་གར་གྱི་སྣུམ་འཁོར་ཚུ་ནང་བླུག་དོ་ཡོདཔ་ལས་ས་སྣུམ་ཧ་ལམ་ཅིག་ལོག་རྒྱ་གར་ལུ་ཕྱིར་ཚོང་འཐབ་དོ་བཟུམ་ཅིག་ཨིན་མས། དེ་འབདཝ་ལས་སྙན་ཞུ་དང་འཁྲིལཝ་ད་ཡུན་བརྟན་གྱི་དོན་ལུ་ནུས་ཤུགས་དང་འབྲེལ་བའི་ཐབས་ལམ་ཚུ་བཏོན་དགོཔ་སྦེ་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་དགུ་པའི་གི་28་གཟའ་ལྷགཔ་ལྷག་པའི་གི་ཏེ་ཧེ་མམ་གཟའ་མིག་དམར་ལུ་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་དམག་དཔོན་གསརཔ་བསྐོ་ནི་དམག་སྦྱོང་འགོ་བཙུགས་ནི་རིག་གནས་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཚུ་ལེགས་ཤོམ་འདུག། ཨིན་རུང་ལས་འབད་བསྟུན་གྲོས་འབད་ནི་དང་ཕུངམ་དུར་ཁྲོད་ཁ་ལུ་བསྐྱལ་ནི་དུར་བརྡབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། གནངས་ཚེ་རང་ཟླ་དགུ་པའི་གི་28་ལྷག་པའི་ཤུལ་མམ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་དགའ་སྟོན་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་རིག་གནས་རྩིས་ལྷབ་ནི་དེ་ལས་གཤིན་པོའི་གི་ལས་སྣ་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་འདི་ཚུ་གཟིགས་གནང་ལགས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་177720052ནང་ལུ་འབྲེལ་བ་འཐབ་གནང་ཟེར་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17717304དང་17431414 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་དེ་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ས་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་དད་ཅན་གྱི་མི་སེར་ཡོངས་ཐིམ་ཕུག་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་བྱིན་རླབས་ཅན་གྱི་སངས་རྒྱས་ཀྱི་རིང་བསྲེལ་མཇལ་བར་འོང་མི་གྱངས་ཁ་ལེ་ཤ་ཡོད་མི་དང་བསྟུན་རིང་བསྲེལ་མཇལ་ཁ་ཞུ་ནི་དུས་ཡུན་འདི་སྤྱི་ཟླ་11པའི་གི་སྤྱི་ཚེས་25ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རིང་བསྲེལ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་རུ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་རུ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་དེ་ལུ་བཀའ་དྲིན་ཆེ། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་དད་ཅན་གྱི་མི་སེར་ཡོངས་ཐིམ་ཕུག་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་བྱིན་རླབས་ཅན་གྱི་སངས་རྒྱས་ཀྱི་རིང་བསྲེལ་མཇལ་བར་འོང་མི་གྱངས་ཁ་ལེ་ཤ་ཡོད་མི་དང་བསྟུན་རིང་བསྲེལ་མཇལ་ཁ་ཞུ་ནི་དུས་ཡུན་འདི་སྤྱི་ཟླ་11པའི་གི་སྤྱི་ཚེས་25ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རིང་བསྲེལ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། BDD ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་གི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17113004དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཕོ་ཆུ་མོ་ཆུ་ Tours and Trek གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་177720052ནང་ལུ་འབྲེལ་བ་འཐབ་གནང་ཟེར་ཨིན། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་དེ་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ས་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། དེ་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོ་ཨིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་དེ་ལུ་བཀའ་དྲིན་ཆེ། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགས་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བདེ་སྐྱིད་ལྷ་འཛོམས་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བདོ་ཁ་འགྱུར་མེད་ལས་བྱེད་བསོད་ནམས་ཆོས་སྒྲོན་གྱིས་སྐུ་གཟུགས་བཟང་པོ། བདུན་ཕྲག་གི་གནས་ཚུལ་གཙོ་དོན། མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་ནང་མི་དབང་མངའ་བདག་རིན་པོ་ཆེ་གིས་དབུ་ཁྲིད་མཛད་དེ་མི་སེར་ཚུ་གིས་གུས་བཏུད་ཕུལ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་དང་རྒྱ་གར་གྱི་བློན་ཆེན་གྱིས་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་དེ་སྒོ་འབྱེད་མཛད་གནང་ཡོདཔ་ཨིན། རྒྱ་གར་རྒྱལ་ཁབ་ཀྱིས་འབྲུག་གི་གོང་འཕེལ་ལས་རིམ་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ལུ་རྒྱབ་སྐྱོར་ཧྲིལ་བུམ་སྦེ་ར་འབད་འོང་ཟེར་ཨིན་མས། མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70་བཞེས་པའི་འཁྲུངས་སྐར་དུས་སྟོན་དེ་ཐིམ་ཕུག་ལྕང་གླིང་མའི་ཐང་ནང་སྦེ་བརྩི་སྲུང་ཞུ་ཡོདཔ་ཨིན། ཏེ་དུས་སྟོན་བརྩི་སྲུང་ཞུ་ས་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་སྐུ་འཁོར་རྣམས་ཀྱིས་མི་སེར་ཚུ་དང་གཅིག་ཁར་དབུ་བཞུགས་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་རང་ལུ་ཆིབས་གྲལ་བཅར་ཏེ་རྟེན་འབྲེལ་གྱི་ཐང་ནང་ཕེབས་བསུ་ཞུ་ཡོདཔ་ཨིན། ཏེ་ལྕང་གླིང་མའི་ཐང་ནང་མི་སེར་ཚུ་ཁ་ཙ་ཕྱི་རུ་ཆུ་ཚོད་9་དེ་ཅིག་ལས་འཛོམས་ནི་འགོ་བཙུགས་མི་དང་བསྟུན་དྲོ་པ་འབད་བའི་སྒང་ལས་ལྟེམ་ལྟེ་སྦེ་གང་སོཔ་ཨིན་མས། གནས་གསུམ་གྱི་དཔའ་བོ་དང་མཁའ་འགྲོ་མ་རྣམས་དང་། དུར་ཁྲོད་ཆེན་པོ་བརྒྱད་ན་གནས་པའི་ཕྱོགས་སྐྱོང་དང་ཞིང་སྐྱོང་གི་མཁའ་འགྲོ་མ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཞལ་དུ་བཛྲ་ཨ་མི་ཏཱ་པུཛྱ་ཀ། ཏེ་དུས་སྟོན་བརྩི་སྲུང་འདི་ཡང་མར་ཆང་གིས་ཕུད་གཏོར་ཞིནམ་ལས་དྲག་ཁག་གསུམ་གྱི་དམག་སྡེ་དང་བདེ་སྲུངཔ་དེ་ལས་རྒྱལ་སྲུངཔ་དང་སྐའུཊ་ཚུ་གིས་དྲག་པོའི་བརྟུལ་ཞུགས་ཞུ་སྟེ་འགོ་བཙུགས་ནུག། དེ་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་གིས་མི་དབང་ཡབ་རྗེ་དམ་པ་མཆོག་ལུ་ཕྱག་ཕུལ་ཏེ་གུས་བཏུད་ཕུལ་གནང་ཡི། མི་དབང་མངའ་ཞབས་མཆོག་གིས་མི་དབང་ཆོས་རྒྱལ་དམ་པ་མཆོག་ལས་བཀའ་སློབ་དང་ལམ་སྟོན་བཟང་པོ་ཞུ་ཡོད་མི་ཐད་ཁར་དོན་ཚན་ཁག་12་གུ་ལུ་གཞི་བཞག་གནང་སྟེ་གསུང་བཤད་གནང་ཡོདཔ་ཨིན། དུས་སྟོན་འདི་མི་སེར་ཚུ་གི་དོན་ལས་མི་དབང་ཡབ་རྗེ་དམ་པ་མཆོག་ལུ་གུས་བཏུད་ཞུ་ནི་གི་དུས་སྐབས་ཅིག་སྦེ་ཐོན་ཏེ་འདུག། དེ་ཡང་མི་དབང་འབྲུག་རྒྱལ་བཞི་པ་མཆོག་གིས་ཆབ་སྲིད་སྐྱོང་བའི་ནམ་དུས་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་དམངས་གཙོའི་རིང་ལུགས་གཞི་བཙུགས་གནང་མི་བརྩིས་ཏེ་གཞི་བསྒྱུར་གྱི་ཕྱག་ལཱ་མཛད་གནང་མི་ལུ་བཀའ་དྲིན་དགའ་ཚོར་ཞུཝ་ཨིན་མས། དང་ཕུ་དང་མི་འདྲ་ཟེར་ཞུ་ནི། དང་ཕུ་ང་བཅས་གནམ་ལོ་1971ལུ་འབདཝ་ད་འདི་ཏེ་ག་ཅི་ཡང་མེདཔ་ཅིག་མས་ལགས། ད་འདི་ད་ང་བཅས་འབྲུག་གི་གཞིས་པ་གིས་འབད་དེ་གནམ་མེད་ས་མེད་གོང་ནས་གོང་འཕེལ་བཏང་། ཏེ་མི་སེར་ག་ར་དཀའཝ་སྤྱད་མ་དགོ་པར་བདེ་ཏོག་ཏོ་སྐྱིད་ཏོང་ཏོ་ནཱ་ལས་ཕར་འབད་རུང་ཏེ་ད་ལོ་100ལྷགཔ་སྦེ་བཞུགས་བཅུག་ཟེར་མི་འདི་ཏེ་མི་སེར་ལས་ཨ་ནི་འདུག་ཟེར་ཞུ་ནི། ཏེ་ང་ནཱ་ཁྲུང་ཁྲི་ཅིག་ར་ཁྲི་བཞི་པ་ཆེ་ནི་གནམ་མེད་ས་མེད་སེམས་དགའ་ཡི་ལགས། ང་ར་ཀོ་ཟ་ཡི་ལགས། ཏེ་ཁ་ཡ་ག་ར་ཨོ་རུ་རུ་འཛོམས་འཇའ་རུ་རུ་སྦེ་ར་ཏེ་གནམ་མེད་ས་མེད་དགའ་ར་དགའ་སུ་ཡི་ལགས། ང་ཡང་ད་ལོ་70ཡར་སོ་ཡི་ལགས། ཨ་ནི་བཟུམ་ད་ར་མཇལ་མ་མྱོང་ལགས། ད་ཨ་ནི་བཟུམ་ཧེ་མ་གི་འཁྲུངས་སྐར་དུས་ཆེན་ག་དེམ་ཅིག་ག་དེམ་ཅིག་མཇལ་ཡི་ལགས། ཏེ་ད་རིས་ཙམ་ཅིག་ང་བཅས་མི་དབང་མངའ་བདག་རིན་པོ་ཆེ་གི་འབྲུག་རྒྱལ་བཞི་པ་གི་འཁྲུངས་སྐར་དུས་ཆེན་རྒྱས་ཤིང་རྒྱསཔ་གནམ་མེད་ས་མེད་ང་ད་ར་མིག་གིས་ར་མ་མཐོང་ལགས། ང་ད་ཡི་ཨ་པ་ཡ་ཅིག་ག་ཅིམ་ད་ཝང་ཝང་ལགས། འབྲུག་རྒྱལ་བ་ལུ་བཀའ་དྲིན་ཆེ་ལགས། ཏེ་དུས་སྟོན་བརྩི་སྲུང་འདི་གིས་མི་དབང་འབྲུག་རྒྱལ་བཞི་པ་མཆོག་ལུ་གུས་བཏུད་ཞུ་ནི་ལས་ལྷག་སྟེ་མི་དབང་ཆོས་རྒྱལ་བྱང་ཆུབ་སེམས་དཔའ་མཆོག་གིས་འབྲུག་གི་མ་འོངས་པའི་གནས་སྟངས་འདི་ཞི་བདེ་དང་དགའ་སྐྱིད་ཀྱི་ངང་ལུ་བསྐྱལ་གནང་མི་ལུ་དྲན་སྐུལ་གྱི་དུས་ཚོད་ཅིག་ཡང་ཨིན་མས། མི་དབང་འབྲུག་རྒྱལ་བཞི་པ་ཐུགས་ལུ་སྡུག་བསྔལ་ཡོད་རུང་རྒྱལ་ཁབ་སྐྱོང་། ཤར་ལྷོ་ནུབ་དང་བྱང་གི་ རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱ་གར་གྱི་བློན་ཆེན་ན་རེན་དྲ་མོ་དི་གིས་ཐིམ་ཕུག་ལྕང་གླིང་མའི་ཐང་ནང་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་ནང་དམིགས་བསལ་གྱི་སྐུ་མགྲོན་སྦེ་གྲལ་བཞུགས་གནང་ཡོདཔ་ཨིན། དེ་སྒང་རྒྱ་གར་གྱི་བློན་ཆེན་གྱིས་མི་དབང་ཡབ་རྗེ་དམ་པ་མཆོག་གི་མཛད་བཞེད་དང་རྒྱ་འབྲུག་གཉིས་ཀྱི་བར་ན་མཐུན་ལམ་དམ་ཟབ་ཡོད་པའི་སྐོར་ལས་གསུངས་གནང་ཡི། མི་དབང་མངའ་བདག་རིན་པོ་ཆེ་གིས་རྒྱ་གར་གྱི་བློན་ཆེན་མོ་དི་འབྲུག་ལུ་བྱོན་བཞུགས་ཕུལ་མི་དང་གཅིག་ཁར་རྒྱ་གར་རྒྱལ་ཁབ་འདི་འཛམ་གླིང་ནང་དམངས་གཙོའི་རིང་ལུགས་སྦོམ་ཤོས་ཅིག་དང་གོང་འཕེལ་མགྱོགས་པ་སྦེ་འགྱོ་མི་རྒྱལ་ཁབ་ཅིག་ཨིན་པའི་ཁར་འབྲུག་རྒྱལ་ཁབ་ཀྱི་ཁྱིམ་ཚང་རྒྱལ་ཁབ་བློ་གཏད་ཤོས་ཅིག་ཨིན་པས་གསུངས་ཡི། ད་རིས་ང་བཅས་ར་ག་ར་ནཱ་ལྕང་གླིང་མའི་ཐང་འཛོམས་དགོ་མི་འདི་ཡབ་རྗེ་དམ་པ་དྲིན་ཅན་གྱི་མགོནམ་འཇིགས་མེད་སེང་གེ་དབང་ཕྱུག་མཆོག་གི་འཁྲུངས་སྐར་དུས་ཆེན་ཨིན་ལགས། ད་ང་བཅས་ར་འབྲུག་པའི་མི་སེར་ག་ར་གཅིག་ཁར་འཛོམས་ཏེ་ཡོད་ཟེར་པྲའིམ་མི་ནིསི་ཊར་མོ་དི་གིས་གོཝ་ད་ལུ་ཏེ་ནཱ་འབྲུག་རྒྱལ་བཞི་པ་མཇལ་དགོ་པས་ཟེར། ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ལོག་བྱོན་དགོ་པས་ཟེར། ད་རིས་གོ་སྐབས་བཟུང་སྟེ་སྦེ་བཀྲ་ཤིས་བདེ་ལེགས་ཞུ་བར་པྲའིམ་མི་ནིསི་ཊར་མོ་དི་ཁོ་ར་གཅིག་ར་ཏེ་ནཱ་བྱོན་གནང་ནི་ཟེར་དེ་སྦེ་གསུངམ་ཙམ་ཅིག་གིས་ཏེ་རྟགས་མཚན་སྦོམ་ཨིན་ལགས། ང་བཅས་ར་བསམ་གྱིས་མ་ཁྱབ་པའི་གི་ངལ་རངས་ཨིན་ལགས། ཧིང་དྭངས་པའི་དཀྱིལ་ལས་ར་དུས་ནམ་ཡང་མ་བརྗེད་པའི་གི་བཀའ་དྲིན་དགའ་ཚོར་ཡོད་ལགས། ད་པྲའིམ་མི་ནིསི་ཊར་མོ་དི་བློན་ཆེན་སྦེ་ར་རོགས་ཨིན་ཌི་ཡ་རྒྱལ་ཁབ་ཀྱི་དབུ་ཁྲིད་སྦེ་ལོ་12ཨིན་ལགས། ང་ར་ཡང་རྒྱལཔོ་སྦེ་ལོ་19ལྷག་སོ་ཡི་ལགས། ང་ར་རྒྱལ་པོའི་གི་ཕྱག་ལཱ་ཚུ་འབདཝ་ད་ལུ་པྲའིམ་མི་ནིསི་ཊར་མོ་དི་གིས་རྒྱབ་སྐྱོར་ཁ་པར་ཧྲིལ་བུམ་སྦེ་ཐེ་ཚོམ་མེད་པར་བྱིན་ཡི་ལགས། ནམ་ར་འབད་རུང་ཁག་ཆེཝ་ད་ལུ་པྲའིམ་མི་ནིསི་ཊར་མོ་དི་གིས་རྒྱབ་བཤུད་མ་རྐྱབ་པར་གྲོགས་རམ་ཐོགས་ཆགས་མེད་པར་བྱིན་མི་འདི་ལས་དུས་ནམ་ཡང་མ་བརྗེད་པའི་གི་བཀའ་དྲིན་དགའ་ཚོར་ཡོད་ལགས། ད་མ་པ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་ཆེན་ཁར་པྲའིམ་མི་ནིསི་ཊར་མོ་དི་ཁོ་ར་ནཱ་བྱོན་གནངམ་ཙམ་ཅིག་གིས་ར་ང་བཅས་ར་འབྲུག་པའི་མི་སེར་གྱི་ཚོར་སྣང་ར་མ་འདྲཝ་སྦེ་བྱུང་སྟེ་འབད་ཡོད་ལགས། ཧེ་མ་ལས་ར་རྒྱ་གར་གཞུང་ལུ་བཀའ་དྲིན་དགའ་ཚོར་ཡང་སྐྱེས། ཕྱག་རྒྱ་ཡང་ཡོད། ལྷག་པར་དུ་ནམ་ར་འབད་རུང་ རྒྱ་གར་གཞུང་གིས་ཁག་ཆེ་ཟེར་འབྲུག་རྒྱལ་ཁབ་བཅའ་མར་གཏོགས་ཟེར་ཡང་རྒྱབ་སྐྱོར་ཅིག་དགོ་པས་ཟེར་བ་ཅིན་ང་བཅས་ར་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་ར་ལྷག་བསམ་རྣམ་དག་གི་ཐོག་ལས་ང་བཅས་ཀྱིས་རྡོབ་སྒྲིག་སྟེ་སྦེ་ར་རྒྱ་གར་ལུ་རྒྱབ་སྐྱོར་འདི་ཕུལ་ར་ཕུལ་དོ་ལགས། དེ་འབདཝ་ད་ད་ལས་ཕར་འགོ་བཟུང་སྟེ་ང་བཅས་ཁ་ཐུག་ལས་ཐེབས་ཅིག་ར་འབད་བའི་རེ་བ་སྨོན་ལམ་ཡོད་ལགས། དེ་ལས་རྒྱ་གར་གྱི་བློན་ཆེན་གྱིས་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ། དེ་ལས་སྐུ་འཁོར་རྣམས་དང་བློན་ཆེན་ཚེ་རིང་སྟོབས་རྒྱས། དེ་བཟུམ་སྦེ་ཆེ་མཐོའི་དཔོན་ཁག་ཚུ་ལུ་བཀྲ་ཤིས་ལེགས་སྨོན་ཕུལ་ཏེ་གསུང་བཤད་གནང་ཡོདཔ་ཨིན། आज का दिन भूटान के लिए, भूटान के राज परिवार के लिए ད་རིས་ཀྱི་ཉིནམ་འདི་འབྲུག་རྒྱལ་ཁབ་དང་མི་དབང་སྐུ་འཁོར་རྣམས་དེ་ལས་འཛམ་གླིང་ཞི་བདེ་ལུ་ཐུགས་མཉེས་མི་ཚུ་གི་དོན་ལུ་གནམ་མེད་ས་མེད་ཁག་ཆེ་ཤོས་ཅིག་ཨིན། དུས་རབས་ལས་བཅད་དེ་རྒྱ་འབྲུག་རྒྱལ་ཁབ་གཉིས་ཀྱི་མཐུན་ལམ་འདི་དམ་ཟབ་སྦེ་ར་ཡོདཔ་ལས་ད་རེས་ག་ནི་བ་ཁག་ཆེ་བའི་དུས་སྟོན་བརྩི་སྲུང་འདི་ནང་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་རྒྱ་གར་རྒྱལ་ཁབ་དང་ང་རའི་ཁས་བླངས་ཅིག་ཨིན། और इसलिए इस महत्वपूर्ण अवसर पर शामिल होना भारत का और मेरा कमिटमेंट था। ད་རུང་རྒྱ་གར་གྱི་བློན་ཆེན་གྱིས་འབྲུག་རྒྱལ་ཁབ་ཀྱིས་འཛམ་གླིང་ནང་ཞི་བདེ་འབྱུང་ཐབས་ལུ་འཛམ་གླིང་ནང་འཁོད་ཀྱི་ཆོས་སྡེ་ཁག་གི་བླ་ཆེན་དང་སྤྲུལ་སྐུ་ཚུ་ཞུ་སྟེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཚོགས་གནང་མི་ལུ་རྒྱ་གར་གཞུང་དང་མི་སེར་ཚུ་གི་ཁ་ཐུག་ལས་ཡང་གཅིག་མཐུན་གྱི་སྨོན་ལམ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་མི་དབང་འབྲུག་རྒྱལ་བཞི་པ་མཆོག་གི་སྐུ་ཚེ་འདི་ཤེས་རབ་དང་བློ་སྟོབས་ཅན་ཅིག་ཨིན་པའི་ཁར་རྒྱལ་ཁབ་ལུ་དད་དམ་ལྷད་མེད་ཀྱི་སྒོ་ལས་བརྩོན་ཤུགས་བསྐྱེད་མི་ཅིག་ཨིན་ཟེར་གསུངས་ཡི། उन्होंने 16 वर्ष की बहुत छोटी आयु में ही बड़ी जिम्मेदारी संभाली। མི་དབང་མཆོག་དགུང་ལོ་16་བཞེས་པའི་སྒང་ལས་ར་ཕྱག་འགན་སྦོམ་བསྣམས་ཏེ་འབྲུག་རྒྱལ་ཁབ་འགོ་ཁྲིད་མཛད་ནུག། ཏེ་མི་དབང་མཆོག་ལོ་ངོ་34་གསེར་ཁྲི་གུ་བཞུགས་པའི་རིང་རྒྱལ་ཁབ་གོང་འཕེལ་གྱི་ཕྱག་ལཱ་མཛདཔ་དང་འབྲེལ་ལམ་སྲོལ་ཡང་མི་ཉམས་རྒྱུན་སྐྱོང་མཛད་གནང་ནུག། ད་རུང་མི་དབང་མཆོག་གིས་དམངས་གཙོའི་རིང་ལུགས་གཞི་བཙུགས་མཛད་པ་གིས་མ་ཚད་མཁྱེན་རྒྱ་ཆེ་བའི་རྒྱལ་ཡོངས་དགའ་སྐྱིད་དཔལ་འཛོམས་གཞི་བཙུགས་གནང་མི་འདི་ད་རེས་འཛམ་གླིང་ནང་གོང་འཕེལ་གྱི་ལྟ་བ་ཅིག་སྦེ་ཡོངས་གྲགས་དང་ངོས་འཛིན་བྱུང་སྟེ་ཡོདཔ་ཨིན། और विकास दोनों को साथ लेकर चले। ད་རུང་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱ་འབྲུག་གཉིས་ཀྱི་བར་ན་མཛའ་བཤེས་ཀྱི་མཐུན་ལམ་འདི་དམ་ཟབ་བཟོ་ནི་གི་དོན་ལུ་ཕྱག་འགན་སྦོམ་སྦེ་ར་བསྣམས་ཏེ་ཡོདཔ་སྦེ་གསུངས་ཡི། ཏེ་བློན་ཆེན་མོ་དི་གིས་རྒྱ་གར་གྱི་མི་སེར་ཡོངས་དང་ཁོ་རའི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་ལུ་ཧིང་ལས་ར་སྐུ་ཚེ་ཞབས་པད་བརྟན་བཅུག་ཟེར་བའི་བཀྲ་ཤིས་སྨོན་ལམ་ཕུལ་གནང་ཡི། ཏེ་རྒྱ་གར་གྱི་བློན་ཆེན་གྱིས་གསུངས་མི་ནང་རྒྱ་འབྲུག་རྒྱལ་ཁབ་གཉིས་ཀྱི་ནུས་ཤུགས་ལས་སྡེ་ནང་གོང་འཕེལ་གྱི་མཉམ་འབྲེལ་འདི་འཕྲོ་མཐུད་དེ་ར་འབད་དོ་ཟེར་ཨིན་མས། དེ་བཟུམ་སྦེ་རྒྱལ་ཁབ་གཉིས་ཀྱི་གློག་མེའི་མཉམ་འབྲེལ་གྱི་གཞི་འགྱམ་འདི་མི་དབང་འབྲུག་རྒྱལ་བཞི་པ་མཆོག་གི་དབུ་ཁྲིད་བཟང་པོའི་འོག་ལུ་གཞི་བཙུགས་གནང་སྟེ་ཡོདཔ་མ་ཚད་མི་དབང་འབྲུག་རྒྱལ་ལྔ་པ་མཆོག་གི་ཐུགས་ཀྱི་དགོངས་བཞེད་དང་བསྟུན་ཡུན་བརྟན་དང་མཐའ་འཁོར་གནས་སྟངས་དེ་ལས་གོང་འཕེལ་གྱི་ལཱ་ཚུ་ཧེང་སྐལ་ར་སྒྲིང་སྒྲིང་བཟོ་གནང་ཡི་ཟེར་ཨིན་མས། आज भूटान में 1000 मेगावाट से अधिक का एक नया hydro electric project ད་རེས་གློག་ཤུགས་མེ་ག་ཝཊ་1000་འབད་མི་གློག་མེ་ལས་འགུལ་གསརཔ་ཅིག་སྒོ་འབྱེད་འབད་ཡོདཔ་ད་དེ་གིས་འབྲུག་གི་གློག་མེའི་ཐོན་ཤུགས་འདི་བརྒྱ་ཆ་40་དེ་ཅིག་གིས་ཡར་སེང་འགྱོ་འོང་། དེ་གིས་ཡང་མ་དོ་བར་ཐོགས་ཆགས་སྦེ་ལུས་མི་གློག་མེ་ལས་འགུལ་ཅིག་ལཱ་ཚུ་ལོག་འཕྲོ་མཐུད་དེ་འབད་ནི་འགོ་བཙུགས་ཡི། ཏེ་རྒྱ་འབྲུག་གཉིས་ཀྱི་བར་ན་ཆུ་ལས་བརྟེན་པའི་གློག་མེའི་ལས་འགུལ་རྐྱངམ་ཅིག་མེན་པར་ཉི་དྲོད་ལས་བརྟེན་པའི་གློག་ཤུགས་བཏོན་ནི་ལུ་ཡང་མཉམ་འབྲེལ་འབད་དོ་ཡོདཔ་ད་དེ་གི་དོན་ལུ་ཁག་ཆེ་བའི་ཆིངས་ཡིག་ཚུ་གུ་ལུ་ད་རེས་མཚན་རྟགས་བཀོད་ཡོདཔ་ཨིན། और ये हमारी पार्टनरशिप सिर्फ हाइड्रो इलेक्ट्रिक तक सीमित नहीं है। अब हम सोलर एनर्जी में भी एक साथ बड़े कदम उठा रहे हैं। आज इससे जुड़ी अहम समझौते भी हुए हैं। ད་རུང་བློན་ཆེན་མོ་དི་གིས་དགེ་ལེགས་ཕུག་དང་བསམ་རྩེ་ལུ་རེ་ལི་གི་ལས་འགུལ་དང་ས་མཚམས་ཀྱི་གཞི་རྟེན་གོང་འཕེལ་བཏང་ནི་ཚུ་བརྩིས་ཏེ་མཐུན་རྐྱེན་གྱི་ཐབས་ཤེས་གསརཔ་ཚུ་གི་སྐོར་ལས་ཡང་གསུངས་ཡོདཔ་ཨིན། रेल और रोड कनेक्टिविटी, इसके साथ साथ हम बॉर्डर इंफ्रास्ट्रक्चर पर भी ད་རེས་འབྲུག་དང་རྒྱ་གར་རྒྱལ་ཁབ་གཉིས་ཆ་ར་ནང་རེལ་དང་སྣུམ་འཁོར་ལམ་བསལ་ནི་གིས་མ་དོ་བར་ས་མཚམས་ནང་ཁག་ཆེ་བའི་མཐུན་རྐྱེན་ཚུ་མགྱོགས་དྲགས་སྦེ་གོང་འཕེལ་བཏང་ནི་གི་དོན་ལས་ལཱ་ཚུ་འབད་དོ། དེ་མ་ཚད་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་གྱི་དོན་ལུ་ཡང་རྒྱ་གར་གཞུང་ལས་རྒྱབ་སྐྱོར་ཡོདཔ་ད་མགྱོགས་པ་ར་རྒྱ་གཞུང་གིས་དགེ་ལེགས་ཕུག་གི་ཉེ་འདབས་ལུ་ས་མཚམས་འཛུལ་སྒོ་ཅིག་རྐྱབ་ནི་གི་ཐད་ཁར་གསལ་བསྒྲགས་འབད་འོང་། मैं आज इस मंच से एक और महत्वपूर्ण घोषणा कर रहा हूं। དེ་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ཞབས་ཏོག་དང་ཁས་བླངས་དེ་ལས་གསར་གཏོད་ཚུ་ཡར་དྲག་བཏང་ནི་གིས་མ་དོ་བར་འཕྲུལ་རིག་དང་ཤེས་རིག་བརྒྱུད་དེ་ན་གཞོན་ཚུ་རིག་རྩལ་དང་ལྕོགས་གྲུབ་ཅན་སྦེ་བཟོ་ནི་གི་བརྩོན་ཤུགས་བསྐྱེད་མི་ལུ་ངལ་རངས་ཡོད་ཟེར་གསུངས་ཡི། འདི་མ་ཚད་རྒྱལ་ཁབ་གཉིས་ཀྱི་བར་ན་ལམ་སྲོལ་བརྗེ་སོར་འདི་ཡང་ལེགས་ཤོམ་འགྱོ་དོ་ཡོདཔ་ཨིནམ་ད་འདི་ཡང་འཕྲལ་ཁམས་ཅིག་ཁར་རྒྱ་གར་རཱཇ་གིར་ལུ་འབྲུག་པའི་ལྷ་ཁང་སྒོ་འབྱེད་འབད་མི་དང་ཝཱ་ར་ཎ་སི་ལུ་འབྲུག་པའི་ལྷ་ཁང་དང་མགོན་ཁྱིམ་རྐྱབ་ནི་གི་དོན་ལུ་ས་ཆ་གནང་ཡོད་པའི་སྐོར་ལས་གསུངས་གནང་ཡི། भूटान के लोगों की इच्छा थी कि वाराणसी में भूटानी टेंपल और गेस्ट हाउस बने। རྒྱལ་ཁབ་གཉིས་ཆ་ར་ནང་ཞི་བདེ་དང་གོང་འཕེལ་ཚུ་རིམ་བཞིན་གྲུབ་སྟེ་ད་ལས་ཕར་འབད་རུང་སྟོན་པ་དང་ཨོ་རྒྱན་གུ་རུའི་བྱིན་རླབས་དུས་རྒྱུན་དུ་ར་འཇུག་པའི་སྨོན་འདེབས་ཕུལཝ་ཨིན། भगवान बुद्ध और गुरु रिनपोछे का आशीर्वाद हम दोनों देशों पर बना रहे। ཏེ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་ནང་ལུ་མི་དབང་མཆོག་གིས་དབུ་བཞུགས་མཛད་དེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ནང་གྲལ་བཞུགས་གནང་མི་ཆོས་སྡེ་ཁག་གི་བླ་སྤྲུལ་དང་མི་སེར་ཚུ་གིས་ཁ་ཙ་རྒྱ་གར་ལུ་རྐྱེན་ངན་ནང་ཚེ་འདས་འགྱོ་མི་ཚུ་གི་དོན་ལུ་སྨོན་ལམ་བཏབ་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་དང་རྒྱ་གར་གྱི་བློན་ཆེན་གྱིས་བཀྲ་ཤིས་ཆོས་རྫོང་ནང་གློག་ཤུགས་མེ་ག་ཝཊ་1021་འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་དེ་སྒོ་འབྱེད་མཛད་གནང་ཡོདཔ་ཨིན། ད་རུང་རྟེན་འབྲེལ་དེ་ཁར་གོ་བརྡའི་ཆིངས་ཡིག་གསུམ་གུ་ལུ་ཡང་མཚན་རྟགས་བཀོད་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་འདུ་ཁང་ནང་སྦེ་རྒྱ་གར་གྱི་བློན་ཆེན་ལུ་མཇལ་འཕྲད་གནང་ནུག། དེ་གི་ཤུལ་ལས་མི་དབང་རྒྱལ་བཙུན་རྣམ་གཉིས་དང་རྒྱ་གར་གྱི་བློན་ཆེན་བཀྲ་ཤིས་ཆོས་རྫོང་གི་ཀུན་ར་ནང་བྱོན་ཡོདཔ་ཨིན། ཏེ་རྒྱལ་ཁབ་གཉིས་ཀྱི་བར་ན་ནུས་ཤུགས་དང་གསོ་བའི་ལས་དོན་ནང་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། དེ་ཡང་ཆིངས་ཡིག་དང་པ་འདི་སླར་འབྱུང་ནུས་ཤུགས་ནང་མཉམ་འབྲེལ་འབད་ནི་གི་དོན་ལས་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་དང་རྒྱ་གར་གྱི་སླར་འབྱུང་ནུས་ཤུགས་ལྷན་ཁག་གི་བར་ན་མཚན་རྟགས་བཀོད་མི་འདི་ཨིན་མས། དེ་ལས་ཆིངས་ཡིག་གཉིས་པ་འདི་འབྲུག་དང་རྒྱ་གར་གྱི་གསོ་བའི་ལྷན་ཁག་གི་བར་ན་འཕྲོད་བསྟེན་དང་སྨན་རིགས་མཉམ་འབྲེལ་གུ་ལུ་མཚན་རྟགས་བཀོད་མི་འདི་ཨིན་མས། ཏེ་ཆིངས་ཡིག་མཇུག་འདི་ར་པདྨ་ལྟེ་བ་དང་རྒྱ་གར་གྱི་སེམས་ཁམས་འཕྲོད་བསྟེན་དང་ཚན་རིག་རྒྱལ་ཡོངས་གཙུག་སྡེ་གཉིས་ཀྱི་བར་ན་མཉམ་འབྲེལ་གུ་ལུ་མཚན་རྟགས་བཀོད་མི་འདི་ཨིན་མས། མི་དབང་མངའ་བདག་རིན་པོ་ཆེ་དང་རྒྱ་གར་གྱི་བློན་ཆེན་གྱིས་སྟོན་པའི་རིང་བསྲེལ་གྱི་སྐུ་མདུན་ལུ་སྦེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་སྒོ་འབྱེད་མཛད་གནང་ཡོདཔ་ཨིན། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་སྤྱི་ལོ་2010་ལས་རྐྱབ་ནི་འགོ་བཙུགས་མི་འབྲུག་དང་རྒྱ་གར་གྱི་བར་ན་མཉམ་འབྲེལ་གྱི་ལས་འགུལ་སྦོམ་ཤོས་ཅིག་ཨིན་མས། གློག་མེ་ལས་འགུལ་འདི་གིས་གཙང་སྦྲ་དང་ལྡན་པའི་ནུས་ཤུགས་བཏོན་ཏེ་རྒྱ་གར་ལུ་ཕྱིར་ཚོང་འཐབ་ནི་ཨིནམ་ལས་འབྲུག་གི་ནུས་ཤུགས་ལས་སྡེ་དང་གཞུང་ཕྱོགས་ཀྱི་དཔལ་འབྱོར་ཡར་དྲག་བཏང་ནི་ནང་ཕན་ཐོགས་ནི་ཨིན་མས། ཏེ་ལས་འགུལ་འདི་ན་ཧིང་སྤྱི་ཟླ་བརྒྱད་པའི་ནང་ལས་གཡོག་བཀོལ་ནི་འགོ་བཙུགས་ཡོདཔ་ད་ལས་འགུལ་འདི་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་94་དེ་ཅིག་གནས་ནུག། ད་རུང་འབྲུག་ལུ་གློག་མེ་ལས་འགུལ་ཚུ་རྐྱབ་སྟེ་རྒྱལ་ཁབ་གཉིས་ཀྱི་བར་ན་ནུས་ཤུགས་ཀྱི་མཉམ་འབྲེལ་འདི་ཧེང་སྐལ་ར་ཡར་དྲག་བཏང་ནི་གི་དོན་ལས་རྒྱ་གར་གཞུང་གིས་སྐྱིན་འགྲུལ་རུ་པི་ཐེར་འབུམ་40་བྱིན་ནི་ཨིན་མས། ཏེ་ད་རེས་ཀྱི་དུས་སྟོན་འདི་རྒྱ་འབྲུག་གཉིས་ཀྱི་བར་ན་མཛའ་བཤེས་ཀྱི་མཐུན་ལམ་གྱིས་མ་དོ་བར་གཙང་སྦྲ་དང་ལྡན་པའི་ནུས་ཤུགས་ཀྱི་ལས་དོན་ནང་བྱུང་རབས་ཅན་གྱི་དུས་སྐལ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱ་གར་གྱི་བློན་ཆེན་གྱིས་འབྲུག་ལུ་གཟིགས་སྐོར་ནང་བྱོན་པའི་སྐབས་གོང་འཕེལ་གྱི་གཙོ་རིམ་ལས་འགུལ་ཚུ་དང་ལོ་ལྔའི་འཆར་གཞི་13པའི་ཡུན་བརྟན་གོང་འཕེལ་ཡར་དྲག་བཏང་ནི་སྦེ་ཡོད་མི་ཚུ་ནང་རྒྱབ་སྐྱོར་འཕྲོ་མཐུད་དེ་ར་གནང་འོང་ཟེར་གསུངས་ནུག། དེ་བཟུམ་སྦེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་གོང་འཕེལ་གྱི་ལས་འགུལ་ལུ་ཡང་ཁོང་གི་ཧོངས་ལས་རྒྱབ་སྐྱོར་ཧྲིལ་བུམ་ཡོད་ལུགས་ཀྱི་ཁས་བླངས་ཚུ་ཡང་གནང་ཡོདཔ་ཨིན་མས། རྒྱ་གར་གྱི་བློན་ཆེན་གྱིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་མ་རྩ་བཙུགས་མི་དང་ལྟ་བཤལཔ་ཚུ་ལུ་ཞབས་ཏོག་འཇམ་ཏོང་ཏོ་སྦེ་བྱིན་ནི་གི་དོན་ལུ་ཨ་སམ་མངའ་སྡེ་ཧ་ཏི་སར་ལུ་ཕྱི་མི་ནང་བཅུད་ཞིབ་དཔྱད་སྒོ་ར་གཞི་བཙུགས་འབད་འོང་ཟེར་གསལ་བསྒྲགས་གནང་ཡི། ཏེ་ཁ་ཙ་གནས་ཚུལ་ཞལ་འཛོམས་ཀྱི་སྐབས་ལུ་རྒྱ་གར་གྱི་འགོ་དཔོན་ཚུ་གིས་དགེ་ལེགས་ཕུག་དང་ཀོག་ར་ཇར་དེ་ལས་བསམ་རྩེ་དང་བ་ན་རཱད་ཀྱི་བར་ན་མཐུད་འབྲེལ་འབད་མི་རེལ་ལམ་བསལ་ནི་གི་ལས་འགུལ་གཉིསཔོ་འདི་དུས་ཚོད་ཁར་མཇུག་བསྡུ་ཚུགསཔ་སྦེ་འབད་ནི་གི་དོན་ལུ་ཚོགས་ཆུང་ཅིག་གཞི་བཙུགས་འབད་འོང་ཟེར་ཨིན་མས། Rail links. རེལ་གྱི་ལམ་འདི་ཡང་རྒྱ་འབྲུག་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་ཡར་དྲག་བཏང་ནི་གི་དོན་ལས་བརྩོན་ཤུགས་བསྐྱེད་མི་ཆ་ཤས་ལས་རིམ་ཅིག་ཨིན། ཏེ་ང་བཅས་ཀྱིས་གཞུང་ལམ་གྱི་མཐུད་འབྲེལ་སྒྲིང་སྒྲིང་བཟོ་ཡོདཔ་མ་ཚད་དྷ་རང་ག་ལུ་ཡོད་མི་བཟུམ་སྦེ་ཕྱི་མི་ནང་བཅུད་ཀྱི་ཞིབ་དཔྱད་སྒོ་ར་དང་གཅིག་བསྡོམས་འགན་སྲུང་ཚུ་གཞི་བཙུགས་འབད་ཡི། ད་རུང་ང་བཅས་ཀྱིས་དགེ་ལེགས་ཕུག་གི་ཉེ་འདབས་ཇོ་སྐྱིད་གོ་ཕ་ལུ་ནང་འཁོད་ཆུ་ལམ་གྱི་མཐུན་རྐྱེན་ཅིག་ཡང་གཞི་བཙུགས་འབད་ཡི། In Jogighopa, which is also near Gelephu. དེ་དང་གཅིག་ཁར་རྒྱ་གར་གཞུང་གིས་དངུལ་ཀྲམ་ཐེར་འབུམ་40་གི་སྐྱེད་ཕབ་ཆག་གི་སྐྱིན་འགྲུལ་བྱིན་ནི་སྦེ་གསལ་བསྒྲགས་འབད་མི་དེ་ནུས་ཤུགས་ལས་སྡེ་ལུ་གཙོ་རིམ་བཟུང་འོང་ཟེར་བཤད་ཅི། We are always guided by the priorities of the recipient. ང་བཅས་ཀྱིས་མཉམ་འབྲེལ་རྒྱལ་ཁབ་ཀྱི་གཙོ་རིམ་གྱི་ལཱ་ཚུ་དང་འཁྲིལ་ཏེ་ཁག་ཆེ་བའི་ལས་འགུལ་གདམ་ཁ་རྐྱབ་ཡོད་མི་ཚུ་ནང་རྒྱབ་སྐྱོར་འབདཝ་ཨིན། ཏེ་ད་རེས་ཀྱི་རྒྱབ་སྐྱོར་འདི་རྒྱ་གར་གཞུང་གི་ཁ་ཐུག་ལས་སྐྱེད་ཕབ་ཆ་གི་སྐྱིན་འགྲུལ་འདི་ཨིན། A concessional line of credit which is being extended by Government of India. ད་རུང་རྒྱལ་ཁབ་གཉིས་ཀྱིས་གློག་མེ་མེ་ག་ཝཊ་1200འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་དང་པའི་ཆུ་མཛོད་རྐྱབ་ནི་གི་ལཱ་ངོ་མ་འདི་ལོ་འདི་ར་འགོ་བཙུགས་ནི་སྦེ་ཐག་བཅད་ནུག། ཏེ་སྤུ་ན་གཙང་ཆུ་དང་པའི་ཆུ་མཛོད་རྐྱབ་ནི་གི་ལཱ་འདི་སྤྱི་ལོ་2019ལས་ས་ཆ་བརྟན་ཏོག་ཏོ་མེད་པའི་གནད་དོན་ལུ་བརྟེན་མཚམས་འཇོག་འབད་ཡོདཔ་ཨིན་མས། हमारी आपसी सहमति हो गई। ང་བཅས་ཀྱིས་ཡུན་རིངམོ་སྦེ་ཐོགས་ཏེ་ལུས་མི་སྤུ་ན་གཙང་ཆུ་ལས་འགུལ་དང་པ་འདི་ག་དེ་སྦེ་མཇུག་བསྡུ་ཚུགས་ག་ཕན་ཚུན་གྱི་གྲོས་ཆོད་ཅིག་བཟོ་སྟེ་ཡོདཔ་ཨིན། དེ་གིས་སྦེ་ད་ལས་ཕར་ལས་འགུལ་འདི་ག་དེ་མགྱོགས་མགྱོགས་མཇུག་བསྡུ་ཚུགསཔ་སྦེ་འབད་ནི་ཨིན། भी हम जल्द से जल्द पूरा करें। ད་རུང་རྒྱ་གར་གཞུང་གི་ཁ་ཐུག་ལས་ཝཱ་ར་ཎ་སི་ལུ་འབྲུག་པའི་ལྷ་ཁང་དང་མགྱོན་ཁྱིམ་རྐྱབ་ནིའི་དོན་ལུ་ས་ཆ་ཡང་གནང་ཡོདཔ་ཨིན་མས། ཏེ་རྒྱ་གར་གྱི་བློན་ཆེན་གྱིས་འབྲུག་ལུ་གཟིགས་སྐོར་གནང་མི་དེ་གིས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་འདི་ཧེང་སྐལ་ར་སྒྲིང་སྒྲིང་འགྱོ་བའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཤེས་རིག་དང་ལག་གཡོག་ཚུ་ནང་ཨམ་སྲུ་ཚུ་གི་གྱངས་ཁ་ཡར་སེང་འགྱོ་སྟེ་ཡོད་རུང་བཙག་འཐུ་གྲུབ་པའི་ཡིག་ཚང་ཚུ་ནང་ཨམ་སྲུ་གི་ངོ་ཚབ་ཚུ་ཉུང་སུ་སྦེ་ར་ཡོདཔ་ཨིན་མས། ཏེ་ཞིབ་འཇུག་ཅིག་དང་འཁྲིལཝ་ད་ཨམ་སྲུའི་ངོ་ཚབ་ཡར་སེང་འབད་ནི་གི་དོན་ལུ་ཐོབ་སྐལ་དང་བསླབ་སྟོན་དེ་ལས་མ་དངུལ་གྱི་རྒྱབ་སྐྱོར་ཚུ་འབད་དགོ་པའི་ཁར་འགོ་ཁྲིདཔ་གི་སྦྱོང་བརྡར་དང་མི་སྡེ་ལས་རིམ་ཚུ་ནང་ཡང་གྲལ་གཏོགས་འབད་བཅུག་དགོཔ་སྦེ་ཨིན་མས། ཞིབ་འཇུག་གི་སྙན་ཞུ་དེ་ཡང་ཐིམ་ཕུག་ལུ་ཞལ་འཛོམས་ཅིག་ཚོགས་པའི་སྐབས་གསལ་ཞུ་འབད་ནུག། འབྲུག་ལུ་ཨམ་སྲུ་346,046ལྷགཔ་ཅིག་ཡོད་ས་ལས་མང་ཤོས་ཅིག་གིས་བཙག་འཐུའི་སྐབས་ལུ་ཚོགས་རྒྱན་བཙུགས་ཡོདཔ་ཨིན་མས། ཨིན་རུང་ས་གནས་གཞུང་གི་འགོ་ཁྲིདཔ་ནང་ཨམ་སྲུ་བརྒྱ་ཆ་12དེ་ཅིག་ལས་བརྒལ་མེདཔ་ལས་གྲོས་ཐག་བཅད་ནི་གི་ས་གོ་ནང་ཕོ་མོའི་དབྱེ་བ་སྦོམ་སྦེ་ར་ཆགས་ཏེ་ཡོདཔ་ཨིན་མས། ཏེ་ཞིབ་འཇུག་དེ་ས་གནས་གཞུང་ལས་སྤྱི་ཚོགས་ཚུན་ཨམ་སྲུའི་ངོ་ཚབ་ཡར་སེང་གི་ཞལ་འཛོམས་ནང་ལུ་གསལ་ཞུ་འབད་ནུག། གོ་གནས་དེ་ཚུ་ནང་ཨམ་སྲུའི་གྱངས་ཁ་ཉུང་སུ་ཡོད་མི་དེ་ཡང་སྲིད་དོན་གྱི་ལས་རིམ་ཚུ་གི་སྐོར་ལས་གོ་བ་བརྡ་སྤྲོད་ཉུང་སུ་འབད་མི་དང་དེ་ཅིག་ར་བློ་གཏད་མ་ཚུགས་མི་དེ་ལས་ཁྱིམ་ནང་བཟའ་ཚང་གི་འགན་ཁུར་འབག་མི་དང་དངུལ་འབྲེལ་གྱི་དཀའ་ངལ་ཚུ་ལས་བརྟེན་ཏེ་ཨིན་མས། ཨིན་རུང་དེ་བཟུམ་གྱི་སྟབས་མ་བདེཝ་སེལ་ཚུགས་མི་དག་པ་ཅིག་གི་གྲས་ལས་གཅིག་སྐྱེས་ལོ་34ལང་མི་མོང་སྒར་སྔགས་འཆང་རྒེད་འོག་གི་ཨམ་སྲུ་རྒཔོ་དང་པ་ཨོ་རྒྱན་གཡང་འཛོམས་ཨིན་མས། ད་ང་རའི་གི་ཐད་དུ་སོངམ་ད་ཡང་མ་པ་བཙག་འཐུ་གི་གནས་རིམ་ནང་ལུ་བཅའ་མར་གཏོགས་འབདཝ་ད་ལུ་ཏེ་གདོང་ལེན་དུམ་གྲ་རེ་འདི་བྱུང་ཡི་ལགས། ཨིན་རུང་ར་གདོང་ལེན་འདི་ཚུ་ད་ང་གིས་ཨ་ནི་སྦེ་གདོང་ལེན་ང་བཟུམ་བྱུང་མས། ང་བཙག་འཐུ་གི་གནས་རིམ་ནང་ལུ་བཅའ་མར་མི་གཏོགས་ཟེར་སླབ་སྦེ་ཏེ་རྒྱབ་བཤུད་རྐྱབ་སྦེ་སྡོད་པ་ཅིན་ཏེ་གོང་ལུ་ཞུ་དོ་བཟུམ་སྦེ་ང་བཅས་ར་ཕོ་མོ་འདྲ་མཉམ་གྱི་དབང་ཆ་འདི་གནང་མི་འདི་ང་བཅས་ཀྱིས་སྤྱོད་མི་ཚུགས་ནི་མས་ཟེར། ཏེ་ང་བཅས་ཨམ་སྲུ་འདི་ཚུ་གིས་དེ་སྦེ་ར་ད་ང་བཅས་ཀྱི་གདོང་བཟང་འདི་གིས་གདོང་ཁར་མ་འཐོན་རོགས་ཀྱིས་ཁ་བཏང་དོ་སླབ་སྦེ་ང་གིས་འབད་མི་ཚུགས་དོ་ཟེར་སླབ་སྦེ་ཏེ་རྒྱབ་བཤུད་རྐྱབ་སྦེ་སྡོད་དཔ་འདྲཝ་ཅིག་འབད་བ་ཅིན་ཨམ་སྲུ་གི་གྱངས་ཁ་འདི་ནམ་ཟེར་མི་འདི་ཏེ་ཡར་སེང་བཏང་ནི་སྨོ་ཟེར་ཞུ་ནི་ཨིན་ལགས། ཏེ་ཨམ་སྲུ་མང་ཤོས་ཅིག་གིས་ར་ཁོང་རའི་དམིགས་ཡུལ་ལས་ལྷག་སྟེ་བཟའ་ཚང་གི་འགན་ཁུར་འབག་ནི་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། དེ་བཟུམ་སྦེ་ཨམ་སྲུ་ཚུ་ལམ་ལུགས་སྲོལ་ལས་བརྟེན་འགོ་ཁྲིདཔ་གི་གོ་གནས་ཁར་གོ་སྐབས་ལེན་ནི་ལུ་བློ་སྟོབས་ཉམས་དོ་ཡོདཔ་སྦེ་བཤད་ཅི། གལ་སྲིད་ང་གིས་ཨ་ཕི་བཙག་འཐུ་གི་གནས་རིམ་ནང་ལུ་རྒཔོ་གི་ས་གོ་ནང་ལུ་བཅའ་མར་གཏོགས་པ་ཅིན་ང་གིས་བཙག་འཐུ་གྲུབ་ཚུགས་ག་སྨོ་ཟེར། ཏེ་མི་མང་གིས་ང་ལུ་ཁ་རྗེ་བཏང་དོ་ཟེར་སླབ་སྦེ་ད་ང་བཅས་ཀྱི་སོ་སའི་ཊལ་ནོརམ་སི་ཟེར་འདུག་པ་ལགས། སར་ཊེན་བེ་རི་ཡརསི་ཨ་ནི་འདི་ཚུ་དབང་དུ་བཏང་སྟེ་གིས་སྦེ་བཙག་འཐུ་གི་གནས་རིམ་ནང་ལུ་བཅའ་མར་གཏོགས་མི་ཚུགས་པས། ད་རུང་མོ་གིས་སླབ་མི་ནང་ཚར་གཅིག་བཙག་འཐུ་གྲུབ་ཞིནམ་ལས་ཕོ་མོའི་དབྱེ་བ་ཕྱེ་ནི་དང་གཙུག་སྡེ་གི་རྒྱབ་སྐྱོར་ཚུ་དུས་ཅི་ར་མེད་མི་དེ་ལས་འགན་འཁྲི་གི་འགན་ཁུར་དང་བཟའ་ཚང་གི་འགན་ཁུར་ཚུ་འདྲ་མཉམ་སྦེ་འབད་ནི་ལུ་དཀའ་ངལ་ཚུ་འཕྲལ་འཕྲལ་ར་བྱུང་དོ་ཡོདཔ་ལས་ཁོང་རའི་འགན་ཁུར་ཚུ་ལེགས་ཤོམ་སྦེ་འབད་ནི་ལུ་ལཱ་ཁག་བཏངམ་མས་ཟེར་ཨིན་མས། ཧེ་མ་འདི་ང་བཅས་ཨམ་སྲུ་འདི་ཚུ་འདུག་གདོང་ཁར་འཐོན་གདོང་ཁར་འཐོན་སླབ་མི་འདི་འདུག་ཟེར་ཞུ་དོ་ལགས། དེ་འབདཝ་ད་ལུ་གདོང་ཁར་འཐོན་ཚར་ཞིནམ་ལས་ཁ་བཏང་མི་ཡང་འདུག་ཟེར་ཞུ་དོ་ལགས། ཧེ་ཨ་ནི་སྦེ་འཐོན་དེས་ཟེར། འབད་ཡང་མི་ཚུགས་པོ་ཨ་ནི་སྦེ་སླབ་མི་གནམ་མེད་ས་མེད་འདུག་ལགས། ཁ་བཏང་མི་འདི་འདུག་ཟེར་ཞུ་དོ་ལགས། དེ་འབད་རུང་ང་བཅས་ཀྱིས་དཔའ་མ་ཞུམ་པར་ང་བཅས་ང་བཟུམ་ཅིག་འབད་བ་ཅིན་ང་རྐྱངམ་ཅིག་ཨ་ནི་སྦེ་འབད་བ་ཅིན་འདི་ང་གི་ཉམ་ལུ་ཧ་ལམ་ཡོད་ལགས། ཨ་ནི་འདི་ཚུ་ཨ་ནི་སྦེ་དཔའ་ཞུམ་སྦེ་ལུས་ནི་མས་ཟེར་མནོ་སྟེ་ང་གིས་གདོང་ཁར་འཐོན་མི་འདི་ཅིག་ཨ་ནི་ཨིན་ཟེར་ཞུ་དོ་ལགས། ཏེ་ཞིབ་འཇུག་ནང་ལུ་རྒྱལ་ཡོངས་སྲིད་དོན་ཚུ་ནང་ཨམ་སྲུའི་ངོ་ཚབ་ཀྱི་གྱངས་ཁ་འདི་མར་ཕབ་འགྱོ་སྟེ་ཡོདཔ་ཨིན་མས། དེ་ཡང་སྤྱི་ལོ་2008ལུ་རྒྱལ་ཡོངས་ཚོགས་འདུ་ནང་བཙག་འཐུ་གྲུབ་མི་ཨམ་སྲུ་10ལས་སྤྱི་ལོ་2024ལུ་ཨམ་སྲུ་གསུམ་ལུ་མར་ཕབ་སོང་ཡོདཔ་མ་ཚད་སྤྱི་ལོ་2023ལུ་ཨམ་སྲུ་གཅིག་ལས་བརྒལ་བཙག་འཐུ་གྲུབ་མ་ཚུགསཔ་ཨིན་མས། ཏེ་ས་གནས་གཞུང་གི་གནས་ཚད་ཁར་སྤྱི་ལོ་2011ལུ་དམངས་མི་12དང་ཚོགས་པ་76འབད་ས་ལས་སྤྱི་ལོ་2016ལུ་དམངས་མི་24དང་ཚོགས་པ་130ལུ་ཡར་སེང་སོང་ནུག། ཨིན་རུང་སྤྱི་ལོ་2021ལུ་གོ་གནས་1437གྱི་དོན་ལུ་ཨམ་སྲུ་བཙག་འཐུ་གྲུབ་མི་185ལས་བརྒལ་མེདཔ་ཨིན་མས། དེ་གིས་སྦེ་40འདི་ནང་ལས་འོས་འབབ་ཡོད་མི་ཨམ་སྲུ་ཚུ་གིས་སྲིད་དོན་ནང་ཐོན་ནི་གི་རིག་རྩལ་ཚུ་བྱིན་ནི་དང་སྲིད་བྱུས་ཚུ་གི་ཐོག་ལས་ལཱ་གཡོག་གི་ཉེན་སྲུང་ཡོདཔ་སྦེ་བཟོ་ནི་དེ་བཟུམ་སྦེ་ཨ་ལུ་བདག་འཛིན་འབད་ནི་གི་ཞབས་ཏོག་ཚུ་བྱིན་ནི་ལུ་གཙོ་རིམ་བཟུང་དགོཔ་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་177720052ནང་ལུ་འབྲེལ་བ་འཐབ་གནང་ཟེར་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17173004 དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་དེ་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ས་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་དད་ཅན་གྱི་མི་སེར་ཡོངས་ཐིམ་ཕུག་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་བྱིན་རླབས་ཅན་གྱི་སངས་རྒྱས་ཀྱི་རིང་བསྲེལ་མཇལ་བར་འོང་མི་གྱངས་ཁ་ལེ་ཤ་ཡོད་མི་དང་བསྟུན་རིང་བསྲེལ་མཇལ་ཁ་ཞུ་ནི་དུས་ཡུན་འདི་སྤྱི་ཟླ་11པའི་གི་སྤྱི་ཚེས་25ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རིང་བསྲེལ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུར་ཨེན་ཌ་ཊེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འགྲན་བསྡུར་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོག་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་དེ་ལུ་བཀའ་དྲིན་ཆེ། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་དད་ཅན་གྱི་མི་སེར་ཡོངས་ཐིམ་ཕུག་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་བྱིན་རླབས་ཅན་གྱི་སངས་རྒྱས་ཀྱི་རིང་བསྲེལ་མཇལ་བར་འོང་མི་གྱངས་ཁ་ལེ་ཤ་ཡོད་མི་དང་བསྟུན་རིང་བསྲེལ་མཇལ་ཁ་ཞུ་ནི་དུས་ཡུན་འདི་སྤྱི་ཟླ་11པའི་གི་སྤྱི་ཚེས་25ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རིང་བསྲེལ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། BDT ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་གི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17113004དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཕོ་ཆུ་མོ་ཆུ་ཊུར་ཨེནཌ་ཊེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འགྲན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17ཀྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་འགྲན་འདོད་ཡོད་མི་ཚུ་གིས་17772052ནང་ལུ་འབྲེལ་བ་འཐབ་གནང་ཟེར་ཨིན། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་དེ་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ས་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMAགི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTPབརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་དེ་ལུ་བཀའ་དྲིན་ཆེ། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པར་གནས་ཚུལ་གཙོ་དོན། འབྲུག་ལས་གློག་མེ་ཕྱིར་ཚོང་འཐབ་མི་ཡར་སེང་འགྱོ་སྟེ་ཡོད་རུང་ས་སྣུམ་ནང་འདྲེན་འབད་མི་གི་འགྲོ་སོང་གློག་མེ་ནང་ལས་ཐོབ་མི་གི་འོང་འབབ་བཟུམ་སྦེ་ར་གནས་དོ་ཡོདཔ་ཨིན་མས། འཛམ་གླིང་གཟུགས་སྟོབས་དང་གཟུགས་གཞིའི་འགྲན་བསྡུར་ནང་ལས་འབྲུག་པའི་གི་ལུས་རྩལཔ་ཚུ་གིས་དངུལ་གྱི་རྟགས་མ་གཉིས་དང་ཟངས་ཀྱི་རྟགས་མ་གཉིས་ཐོབ་ནུག། གནས་ཚུལ་ཁ་གསལ་སྦེ་ཞུ་གེ་ལགས། འབྲུག་ལས་གློག་མེ་ཕྱིར་ཚོང་འཐབ་མི་འདི་ཡར་སེང་འགྱོ་དོ་ཡོད་རུང་ས་སྣུམ་ནང་འདྲེན་འབད་མི་འདི་ཡར་སེང་འགྱོ་དོ་ཡོདཔ་ལས་ས་སྣུམ་གྱི་དོན་ལུ་འགྲོ་སོང་བཏང་མི་འདི་གློག་མེ་ལས་ཐོབ་མི་གི་འོང་འབབ་བཟུམ་ཅིག་ར་འགྱོ་དོ་ཡོདཔ་ཨིན་མས། དེ་ན་ཧིང་འབྲུག་ལས་གློག་མེ་ཕྱིར་ཚོང་འཐབ་མི་འདི་བརྒྱ་ཆ་12་དེ་ཅིག་གིས་ཡར་སེང་སོང་ནུག། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་དང་འཁྲིལ་བ་ཅིན་ས་སྣུམ་ནང་འདྲེན་མར་ཕབ་འབད་ནི་གི་དོན་ལུ་རྒྱལ་ཁབ་ནང་ལུ་ནུས་ཤུགས་ཀྱི་མཐུན་རྐྱེན་ཡར་དྲག་བཏང་ནི་དང་གཞན་མི་གི་ཐབས་ལམ་ཚུ་བཏོན་དགོཔ་འདུག་ཟེར་ཨིན་མས། ན་ཧིང་འབྲུག་ལས་གློག་མེ་གི་ག་ཝཊ་5470་དེ་ཅིག་ཕྱིར་ཚོང་འཐབ་སྟེ་འོང་འབབ་དངུལ་ཀྲམ་ཐེར་འབུམ་20་ལྷགཔ་ཅིག་བཟོ་མི་འདི་གཞེས་ཧིང་དང་ཕྱདཔ་ད་བརྒྱ་ཆ་12་ཀྱིས་ཡར་སེང་ཨིནམ་སྦེ་བཀོད་ནུག། ཨིན་རུང་ན་ཧིང་དགུན་ལུ་དངུལ་ཀྲམ་ཐེར་འབུམ་5.9་དེ་ཅིག་གནས་པའི་གློག་མེ་ནང་འདྲེན་འབད་ཡོད་མི་འདི་ཡང་གཞེས་ཧིང་དང་ཕྱདཔ་ད་ལོག་ལྟབ་ཀྱིས་ཡར་སེང་ཨིན་མས། སྙན་ཞུ་དང་འཁྲིལཝ་ད་ནང་འཁོད་ལུ་གློག་མེ་ལག་ལེན་འཐབ་མི་འདི་ཡང་བརྒྱ་ཆ་29་དེ་ཅིག་གིས་ཡར་སེང་སོང་ནུག་ཟེར་ཨིནམ་ད་འདི་ཡང་མང་ཤོས་ར་བཟོ་གྲྭ་འཕྲུལ་ཁང་ཚུ་ཨིནམ་སྦེ་བཀོད་ནུག། མ་གཞི་འབྲུག་ལས་གནམ་གཤིས་ལུ་གནོད་པ་མེད་པའི་གློག་མེ་ཚུ་ཕྱིར་ཚོང་འཐབ་སྟེ་ར་ཡོད་རུང་ས་སྣུམ་ཚུ་ནང་འདྲེན་འབད་དེ་ར་ཡོདཔ་ཨིན་མས། ཏེ་གློག་མེ་ཕྱིར་ཚོང་ལས་ཐོབ་མི་འོང་འབབ་འདི་བཟུམ་ཅིག་ར་ས་སྣུམ་ནང་འདྲེན་གྱི་དོན་ལུ་འགྲོ་སོང་གནས་དོ་ཡོདཔ་སྦེ་བཀོད་ནུག། འདི་ཡང་ན་ཧིང་དངུལ་ཀྲམ་ཐེར་འབུམ་15་ལྷགཔ་ཅིག་གནས་པའི་ས་སྣུམ་པེ་ཊོལ་དང་ཌི་ཟེལ་ནང་འདྲེན་འབད་ཡོདཔ་ཨིན་མས། འདི་གི་ནང་ལས་ས་སྣུམ་ཀི་ལོ་ལི་ཊར་35,000་དེ་ཅིག་ས་མཚམས་ཁྲོམ་ཁ་ལས་འབྲུག་ལུ་འོང་མི་རྒྱ་གར་གྱི་སྣུམ་འཁོར་ཚུ་ནང་བླུག་དོ་ཡོདཔ་ལས་ས་སྣུམ་ཧ་ལམ་ཅིག་ལོག་རྒྱ་གར་ལུ་ཕྱིར་ཚོང་འཐབ་དོ་བཟུམ་ཅིག་ཨིན་མས། དེ་འབདཝ་ལས་སྙན་ཞུ་དང་འཁྲིལཝ་ད་ཡུན་བརྟན་གྱི་དོན་ལུ་ནུས་ཤུགས་དང་འབྲེལ་བའི་ཐབས་ལམ་ཚུ་བཏོན་དགོཔ་སྦེ་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་མི་མང་ལུ་སྟོན་པའི་གི་རིང་བསྲེལ་མཇལ་ཁ་གནང་མི་འདི་ད་རུང་ར་སྤྱི་ཚེས་25་ཚུན་དུས་ཚོད་ཕར་འགྱངས་རྐྱབ་ནུག། རིང་བསྲེལ་མི་མང་ལུ་མཇལ་ཁ་གནང་མི་འདི་ནངས་པ་ཉིནམ་མཇུག་ཨིན་རུང་མི་ལེ་ཤ་འོང་དོ་ཡོད་མི་ལུ་བརྟེན་ནང་སྲིད་ལྷན་ཁག་གིས་དུས་ཚོད་འདི་ཕར་འགྱངས་རྐྱབ་ཡོདཔ་སྦེ་གསལ་བསྒྲགས་འབདཝ་ཨིན་མས། དེ་འབདཝ་ལས་ལྷན་ཁག་གིས་མི་མང་ལུ་རྟེན་མཇལ་ཁ་འདི་རང་སོའི་དལ་ཁོམ་དང་འཁྲིལ་ཏེ་སྦེ་མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཟླཝ་གཅིག་ལྷགཔ་ཅིག་གི་ཧེ་མ་བསམ་རྩེ་བདུན་ཅུ་ཁ་རྒེད་འོག་ནང་ལུ་ཆུ་རུད་ཐོན་ཏེ་སྦེ་ཟམ་གཅིག་ལས་བརྒལ་མེད་མི་འདི་ཆརཔ་འབབ་པའི་གི་ཤུལ་ཏེ་ད་ལྟོ་ཡང་མི་སེར་ཚུ་ལུ་སྟབས་མ་བདེཝ་ཐོན་ཏེ་ཡོདཔ་ཨིན་མས། ཟམ་མེད་མི་ལུ་བརྟེན་ཏེ་སྦེ་སྣུམ་འཁོར་དེད་གཡོགཔ་བརྒྱ་ལྷགཔ་ཅིག་ལཱ་འབད་མ་ཚུགས་པར་འཚོ་བའི་གི་གནས་སྟངས་དང་སྐྱིན་འགྲུལ་བཏབ་ནི་གི་ཐད་ཁར་ལུ་ཚ་གྱང་ལང་དོ་ཡོདཔ་སྦེ་བཤད་ཅི། སྐྱེས་ལོ་25་ལང་མི་བསོད་ནམས་བསྟན་འཛིན་གྱིས་འཚོ་བ་གླ་འཁོར་ལུ་བརྟེན་སྐྱོང་དོ་ཡོདཔ་ཨིན་མས། ཏེ་ཁོ་གིས་དང་ཞག་ཆུ་རུད་མ་ཐོན་པའི་ཧེ་མ་གློག་ཤུགས་ཀྱི་གླ་འཁོར་ཅིག་གསརཔ་ས་ཆ་སྦེ་ཉོ་ནུག། ཁོ་གིས་སླབ་མིའི་ནང་འཚོ་བའི་གནས་སྟངས་ཡར་དྲག་གཏང་ནིའི་རེ་ཆེ་བསྐྱེད་དེ་སྣུམ་འཁོར་འདི་ཉོ་ནིའི་དོན་ལུ་སྐྱིན་འགྲུལ་ས་ཡ་དག་པ་ཅིག་ལེན་ཡི་ཟེར་བཤད་ཅི། ཨིན་རུང་ཆུ་རུད་ཐོན་མི་ལུ་བརྟེན་བདུན་ཅུ་ཁ་ལུ་ཟམ་གཅིག་ལས་མེད་མི་འདི་ཆརཔ་འབབ་མི་དང་སྣུམ་འཁོར་ལམ་ཚུ་མེདཔ་བཏང་དཔ་ལས་ད་རེས་ཁོ་གིས་སྣུམ་འཁོར་འདི་བཏང་མ་ཚུགས་པར་དེ་སྦེ་ར་ལུས་དོ་ཡོདཔ་ཨིན་མས། ཕར་ལས་ཚུར་འཚོལ་ཚུར་ལས་འཚོལ་སྦེ་དཀའཝ་སྤྱད་སྦེ་ག་རི་ཉོ་ཚར་བའི་མཐའ་མ་ལུ་དེ་ཚེ་ཨ་ནི་བཟུམ་ཅིག་ནང་ལྷོད་ནི་ཙང་ཨ་ནི་ཅིག་མར་བཏུབ་ས་ཟམ་པ་ཡང་ཆརཔ་འབབ་དེ་ཚེ་ཨ་ནི་ཅིག་ནང་ལྷོད་པའི་སྒང་ལས་ང་བཅས་འདི་ཚུ་ལཱ་འབད་གེ་ཟེར་འབད་སའི་ས་གོ་མེད། འགྱོ་གེ་ཟེར་འགྱོ་སའི་ས་གོ་མེད་པར་ད་ཨ་ནི་སྦེ་ལུས་ཏེ་སྦེ་མཐའ་མ་ལུ་ང་བཅས་ར་གིས་འཚོལ་སྦེ་འབད་མི་གི་ལོན་འདི་ག་དེ་སྦེ་བཏབ་ན་གི་ཚ་གྱང་འདི་གནམ་མེད་ས་མེད་ར་ང་བཅས་ནཱ་བདུན་ཅུ་ཁ་གི་ཌའི་བར་དང་དེ་ལས་ང་བཅས་ར་ཊེག་སི་བཏང་མི་ག་ར་ལུ་ཚ་གྱང་སྡུག་བསྔལ་གནམ་མེད་ས་མེད་ཡོད། ཆུ་རུད་ལས་བརྟེན་ཟླཝ་ལས་བཅད་དེ་འགྲོ་འགྲུལ་བཀག་ཆ་འབད་མི་ལུ་བརྟེན་གླ་འཁོར་དེད་གཡོགཔ་དང་གཞན་སྣུམ་འཁོར་ལུ་བརྟེན་འཚོ་བ་སྐྱོང་མི་ཚུ་ལུ་ཐོ་སྦོམ་སྦེ་ར་ཕོག་སྟེ་འདུག། ད་ནངས་པ་འདི་ཨིན་ཊར་ནཱལ་རོཌ་ཀ་ནེག་ཤཱན་ཡང་མེད། ཕར་དང་ཚུར་ནཱ་ལས་རྫོང་ཁ་ཐོན་འགྱོ་འགྱོ་ནི་འདི་ཕར་བཞག་ནཱ་ལས་ཕར་འགྱོ་ནི་དཀའ་ངལ་གནམ་མེད་ས་མེད་ཡོད། ཨིན་ཀམ་འདི་ཟི་རོ་སྦེ་ར་ལུས་ཏེ་ཡོད་ད་ལྟོ། ད་ཧ་ལམ་ལོན་ འདི་ཚུ་བཏབ་ནི་གནམ་མེད་ས་མེད་དཀའ་ངལ་འབྱུང་ནི་མས། त हाम्रो यहाँ ནཱ་ལུ་སྣུམ་འཁོར་ལམ་བཙུགས་མི་དང་མེདཔ་ཐལ་མི་ལུ་བརྟེན་སྣུམ་འཁོར་ལེ་ཤ་ཅིག་ར་ཐོགས་ལུས་ཏེ་ཡོད། ད་རུང་ཟམ་ཡང་མེདཔ་ལས་ཐབས་ར་མེད་པར་སྣུམ་འཁོར་མང་ཤོས་ཅིག་ནཱ་ལུ་བཞག་ནུག། ཏེ་རྡ་སའི་རྩིས་སྲུང་འབད་བར་འོང་མི་ཚུ་གིས་སྣུམ་འཁོར་ཡང་ནཱ་ར་བཞག་དགོཔ་ཐོན་ཅི། त्यस्तो भएर लक भएर बसिरहेछ। ཆུ་རུད་ལས་བརྟེན་རྒེད་འོག་ལྟེ་བའི་ལམ་འདི་མེདཔ་སྦོམ་སྦེ་ར་བཏང་དཔ་ལས་ས་གནས་ཀྱི་མི་ཚུ་གིས་ཆུའི་མཐའ་མ་ཚུན་འགྱོ་ནིའི་དོན་ལུ་སོ་ནམ་ཞིང་ལམ་རྙིངམ་ཅིག་ཡོད་མི་འདི་ལག་ལེན་འཐབ་ཨིན་མས། ཨིན་རུང་ལམ་འདི་ལས་འགྱོ་ནི་འདི་གནམ་མེད་ས་མེད་ཉེན་ཁ་འདུག་ཟེར་བཤད་ཅི། ཏེ་མདུན་ཕྱོགས་ཁ་ལུ་ཟམ་ལེགས་ཤོམ་ཅིག་ལོག་རྐྱབ་ཚར་ཚར་ལོག་སྦེ་ར་དགོ་ནི་ཨིནམ་ལས་ད་རེས་མི་སེར་ཚུ་དང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་མཉམ་རུབ་སྦེ་ཨ་མོ་ཆུ་གུ་ལས་གནས་སྐབས་ཀྱི་སྣུམ་འཁོར་ཐལ་བའི་ཟམ་ཅིག་རྐྱབ་པའི་བསྒང་ར་འདུག། ད་རེས་རྒེད་འོག་འདི་ནང་ཅ་ལ་ཕར་ཚུར་སྐྱེལ་ནིའི་དོན་ལས་གིར་གླིང་ལག་ལེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། མོང་སྒར་ལུ་ཁ་ཙ་ལས་འགོ་བཙུགས་ཏེ་སྦེ་ཚོང་འབྲེལ་འགྲེམས་སྟོན་ཅིག་འགོ་འདྲེན་འཐབ་མི་འདི་ནང་ལུ་ཁྱིམ་ནང་གི་ཅ་ཆས་དང་རྐངམ་གོ་ལ་དེ་ལས་རྒྱ་གར་གྱི་ཐོན་སྐྱེད་མ་འདྲཝ་ཚུ་ཚོང་འབྲེལ་འཐབ་དོ་ཡོདཔ་ཨིན་མས། ཉིནམ་ལྔའི་འགྲེམས་སྟོན་འདི་ནང་ལུ་རྒྱ་གར་གྱི་ཚོང་པ་40ལྷགཔ་ཅིག་གིས་ཚོང་འབྲེལ་འཐབ་དོ་ཡོདཔ་ལས་ཏེ་དེ་གིས་མི་ཚུ་ས་གནས་ནང་ལུ་ཐོབ་མ་ཚུགས་མི་གི་ཐོན་སྐྱེད་ཚུ་ཐོབ་ཚུགས་པའི་གི་གོ་སྐབས་ཐོབ་ཡོདཔ་ཨིན་མས། ཚོང་འབྲེལ་འགྲེམས་སྟོན་འདི་མོང་སྒར་ཁྲོམ་གྱི་མི་མང་རྩེད་ཐང་ནང་སྦེ་འགོ་འདྲེན་འཐབ་སྟེ་ཡོདཔ་ད་ཚོང་པ་ཚུ་གིས་ཚོང་ཚུ་ལེགས་ཤོམ་སྦེ་བཀྲམ་མ་ཚུགསཔ་ལས་ར་མི་ཚུ་འོང་ནི་འགོ་བཙུགས་ཡོདཔ་ཨིན་མས། འགྲེམས་སྟོན་འདི་ནང་ཁྱིམ་གྱི་ཅ་ཆས་དང་ནང་ཆས་དེ་ལས་རྐངམ་གོ་ལ་དང་རྒྱ་གར་གྱི་བཞེས་སྒོ་གི་རིགས་ཚུ་དེ་བཟུམ་སྦེ་དངོས་མིན་གྱི་ཐོན་སྐྱེད་ཚུ་ཚོང་འབྲེལ་འཐབ་དོ་ཡོདཔ་ཨིན་མས། ཏེ་འགྲེམས་སྟོན་འདི་ནང་ཚོང་པ་མང་ཤོས་ཅིག་ར་ས་མཚམས་ཁྲོམ་ཇའི་སྒང་ལས་ཡོད་པའི་ཁར་ཁོང་མང་ཤོས་ཅིག་གིས་ཧེ་མའི་ཟླཝ་ནང་ལུ་ཡང་བུམ་ཐང་ལུ་དེ་བཟུམ་མའི་གི་ཚོང་འབྲེལ་འགྲེམས་སྟོན་འབད་མི་ནང་གྲལ་ཁར་གཏོགས་ནུག། དེ་སྒང་ཚོང་ཉོ་མི་ལེ་ཤ་སྦེ་འོང་མི་ལས་བརྟེན་ད་རེས་མོང་སྒར་ལུ་ཡང་མི་ཚུ་ལེ་ཤ་སྦེ་འོང་པའི་རེ་བ་བསྐྱེད་དོ་ཟེར་བཤད་ཅི། जंपोला, बुमथांग में तो अच्छा गया हम लोग का, ठंडा थोड़ा ये था। བུམ་ཐང་ལུ་ཚོང་ཉོ་མི་ལེ་ཤ་འོང་དོ་བཟུམ་ནཱ་ལུ་ཡང་རེ་བ་དེ་སྦེ་ར་བསྐྱེད་དོ། ནཱ་ལུ་གནམ་དུམ་གྲ་ཅིག་བསིལ་དྲགས་སྦེ་ཡོད་རུང་ཚོང་ཚུ་བཙོང་ནི་སྦེ་སེམས་དགའ་སྟེ་ཡོད། ཚོང་ཚུ་གི་གོང་ཡང་ཇའི་སྒང་ལུ་བཟུམ་སྦེ་ར་བྱིན་དོ། 200 ऐसे ऐसे कर करके सब पूरा ये है आपका सामान सब। अच्छा सेल हुआ था, सब कुछ काट कूट के मुनाफा हुआ 50,000। और सेल भी अच्छा हुआ, कस्टमर भी बहुत। ཧེ་མའི་ཟླཝ་ནང་བུམ་ཐང་ལུ་ཚོང་ལེགས་ཤོམ་སྦེ་བཙོང་སྟེ་ང་བཅས་ཀྱིས་ཁེབ་ས་དངུལ་ཀྲམ་50000ལྷགཔ་ཅིག་བཟོ་ཡི། ཚོང་ཉོ་མི་ཚུ་གིས་ཡང་མཉམ་འབྲེལ་ལེགས་ཤོམ་འབདཝ་མས། དེ་ཡང་ཁོང་གིས་ཚོང་གི་གོང་དེ་ཅིག་ར་མ་ཕབ་པར་སྤུས་ཚད་ལེགས་ཤོམ་ཡོད་མི་ཅ་ལ་ཚུ་ཉོཝ་མས། མོང་སྒར་འདི་ས་གནས་དགའ་ཏོག་ཏོ་ཅིག་ཨིན་པའི་ཁར་ང་བཅས་ཀྱི་ཚོང་འདི་ཡང་ལེགས་ཤོམ་འགྱོ་ཚུགས་པའི་རེ་བ་ཡོད། वांगड़ी भी गया, लेकिन कस्टमर एक नंबर आता है, रिक्वेस्ट बहुत देता है कस्टमर लोग भी। भूटान में ऐसा है नहीं कि लॉस खाना पड़े, लॉस यहाँ पे नहीं होता। ང་བཅས་ཀྱི་འབྲུག་ལུ་དེ་བཟུམ་གྱི་ཚོང་འབྲེལ་འགྲེམས་སྟོན་མང་ཤོས་ཅིག་ནང་གྲལ་ཁར་གཏོགས་ཏེ་འབད་རུང་ད་ལྟོ་ཚུན་ཚོད་ཀྱི་བར་ན་གུད་མ་པ་ལས་ར་མ་ཕོག། ཏེ་དུས་ཅི་ར་ང་བཅས་ཀྱི་འབྲུག་ལུ་ཚོང་འབྲེལ་འགྲེམས་སྟོན་ཁག་གསུམ་དང་བཞི་དེ་ཅིག་ནང་གྲལ་ཁར་གཏོགས་ཡི། तीन चार हो गया साल में। ས་གནས་ཀྱི་མི་ཚུ་གིས་ཚོང་ཉོ་ནི་འདི་ཉིནམ་གཅིག་ལུ་གོང་ཁེ་མི་ལུ་མ་བལྟ་བར་ཚོང་འབྲེལ་འཐབ་ནི་འགོ་མ་བཙུགསཔ་ལས་ར་ཚོང་ཉོ་བར་འོང་ནི་གི་འགོ་བཙུགས་ནུག། དེ་དང་གཅིག་ཁར་མོང་སྒར་ལུ་སྡོད་མི་ཚུ་གིས་ས་གནས་ནང་དེ་བཟུམ་གྱི་ཚོང་འབྲེལ་འཐབ་ཚུགས་པའི་གོ་སྐབས་ཐོབ་མི་འདི་ད་རེས་འགོ་དང་པ་ཨིན་མས། ཀ་ལ་སེཊ་ནང་ལུ་ཀ་ལ་ཆུང་ཀུ་ཅིག་ལུ་ཡོདཔ་ཅིག་སྟོང་ཕྲག་ལྷག་མི་འདི་ནཱ་ལུ་སེཊ་སྦེ་སྟོང་ཕྲག་གསུམ་ནང་ཐོབ་པས་ལགས། སེཊ་ལེ་ཤ་འདུག་ལགས། སེཊ་12དེ་ཅིག་འདུག་ལགས། ནང་ན་ཆུང་ཀུ་སྦེ། ཨ་ནི་ད་གོང་ཚད་ལུ་འདི་ཁྱད་པར་འདུག་ལགས། ནཱ་མོང་སྒར་རྐྱངམ་ཅིག་མེན་པར་གཞན་གྱི་རྫོང་ཁག་ནང་ལུ་ཡང་ཨ་ནི་ཚེས་10དང་ཨ་ནི་བཟུམ་གྱི་ཨོ་ཀེ་ཤཱན་འདི་ཚུ་ནང་ཨ་ནི་བཟུམ་འབད་བ་ཅིན་གོ་སྐབས་འདི་ལེགས་ཤོམ་ར་འོང་ནི་བཟུམ་མཐོང་པས། གོ་སྐབས་འདི་ནཱ་ཊེཌ་གི་རྐྱངམ་ཅིག་མེན་རུང་མི་སེར་ལུ་གོ་སྐབས་འདུག་པ་ལགས། དེ་བ་སོ་སོ་ད་ལྟོ་བཟུམ་སྦེ་མོང་སྒར་གྱི་མ་ཐོབ་མི་འབག་འོང་མི་འདི་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི། ནཱ་ཨ་ནི་གི་ཚོང་འབག་འོང་མི་འདི་ང་བཅས་ནཱ་མི་ཉམ་ཆུང་འདི་ཚུ་ལུ་འདི་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི། ད་འདི་ཚུ་ང་བཅས་འདི་ག་ཏེ་ཕན་ཚུགས་ཁོ་གིས་ཨམ་ཅིག་འབག་འོང་མི་འདི་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི། ཨུང་བུ་ད་སུ་ཉུང་ཀུ་ཨན་ལ་མི་ལ་ད་ཞུ་ནི། ཚོང་ཚུ་གདམ་ཁ་རྐྱབ་སྟེ་ཉོ་ནི་གི་གོ་སྐབས་ཡོདཔ་མ་ཚད་གོང་གི་ཐད་ཁར་ཡང་བཏུབ་པས། དེ་བཟུམ་སྦེ་ནཱ་ལུ་ཐོབ་མ་ཚུགས་མི་ཚོང་ཚུ་ཡང་ཐོབ་ཚུགས་པས། ཏེ་ཚོང་འབྲེལ་འགྲེམས་སྟོན་འདི་ཡང་སྒེར་གྱི་ལས་སྡེ་ཅིག་གིས་འགོ་འདྲེན་འཐབ་སྟེ་ཡོདཔ་ད་དེ་ཡང་ས་གནས་ནང་ཚོང་འབྲེལ་ཡར་དྲག་གཏང་ནི་གི་དོན་ལུ་ཨིན་མས། མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཨིན་ཌོ་ནེ་ཤི་ཡ་ལུ་འགོ་འདྲེན་འཐབ་མི་འཛམ་གླིང་གཟུགས་སྟོབས་དང་གཟུགས་གཞིའི་འགྲན་བསྡུར་ཐེངས་16པའི་ནང་ལས་ཏེ་ད་རེས་འབྲུག་པའི་གི་ལུས་རྩལ་གྱི་རྟགས་མ་ཅིག་ཐོབ་ནུག། དེ་ཡང་གཟུགས་ཀྱི་རིང་ཚད་སེན་ཊི་མི་ཊར་182ཚུན་གྱི་ཕོ་སྐྱེས་ཀྱི་གཟུགས་སྟོབས་དབྱེ་ཁག་ནང་ལས་རྩེད་འཇོ་གི་ཟངས་ཀྱི་རྟགས་མ་ཐོབ་ཡོདཔ་ཨིན་མས། ཏེ་ཁོ་གིས་གཞན་མི་གི་རྒྱལ་ཁབ་ལྔ་ནང་ལས་ལུས་རྩལཔ་ཚུ་དང་གཅིག་ཁར་དོ་འགྲན་འབད་ཡོདཔ་ཨིན་མས། དེ་བཟུམ་སྦེ་འབྲུག་པའི་གི་ལུས་རྩལཔ་ཨོ་རྒྱན་པདྨ་གིས་ཨམ་སྲུ་གི་དབྱེ་ཁག་ཅིག་ལས་ཨང་ལྔ་པ་ཐོན་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་ལས་ད་རེས་རྩེད་འཇོ་གི་རྟགས་མ་ཐོབ་མི་འདི་རྩིཝ་ད་ལུ་འབྲུག་པའི་གི་ལུས་རྩལ་པ་ཚུ་གིས་བསྡོམས་ཏེ་དངུལ་གྱི་རྟགས་མ་གཉིས་དང་ཟངས་ཀྱི་རྟགས་མ་གཉིས་ཐོབ་ཡོདཔ་ཨིན་མས། ཉིནམ་བཞི་གི་རིང་ལུ་འགོ་འདྲེན་འཐབ་མི་གི་ལས་རིམ་འདི་ནང་ལུ་རྒྱལ་ཁབ་34ལས་ལུས་རྩལ་པ་192ཀྱིས་གྲལ་ཁར་གཏོགས་ནུག། འཛམ་གླིང་གཟུགས་སྟོབས་དང་གཟུགས་གཞིའི་འགྲན་བསྡུར་ནང་ལུ་གྲལ་ཁར་གཏོགས་མི་འབྲུག་པའི་གི་ལུས་རྩལ་པ་ཚུ་གིས་སླབ་མི་ནང་ལུ་འཛམ་གླིང་གི་གནས་ཚད་ཁར་ལུ་དེ་སྦེ་རྟགས་མ་ཐོབ་ཚུགས་མི་ལུ་བལྟ་སྟེ་ཏེ་ཁོང་ར་ཆ་ཁྱབ་ཡང་སེམས་དགའ་ཡི་ཟེར་བཤད་ཅི། ཏེ་ང་རའི་གི་སིལ་ཝར་མེ་ཌལ་ཐོབ་པའི་སེམས་དགའ་ཡི་ཟེར་ཞུ་ནི་ལགས། ད་ཨ་ནི་ཅིག་ཁར་ལུ་ད་ང་རའི་གི་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་Bhutan Olympic Committee དེ་ལས་ Bhutan Body Building Association, Bhutan Body Building Association གི་ President Sir, General Secretary དེ་ལས་ Board Member གཞན་དང་གཞན་རྒྱབ་སྐྱོར་པ་ག་ར་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། Three categories ནང་ལས་ང་ར་ཨ་ནི་ཊོ་ཕི་གསུམ་ཐོབ་ཅི་ཟེར་ཞུ་ནི་ལགས། ཏེ་ང་བཅས་ BOC དང་ BBA ང་བཅས་ཀྱི་ President དང་ང་བཅས་ General Secretary ཨ་ནི་ཚུ་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་ང་བཅས་ཀྱི་ཏེ་ང་གི་ཆ་རོགས་འདི་ཚུ་ཏེ་ང་བཅས་ཀྱི་ rooftop gym དང་ Dream Fitness Gym གི་ཆ་རོགས་དང་ཊེ་རེ་ནར་འདི་ཚུ་ལུ་ག་ར་ལུ་ thank you ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱི་འབྲུག་པའི་མི་འདི་ཚུ་ལུ་ང་བཅས་ཀྱི་ prayers དང་ good wishes གི་དོན་ལུ་ thank you ལགས། ཨ་ནི་ཐོབ་པའི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ག་ར་ལུ་ང་བཀའ་དྲིན་བསམ་དགོཔ་ཅིག་ཨིན་ལགས། ཏེ་འགོ་དང་པ་ར་ BOC དེ་ལས་ BBA གི་ President, General Secretary དེ་ལས་ང་བཅས་ཀྱི་ཆ་རོགས་འདི་ཚུ་ཇིམ་གྱི་ཊེ་རེ་ནར་འདི་ཚུ་དེ་ལས་ང་གི་ཕེ་མི་ལི་འདི་ཚུ་ལགས། ང་གི་ཨམ་སྲུ་ཨ་ལུ་འདི་ཚུ་ག་ར་གིས་ང་གི་ཕེ་མི་ལི་འདི་ཚུ་གིས་ག་ར་གིས་རྒྱབ་སྐྱོར་གནང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་འདི་ཚུ་ལུ་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། གནས་ཚུལ་གཙོ་དོན་ཚུ་ཚར་ཅིག་ལོག་ཞུ་གེ་ལགས། འབྲུག་ལས་གློག་མེ་ཕྱིར་ཚོང་འཐབ་མི་ཡར་སེང་འགྱོ་སྟེ་ཡོད་རུང་ས་སྣུམ་ནང་འདྲེན་འབད་མི་གི་འགྲོ་སོང་གློག་མེ་ནང་ལས་ཐོབ་མི་གི་འོང་འབབ་བཟུམ་སྦེ་ར་གནས་དོ་ཡོདཔ་ཨིན་མས། འཛམ་གླིང་གཟུགས་སྟོབས་དང་གཟུགས་གཞིའི་འགྲན་བསྡུར་ནང་ལས་འབྲུག་པའི་གི་ལུས་རྩལ་པ་ཚུ་གིས་དངུལ་གྱི་རྟགས་མ་གཉིས་དང་ཟངས་ཀྱི་རྟགས་མ་གཉིས་ཐོབ་ནུག། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་ཕུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་རླུང་འཚུབ་ཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འབད་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་9པའི་གི་28 ལྷག་པའི་གི་ཧེ་མམ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་དམག་དཔོན་གསརཔ་བསྐོ་ནི་དམག་སྦྱོང་འགོ་བཙུགས་ནི་རིག་གནས་ཡོད་ཚད་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཚུ་ལེགས་ཤོམ་འདུག། ཨིན་རུང་ལེགས་པའི་བསྟུན་གྲོས་འབད་ནི་དང་ཕུངམ་དུར་ཁྲོད་ཁར་ལུ་བསྐྱལ་ནི་དུར་བརྡབ་ནི་ཚུ་མི་བཏུབ་པས། མཁའ་འགྲོའི་བརྒྱུད་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་9པའི་གི་28 ལྷག་པའི་གི་ཤུལ་མམ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་དགའ་སྟོན་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་རིག་གནས་ཡོད་ཚད་ལྷབ་ནི་དེ་ལས་གཤིན་པོའི་གི་ལས་སྣ་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་བརྒྱུད་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་གཟིགས་གནང་ལགས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772052ནང་ལུ་འབྲེལ་བ་འཐབ་གནང་ཟེར་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་023226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་023226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་དེ་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ས་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་དད་ཅན་གྱི་མི་སེར་ཡོངས་ཐིམ་ཕུག་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་བྱིན་རླབས་ཅན་གྱི་སངས་རྒྱས་ཀྱི་རིང་བསྲེལ་མཇལ་བར་འོང་མི་གྱངས་ཁ་ལེ་ཤ་ཡོད་མི་དང་བསྟུན་རིང་བསྲེལ་མཇལ་ཁ་ཞུ་ནི་དུས་ཡུན་དེ་སྤྱི་ཟླ་11པའི་གི་སྤྱི་ཚེས་25ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རིང་བསྲེལ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོག་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་དེ་ལུ་བཀའ་དྲིན་ཆེ། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་དད་ཅན་གྱི་མི་སེར་ཡོངས་ཐིམ་ཕུག་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་བྱིན་རླབས་ཅན་གྱི་སངས་རྒྱས་ཀྱི་རིང་བསྲེལ་མཇལ་བར་འོང་མི་གྱངས་ཁ་ལེ་ཤ་ཡོད་མི་དང་བསྟུན་རིང་བསྲེལ་མཇལ་ཁ་ཞུ་ནི་དུས་ཡུན་འདི་སྤྱི་ཟླ་11པའི་གི་སྤྱི་ཚེས་25ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རིང་བསྲེལ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱས་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱས་ཀྱི་ཐོག་ལས་ཏི་རུ་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་171174དང་174317431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་རུ་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་རུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17ཀྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་177720052ནང་ལུ་འབྲེལ་བ་འཐབ་གནང་ཟེར་ཨིན། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་དེ་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་ཁེའི་རིན་བསྡུར་བཙུགས་ཚད་བསྒྱུར་བཅོས་འབད་ཡོད་མི་འདི་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གིས་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་གིས་སྦེ་སྐུ་གཟུགས་བཟང་པོ། བར་སྐབས་ཅིག་ལས་འབྲུག་རྒྱང་བསྒྲགས་ལས་འཛིན་གྱིས་ཞ་རྩི་དང་འབྲེལ་བའི་གསོ་བའི་ཁ་ཐུག་ལས་གནོད་པ་ཚུ་ག་དེ་སྦེ་ར་ཡོདཔ་ཨིན་ན། དེ་ཚུ་བཀག་ཐབས་ག་དེ་སྦེ་ར་འབད་དགོཔ་ཨིན་ན། ཏེ་ཟས་བཅུད་དེ་ཚུ་ག་དེ་སྦེ་ར་བཟའ་དགོཔ་ཨིན་ན་དང་དེ་ཚུ་གི་སྐོར་ལས་གནས་ཚུལ་དང་ལས་རིམ་དེ་ཚུ་ཁ་གསལ་སྦེ་ར་ཕུལ་ཕུལ་ས་ར་ཡོད་ལགས། དེ་བཟུམ་སྦེ་ད་རེས་ཀྱི་ལས་རིམ་ནང་ལུ་ཡང་འབད་བ་ཅིན་ད་ཞ་རྩི་དང་འབྲེལ་བའི་གི་ཨ་ལུ་ཚུ་ལུ་གནོད་པ་ག་དེ་སྦེ་འོང་དོ་ག། དེ་ནང་ལས་ཨ་ལུ་གཟུགས་ཁམས་སྒྲིང་སྒྲིང་མེད་མི་ཁྲག་ལངམ་སྦེ་མེད་མི་ཟས་བཅུད་ལེགས་ཤོམ་མ་ཐོབ་མི་ཚུ་ལུ་ག་དེ་སྦེ་ར་གནོད་པ་ཡོདཔ་ཨིན་ན་དང་དེ་ཚུ་ག་དེ་སྦེ་བཀག་ཐབས་འབད་ནི་ཨིན་ན་གི་སྐོར་ལས་ང་བཅས་ཀྱིས་གྲོས་བསྡུར་ཅིག་འབད་སྦེ་ཕུལ་ནི་ཨིན་ལགས། ད་གྲོས་བསྡུར་འདི་ནང་འབད་བ་ཅིན་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག་དང་ཨ་ལུའི་དྲུང་འཚོ་ཌོག་ཊར་ཏུལ་སི་རམ་ཤར་མ་ནཱ་ལུ་བྱོན་ཏེ་སྦེ་ཡོད་ཟེར་ཞུ་ནི། ད་དང་པ་ར་ནཱ་གིས་ཌོག་ཊར་ལགས་ནཱ་གིས་ད་ཞ་རྩི་ཟེརཝ་ད་ལུ་མི་ཚུ་གིས་ནམ་ར་འབད་རུང་ལྕགས་རྡོག་རྡོག་རིལ་རི་ཅིག་མནོ་བསམ་བཏངམ་མས་པ་ལགས། ཏེ་ད་ཞ་རྩི་གི་ལོ་རྒྱུས་འདི་ཚུ་ལ་ལུ་གིས་ཏེ་མཁྱེན་ཡང་མི་མཁྱེན་དོ་འོང་ལགས། ད་ཨ་ནི་འབདཝ་ད་ལུ་ཞ་རྩི་གིས་གཟུགས་ཁ་ལུ་གནོད་པས་ཟེརཝ་ད་ལུ་ག་དེ་སྦེ་ཨིན་ན་ཅིག་ཁ་གསལ་སྦེ་གསུང་གནང་ལགས། ལགས་སོ་བཀའ་དྲིན་ཆེ་ལགས། ད་མ་པ་ང་བཅས་ཀྱིས་ཞ་རྩི་ཟེར་སླབ་མི་འདི་ད་ཨིང་སྐད་ནང་འབད་བ་ཅིན་ཧེ་བི་མེ་ཊལ་ལེཌ་ཟེར་ཞུ་ཡི་ལགས། ད་ལེཌ་འདི་ང་བཅས་ཀྱི་ད་ཨིན་ཝའི་རོན་མེནཊ་ནང་ལུ་ཡོད་ལགས། ང་བཅས་ཀྱིས་ད་ང་བཅས་ཀྱིས་ཞིབ་འཚོལ་འབད་དེ་གིས་སྦེ་ད་ང་བཅས་ཀྱིས་བརྟག་དཔྱད་དང་འཁྲིལ་ཏེ་གིས་སྦེ་འདུག་ཟེར་ངེས་ཨིན་ལགས། ད་ཞ་རྩི་འདི་ང་བཅས་ཀྱི་གཟུགས་ཁ་ལུ་ཨིན་ཝའི་རོན་མེནཊ་ནང་ལས་འཛུལ་འོང་། དང་པ་ར་ང་བཅས་ཀྱི་ཁ་ལས་སྨོ་བཞེས་སྒོ་དང་འཁྲིལ་ཏེ་དེ་ལས་ལུང་མ་ང་བཅས་ཀྱི་བུང་ལེནམ་ད་ལུ་འཛུལ་འོང་། དེ་ལས་གཞན་སི་ཀིན་ནང་ལས་ཕར་སྨོ་ང་བཅས་ཀྱི་པགས་ཀོ་ནང་ལས་ཕར་ཡང་འཛུལ་ནི་གི་ད་ཨ་ནཱ་འཛུལ་ཞིནམ་ལས་ད་དང་པ་ར་ང་བཅས་ཀྱི་ཕོཝ་ནང་ལྷོད། དེ་ལས་ཁྲག་ལས་འཛུལ་ཏེ་གིས་སྦེ་ང་བཅས་ཀྱི་ཡན་ལག་ག་ར་ལུ་ཁྱབ་འོང་། དེ་གི་ནུས་པ་དང་དེ་ཡར་མགུ་ཏོ་ཀླདཔ་ལས་འགོ་བཟུང་སྟེ་གིས་སྦེ་ང་བཅས་ཀྱི་ད་རུ་ཏོ་ཁྲག་དེ་ལས་མཁལ་རྡོག་མཆིནམ་ཨ་ནི་འདི་ཚུ་ལུ་ག་ར་ལུ་ཐོ་ཕོག་འོང་ལགས། ད་ཞ་རྩི་འདི་ད་ལོ་རྒྱུས་འབད་བ་ཅིན་ད་རེས་ནངས་པ་ཐོན་ཐོནམ་བཟུམ་སྦེ་མནོ་ནི་ཨིན་པས་པ་ལགས་མི་ཚུ་གིས། ད་ཧེ་མ་ལས་ར་སྔོན་དང་ཕུ་ལས་ར་ད་ཀ་ལ་ཟམ་དང་ང་བཅས་ར་གི་ཐབ་ཚང་ནང་གི་ཅ་ལ་འདི་ཚུ་ག་ར་ལྕགས་དང་ཨ་ནི་བཟུམ་ཨིན་པས་ལགས། ཏེ་འདི་ཚུ་ལས་ཞ་རྩི་ཐོན་ནི་མེདཔ་ཨིན་ན་ཏེ་ག་དེ་སྦེ་ཨིན་ན་ཟེར་ལགས། ལགས་སོ། ད་ཞ་རྩི་གི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཞ་རྩི་གི་ད་གནས་སྟངས་འདི་ང་བཅས་ཀྱིས་ན་ཧིང་ང་བཅས་ཀྱིས་ད་རྒྱལ་ཡོངས་ཞ་རྩི་གི་སར་ཝེ་ང་བཅས་ཀྱིས་འབད་ཡི་པ་ལགས། ད་སར་ཝེ་འབདཝ་ད་ལུ་ང་བཅས་ཀྱིས་ད་རྩ་ཚན་ནང་ལས་ཕར་སྨོ་ང་བཅས་ཀྱི་ཁྱིམ་ནང་ལས་ལག་ལེན་འཐབ་མི་གི་ཅ་ལ་འདི་ཚུ་ལས་ཕར་ང་བཅས་ཀྱི་བཞེས་སྒོ་གི་རིགས་སྨོ། དེ་ལས་ང་བཅས་ཀྱི་ཆོས་སྲིད་ཀྱི་ཨ་ནི་ལས་རིམ་འདི་ཚུ་ཆོས་སྲིད་ཀྱི་ཅ་ལ་འདི་ཚུ་ལུ་སྨོ། ཨ་ནི་འདི་ཚུ་ལས་ཕར་ག་ར་ཐེམ་ཏེ་ས་ལས་ཕར་འདུག། དེ་འབདཝ་ད་ལུ་ཁོ་ར་གི་level of lead ཟེར་སླབ་འོང་ལགས། ང་བཅས་ཀྱི་ད་ཕོ་ཚོད་འདི་ལ་ལུ་ཅིག་ལུ་མངམ་ལ་ལུ་ཅིག་ལུ་ཉུང་ཤོས་ཅིག་ད་ ག་དེ་སྦེ་འབད་རུང་ད་ཞ་རྩི་འདི་ང་བཅས་ཀྱི་གནས་སྟངས་ལ་ནུ་ང་བཅས་ཀྱི་མཐའ་འཁོར་ནང་ལུ་ཡོདཔ་ད་ལུ་ཨ་ནི་གིས་ང་བཅས་མི་ག་ར་ལུ་ནད་འོང་། ཨིན་དེ་འབད་ས་ཅི་རུང་ད་མངམ་འདི་ཨ་ལོ་ཆུང་ཀུ་དེ་ལས་རྒས་རྒས་ཨ་ལོ་འདི་ཚུ་མི་འདི་ཚུ་ལུ་ཨ་ནི་འདི་ཚུ་ལུ་ནད་འོང་ཟེར་སླབ་ཨིན། ལགས། ད་ནཱ་བཟའ་སྤྱོད་མཁས་མཆོག་གིས་ལགས། ད་མང་ཤོས་ར་ད་ཞ་རྩི་གི་ཐད་ཁར་འབད་བ་ཅིན་ན་ཧིང་ཡང་ད་ཞིབ་འཇུག་ཅིག་འབདཝ་ད་ལུ་དེ་ནང་ལས་ད་76%དེ་ཅིག་རྒྱལ་ཁབ་ནང་ཡོད་མི་ཨ་ལུ་ག་ར་ལུ་ཞ་རྩི་གི་གནས་ཚད་དེ་འབད་བ་ཅིན་ཨ་ཙི་མཐོ་སུ་སྦེ་འདུག་ཟེར་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་ཟས་བཅུད་དེ་ག་དེམ་ཅིག་ཁག་ཆེཝ་ཨིན་ན་ལགས། ག་དེམ་ཅིག་སྦེ་ཨ་ལུ་དེ་གི་གཟུགས་ཁམས་སྒྲིང་སྒྲིང་མེད་ཟས་བཅུད་ལེགས་ཤོམ་མ་ཐོབ་པ་ཅིན་ཞ་རྩི་གི་ག་དེ་སྦེ་ར་གནོད་པ་དེ་ཚུ་ཡོདཔ་ཨིན་ན་ཅིག་གསུང་གནང་ལགས། ལགས། ད་དང་པ་ར་ང་བཅས་ཨ་ནི་ཞ་རྩི་གི་སྐོར་ལས་ཞུཝ་ད་ལུ་ད་ལྟོ་ནཱ་ཌོག་ཊར་གིས་གསུངས་དོ་བཟུམ་སྦེ་ར་ཨིན་ལགས། ཏེ་དེ་ང་བཅས་ཧེ་བི་མེ་ཊལ་ཟེར་སླབ་མས་སྨོ་ལགས། དེ་ནང་ལུ་རྣམ་པ་མ་འདྲཝ་ལེ་ཤ་འདུག། དེ་ནང་ལས་ང་བཅས་ད་ལྟོ་ཏེ་དོན་ཚན་ངོ་མ་དེ་ལེཌ་ཟེར་ཨ་ནི་གི་སྐོར་ལས་ཨིན་པས་ལགས། ད་འདི་དང་ཟས་བཅུད་ཀྱི་ཐད་ཁར་ལུ་ད་འདི་ག་དེ་སྦེ་ཏེ་འབྲེལ་བ་ཡོདཔ་སྨོ་ཟེར་བ་ཅིན་ང་བཅས་ཟས་བཅུད་ཀྱི་ནང་ལས་ང་བཅས་སྨོ་ལགས་གཟུགས་ཁར་ལུ་ཟས་བཅུད་མིན་འདུག། གཟུགས་ཁར་ལུ་ཁྲག་ལེགས་ཤོམ་མིན་འདུག་ཟེརཝ་ད་ལུ་ཁྲག་མ་ལང་མི་གི་ནད་གཞི་ཅིག་ཡོདཔ་ལགས། ནིའུ་ཊི་རི་ཤ་ནཱལ་ཨེ་ནི་མི་ཡ་ཟེར་སྨོ་ལགས། ཨ་ཡཱན་ཌེ་ཕི་ཤེན་སི་ཨེ་ནི་མི་ཡ་ཟེར་སླབ་མས་ལགས། སོ་ཨ་ནི་ཨ་ཡཱན་ཟེར་མི་འདི་ང་བཅས་ཁྲག་བཏང་ནི་གི་བཅུད་འདི་ཨིན་པས་ལགས། ང་བཅས་གཟུགས་ཁར་ལུ་ཁྲག་བཏང་ནི་གི་བཅུད་འདི་ལགས། ད་འདི་ནང་ལུ་ང་བཅས་ཀྱིས་ག་ཅི་ཤེས་དགོཔ་ཁག་ཆེ་ཟེར་བ་ཅིན་ང་བཅས་ཀྱི་ཨ་ནི་ཁྲག་བཏང་ནི་གི་བཅུད་འདི་ལགས་ཨ་ཡཱན་ཟེར་མི་འདི་དང་ཞ་རྩི་གི་རིགས་འདི་ཚུ་ལགས། ད་ཞ་རྩི་ཨིན་རུང་འདྲ་དེ་ལས་ད་རུང་མེང་ག་ནིས་ལོ་ལེཌ་ལོ་ཀེཌ་མི་ཡམ་ལོ་ཨར་སེ་ནིཀ་ལོ་ཟེར་ཧེ་བི་མེ་ཊལ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་གིས་ད་ང་བཅས་གཟུགས་ཁར་ལུ་ཆག་ལེན་ཐངས་ཀྱི་ད་རུང་ཨ་ནི་འགྲོ་ལུགས་ཅིག་འདུག་པ་སྨོ་ལགས། ཨ་ནི་པ་ཐ་ཝེ་ཟེར་ཆག་ལེན་ཐངས་འདི་ཅོག་ར་འཐདཔ་སྦེ་འདུག་པ་ལགས། སོ་ཨ་ནི་འབདཝ་ད་ལུ་ཏེ་ད་སྤྱིར་བཏང་གི་ང་བཅས་མི་ད་ག་ར་གི་གཟུགས་ཁར་ལུ་ཨ་ནི་ཆག་ལེན་ཐངས་འདི་ཅོག་འཐདཔ་སྨོ། དེ་འབདཝ་ད་ལྷག་པར་དུ་ང་བཅས་ཨ་ལུ་ཆུང་ཀུ་འདི་ཚུ་ནང་ལུ་ད་ཨ་ལུ་ཆུང་ཀུ་འདི་ཚུ་ནང་ལུ་འབདཝ་ད་ལུ་ཁོང་གི་གཟུགས་ཁར་ལུ་ད་ལྟོ་ཁོང་ར་རོགས་གཟུགས་སྦོམ་མི་དུས་ཚོད་ཁར་འབད་ནི་འདི་གིས་བཞེས་སྒོ་གི་བཅུད་འདི་ཚུ་མངམ་ཆག་ལེན་མི་གི་དུས་ཚོད་ཁར་འབད་ནི་འདི་གིས་དེ་ལས་ཁ་ལས་མར་བཞེས་སྒོ་བཅུད་མེད་མི་ཟ་སྨོ་ལགས། དེ་ནང་དེ་ཉིད་ལས་ང་བཅས་ཀྱི་ཨ་ཡཱན་ཌེ་ཕི་ཤེན་སི་ཟེར་ཨ་ནི་ཁྲག་བཏང་ནི་གི་བཅུད་འདི་མངམ་སྦེ་མ་ཐོབ་ད་ར་དེ་ལས་ཨ་ནི་ཁྲག་བཏང་ནི་གི་བཅུད་འདི་ཨ་ཡཱན་ཅོག་ར་འཐདཔ་སྦེ་ར་ཞ་རྩི་འདི་གཟུགས་ཁར་ལུ་ཆག་ལེནམ་མས་པ་ལགས། སེམ་པ་ཐ་ཝེ་ཨ་ནི་ཡུསི་འབད་དགོ་དོ་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་གཟུགས་ཁར་ལུ་ཁྲག་མེད་མི་གི་ཁྲག་ལངམ་སྦེ་མེད་མི་གི་ཨ་ལུ་འདི་ཚུ་གི་གཟུགས་ཁར་ལུ་ཏེ་ཨ་ནི་ཞ་རྩི་གི་བཅུད་འདི་མངམ་གཟུགས་ཁར་ཆག་ལེནམ་མས་པ་ལགས། ཨ་ནི་གཅིག་ལགས། དེ་ལས་ད་ཨ་ནི་ཁྲག་བཏང་ནི་གི་བཅུད་རྐྱངམ་ཅིག་མེན་པས་ལགས། ང་བཅས་སྤྱིར་བཏང་གི་ང་བཅས་འབྲུགཔ་འདི་ཚུ་གིས་ད་སྨན་ཁང་ནང་ལུ་ཁྲག་ཅེཀ་རྐྱབ་ས་བལྟ་བ་ཅིན་ད་ཟས་བཅུད་ཀྱི་ཐད་ཁར་ལས་ང་བཅས་ནིའུ་ཊི་རི་ཤཱན་མར་ཀར་ཟེར་སླབ་མས་སྨོ་ལགས། ད་ཀེལ་ཤི་ཡམ་ཟེར་རུ་ཏོ་གི་སྒྲིང་སྒྲི་སྦེ་བཞག་ནི་གི་བཅུད་འདི་ཚུ་བི་ཊ་མིན་ཌི་ཟེར་ན་ནི་རོགས་གཞེས་ནི་ན་ནི་ཞུ་ནི་ང་བཅས་ཀྱི་གསོ་བའི་ལྷན་ཁག་གི་ཞིབ་འཚོལ་ཅིག་དང་འཁྲིལཝ་ད་ལུ་འབྲུག་མི་ཡོདཔ་ཅིག་90ལྷགཔ་ཅིག་གི་གཟུགས་ཁར་ལུ་བི་ཊ་མིན་ཌི་ཟེར་མི་འདི་ཉུང་སུ་སྦེ་འདུག་ཟེར། སོ་ཨ་ནི་བཟུམ་འདི་ཚུ་ག་ར་ཉུང་སུ་སྦེ་ཡོདཔ་ད་ར་ང་བཅས་ཀྱི་གཟུགས་ཁར་ལུ་ཏེ་ཨ་ནི་མ་དགོ་པའི་གི་བཅུད་ལགས་ཧེ་བི་མེ་ཊལ་འདི་ཚུ་གིས་ཏེ་ཆག་ལེན་ནི་གི་ཤུགས་ཚད་འདི་ཨ་ཙི་མང་སུ་སྦེ་འགྱོཝ་མས་པ་ལགས། བཅུད་ངོ་འཛོལ་ཏེ་གིས་སྦེ་ཕར་གཟུགས་ཁར་ལུ་ཆག་ལེན་ཐངས་ཀྱི་འགྲོ་ལུགས་འདི་ཅོག་ར་འཐདཔ་ད་ལུ་དེ་ལས་ཁོང་གིས་བཅུད་དགོ་མི་འདི་ཨིནམ་འདྲས་ཟེར་མནོ་སྦེ་ཏེ་ཨ་ནི་ཧེ་བི་མེ་ཊལ་འདི་ཚུ་ཏེ་གཟུགས་ཁར་ལུ་ཆག་ལེན་ཏེ་འགྱོཝ་མས་ལགས། ཏེ་ད་ཨ་ལུ་ཆུང་ཀུ་དང་དེ་ལས་ཏེ་ད་ལོ་5མན་ཆད་ཀྱི་ཨ་ལུ་འདི་ཚུ་གི་གཟུགས་ཁར་ལུ་འདི་མང་ཆེ་ཤོས་ཅིག་བཞེས་སྒོ་ལས་བརྟེན་ཏེ་གིས་སྦེ་ར་ཏེ་ཞ་རྩི་གི་བཅུད་འདི་ཚུ་ཏེ་མང་སུ་ཅིག་ཨ་ནི་སྦེ་ཆག་ལེན་འགྱོཝ་མས་ལགས། ཏེ་དེ་མེན་པར་སྦེ་ད་ཅིག་འདི་ད་རུང་གནམ་མེད་ས་མེད་ཅིག་མ་པ་ཡོངས་གྲགས་འདི་མིན་ནུག། དེ་འབདཝ་ད་ང་བཅས་རྒན་ཤོས་འདི་ཚུ་ནང་ཕར་ཡང་ཏེ་མང་ཆེ་ཤོས་ཅིག་རོགས་ཕེཀ་ཊི་ནང་ལས་ཕར་ལཱ་འབད་མི་འདི་ཚུ་དེ་ལས་ཨ་ནི་བཟུམ་བེ་ཊ་རི་བཟོ་ས་ལས་ཕར་ལཱ་འབད་མི་འདི་ཚུ་དེ་ལས་ཨ་ནི་བཟུམ་ཝརཀ་ཤོབ་ནང་ལས་ཕར་ལཱ་འབད་མི་འདི་ཚུ་ཨ་ནི་བཟུམ་འདི་ཚུ་ལུ་ཡང་ཏེ་མངམ་ཨ་ནི་ཞ་རྩི་གི་པོའི་ཛི་ནིང་ཟེར་འདི་ཚད་ལས་བརྒལ་སྦེ་འགྱོ་སྟེ་གིས་སྦེ་ཏེ་ན་ནི་གི་ཏེ་སྲོལ་འདུག་ལགས། ལགས། ད་ནཱ་ཟས་བཅུད་མཁས་མཆོག་གིས་གསུངས་དོ་བཟུམ་སྦེ་ལགས། ད་ཞིབ་འཇུག་གི་ཐད་ཁར་ལས་འབད་རུང་ཡང་ད་ཞ་རྩི་གི་གནོད་པ་འདི་མངམ་ར་ཨ་ལུ་ལོ་6གི་མན་ཆད་འབད་མི་འདི་ཚུ་ལུ་འབྱུངམ་མས་ཟེར་ཨིན་པས་ལགས། ཏེ་ད་ནཱ་གིས་ཨ་ལུ་དྲུང་འཚོ་སྦེ་ལོ་མང་ཧེང་བཟུམ་ཅིག་ཕྱག་ཞུ་བའི་ནམ་དུས་ལུ་ད་ནད་རྟགས་འདི་ཚུ་ག་བཟུམ་ར་ཐོན་འོང་ཟེར་ལགས། ད་ག་དེམ་ཅིག་སྦེ་ཨ་ལུ་འདི་གི་གཟུགས་ཁར་ལུ་ཞ་རྩི་གི་གནས་ཚད་འདི་མཐོ་སུ་ཅིག་སྦེ་ཐོན་ཡར་སོང་པ་ཅིན་ནད་རྟགས་འདི་ཚུ་ག་བཟུམ་ཅིག་ར་འབྱུང་འོང་ལགས། ལགས་སོ། ད་ཨ་ལུ་འདི་མི་སྦོམ་དང་ཕྱདཔ་ད་ལུ་སྨོ་ཁོ་ར་གི་ད་ཁོ་གྲོ་ཡིང་སི་ཊེཇ་འབད་ནི་འདི་གིས་ད་བཞེས་སྒོ་འདི་ཚུ་ཨ་ཙི་མངམ་སྦེ་དགོ་པས། བཅུད་འདི་ཚུ་ཨ་ཙི་མངམ་སྦེ་དགོ་པས་ལགས། ཨ་ནི་གི་གནས་སྟངས་ནང་ལུ་ད་དཔེ་ཞ་རྩི་འདི་ནི་རང་གི་ཨེན་ཝའི་རོན་མེནཊ་ནང་ལུ་མངམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་འདི་གཟུགས་ཁར་ལུ་འཛུལ། དེ་ལས་ང་བཅས་ཀྱི་དགོ་མི་གི་ཟས་བཅུད་འདི་ཚུ་ལུ་ཀམ་པིཊ་འབད་འོང་པ་ལགས། ད་དཔེ་འབད་བ་ཅིན་ཨ་ཡཱན་ཀེལ་སི་ཡམ་བི་ཊ་མིན་ཌི་ཨ་ནི་འདི་ཚུ་ལུ་ཀམ་པིཊ་འབད་ཁོང་གིས་ཨ་ནི་ང་རང་ལུ་དགོ་མི་གི་བཅུད་ཅན་འདི་ཚུ་ཉུང་ཤོས་སྦེ་ཡོད། དེ་ལས་ཞ་རྩི་འདི་ནང་ན་འཛུལ་འདྲཝ་ཅིག་འབད་བ་ཅིན་དེ་ལས་ཁོ་གཟུགས་ཁར་ལུ་འཛུལ། དེ་ལས་ད་ཁོ་གིས་ང་བཅས་ལུ་གནོད་ནི་འགོ་བཙུགས་ལགས། དཔེ་འབད་བ་ཅིན་ང་བཅས་ཀྱིས་དཔེ་འབད་འདྲཝ་ཅིག་འབད་བ་ཅིན་རིག་པ་ལུ་ཐོ་ཕོག། ཨ་ནི་ཟ་རྩི་འདི་ཡར་ལེབ་ནང་འཛུལ་ནརབ་སེལ་ནང་ལུ་འཛུལ། དེ་ལས་ཨ་ནི་གི་ཁོང་གི་ཡར་ཨ་ཡོན་ཅེ་ནལ་ཟེར་སླབ་འོང་པ་ལགས། ནང་ན་ཡར་མོ་ལི་ཀུ་ལར་ལེ་ཝེལ་ནང་འཛུལ་ར་འབད་བ་ཅིན་ཨ་ནི་ལུ་ཌིས་ཊརབ་འགྱོ། ཨ་ནི་ནིའུ་རོ་ཊཱནསི་མི་ཊར་འདི་ཚུ་ཕར་ཚུར་འབད་ནི་གི་སྨོ། ཨ་ནི་ལུ་ཌིས་ཊརབ་འགྱོཝ་ད་ར་ཁོ་ར་གི་ཨིན་ཊེ་ལི་ཇེནསི་སྨོ། ཀོག་ནི་ཊིབ་ཨིན་ཊེ་ལི་ཇེནསི་འདི་ཚུ་ལུ་ཐོ་ཕོག། ཨ་ནི་འབདཝ་ད་ར་རིག་པ་ལུ་ཐོ་ཕོག། དེ་ལས་ཌི་ཝེ་ལོབ་མེནཊ་ཚུ་རོགས་དང་འདྲན་འདྲ་འབད་མི་ཚུགས། དེ་ལས་ཨ་ནི་ཟ་རྩི་འདི་ང་བཅས་ཀྱི་ནང་ན་རུ་ཏོ་ལས་ཕར་རུ་ཏོ་ནང་གི་ནང་ན་ལུ་ང་བཅས་ཀྱི་ཁྲག་འཐོན་འོང་པ་ལགས། ད་ཟ་རྩི་གི་གནས་སྟངས་འདི་ཨ་ཙི་མཐོ་སུ་སྦེ་ཁྲག་ནང་ལུ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཀྱི་ཁྲག་འཛུལ་མི་གི་པོརོ་སེསི་ནང་ལུ་ཌིས་ཊརབ་འབད། དེ་ལས་ཁྲག་གི་གནས་སྟངས་ཧེ་མ་ལས་ར་ཁོ་ར་ལུ་བཅུད་མེད་ས་ད་ཟ་རྩི་གིས་སྦེ་ཁྲག་གི་གནས་སྟངས་ཉུང་སུ་སྦེ་འགྱོ། ཨ་ནི་བཟུམ་སྦེ་ད་ཨེ་ནི་མི་ཡ་ཟེར་སླབ་འོང་པ་ལགས། ང་བཅས་ཀྱི་ལེཌ་ཀོ་ཟིང་ཨེ་ནི་མི་ཡ། དེ་ལས་ཨ་ནི་བཟུམ་སྦེ་ཁོ་ར་གི་མཁལ་རྡོག་ལུ་ཡང་ཐོ་ཕོག། མ་པ་ང་བཅས་ཀྱིས་ད་ལྟོ་ཚུན་ཚོད་ང་བཅས་ཀྱིས་ད་ཨ་ལོ་འདི་ཚུ་དང་གཅིག་ཁར་འབྲེལ་བ་འཐབ་ང་བཅས་ཀྱི་སྨན་ཁང་ནང་ལུ་འབད་རུང་རིག་པ་ལུ་ཐོ་ཕོག་མི་གི་ཨ་ལོ་འདི་ཚུ་ཡང་ང་བཅས་ཀྱིས་འབད་བ་ཅིན་ང་བཅས་ཀྱི་ད་ཨེ་ནི་མི་ཡ་ཟེར་སླབ་མི་ཁྲག་ཉུང་མི་གི་གནས་སྟངས་འདི་ད་འཛམ་བུ་གླིང་ནང་ལུ་གནམ་མེད་ས་མེད་ད་ང་བཅས་ཀྱི་WHO འཛམ་གླིང་གསོ་བའི་ལྷན་ཁག་ཨ་ནི་གི་ཨ་ནི་ཨིན་ཕོར་མེ་ཤཱན་དང་འཁྲིལཝ་ད་ལུ་ང་བཅས་ཀྱི་ཏེ་ད་43%དེ་ཅིག་ཏེ་ང་བཅས་ཀྱི་ཨེ་ནི་མི་ཡ་འདུག་ཟེར། མེ་ཇར་པབ་ལིཀ་ཧེལཐ་པོརོབ་ལེམ་ཅིག་ཨིན་མས་པ་ལགས། ཁྲག་གི་གནས་སྟངས་འདི། ད་ང་བཅས་ཀྱི་ཐད་རི་བ་རི་ཟ་རྩི་ཡོད་ནི་འདི་གིས་ད་ཨ་ནི་བཟུམ་གནས་སྟངས་ཡོད་ཟེར་ཏེ་ང་ཏེ་ཐད་རི་བ་རི་ཞུ་མི་ཤེས་པས། ཤུལ་ལས་ཀྱི་ད་རུང་ཨ་ནི་ཞིབ་འཚོལ་འབད་དེ་འབད་དགོ་པས། དེ་འབདཝ་ད་ལུ་ད་ཨ་ནི་གིས་འོང་ནི་གི་ཡོད་ལགས་ཉེན་ཁ་འདི་ལགས། ད་ཨ་ལུ་ཚུ་དང་དེ་ལས་རྒན་ཤོས་ཚུ་འབད་རུང་ཡང་ད་ཞ་རྩི་གི་གནོད་པ་འདི་ཚུ་བཀག་ནི་གི་དོན་ལུ་ཁོང་ར་གཟུགས་ཁམས་ཚུ་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ཟས་བཅུད་འདི་ཚུ་ག་བཟུམ་ར་ཟ་དགོཔ་ཨིན་ན་ཅིག་གསུང་གནང་བ་ཅིན། ད་ཞ་རྩི་འདི་ཚུ་ཡང་ད་ཅི་ནཱ་ལས་ར་ཌོག་ཊར་གྱིས་ལེགས་ཤོམ་སྦེ་གསུངས་ཏེ་སྨོ་ལགས། ང་བཅས་ཀྱི་ཁྱིམ་ནང་ལས་ཕར་གྱང་ལས་ཕར་ར་ཨ་ནི་སྦེ་པེན་ཊིང་རྐྱབ་རྐྱབ་སྨོ་ལགས། ཧེ་མ་ལས་ཀྱི་རྔནམ་འདི་ཚུ་དེ་ལས་ཨ་ལུ་གི་རྩེདམོ་རྔནམ་འདི་ཚུ་དེ་ལས་ཆུ་ཨ་ཙི་མེདཔ་འགྱོ་འགྱོཝ་ནང་ལས་ཕར་འབད་རུང་ས་རུ་རྡོ་རུ་ནང་ལས་ཕར་འབད་རུང་ག་བཟུམ་ལས་ཐོབ་ནི་གི་ཉེན་ཁ་འདུག་པ་ལགས། ཨ་ནི་ཞ་རྩི་གི་བཅུད་འདི་ཚུ་ལགས། སོ་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་འདི་ད་བཀག་ཐབས་འབད་ནི་ཟེར་སླབ་རུང་འདྲ། དེ་ལས་ད་གདོང་ལེན་འབད་ནི་ཟེར་སླབ་རུང་འདྲ། རྩ་བ་འདི་ར་ཁ་ལས་མར་བཟའ་མི་གི་བཞེས་སྒོ་འདི་བཅུད་ཅན་ཅིག་ཟ་ཚུགས་པ་ཅིན་ཏེ་ཕར་གཟུགས་ཁ་ལུ་ཆ་ལེནམ་ད་བཅུད་ཡོད་མི་གི་ཁག་ཆེ་མི་གཟུགས་ཁར་དགོ་མི་གི་བཅུད་འདི་མངམ་ཆ་ལེན་ནི་མས་པ་ལགས། མ་དགོ་མི་དང་ཕྱདཔ་ད་ལུ། ད་མ་པ་ལས་ར་བཟའ་སྤྱོད་ལེགས་ཤོམ་མིན་འདུག་ས་གི་དེ་ལས་ང་བཅས་ཀྱིས་གནམ་མེད་ས་མེད་ཨ་ལུ་ཆུང་ཀུ་ཅིག་སྒང་ལས་ར་ད་ཨ་ལུ་མེན་པས་ལགས། ཨམ་སྲུ་འདི་ཕོཝ་ནང་ཨ་ལུ་ཆགས་སྦེ་སྡོད་པའི་ནམ་དུས་ལས་ར་དེ་ལས་ཏེ་རོགས་ཞིབ་འཚོལ་དང་འཁྲིལཝ་ད་ལུ་ཨ་ནི་ཨའི་འདི་གི་བཟའ་སྤྱོད་དང་འཁྲིལ་ཏེ་གིས་སྦེ་ཏེ་ཨ་ལུ་འདི་ལུ་ཏེ་ཨ་ནི་ཞ་རྩི་དང་འབྲེལ་བའི་གི་ཧེ་བི་མེ་ཊལསི་འདི་ཚུ་ཡར་མར་མར་ད་ཨ་ལུ་ལུ་ཏེ་པཱསི་འགྱོ་ཡི་ཟེར་ཨ་ནི་སྦེ་ཞིབ་འཚོལ་འབད་དེ་ཡོད་ལགས། ཨ་ནི་འབདཝ་ད་ལུ་ཏེ་བཟའ་སྤྱོད་འདི་བཅོ་ཁ་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ལགས། བཟའ་སྤྱོད་འདི་ར་བཅོ་ཁ་རྐྱབ་ད་པ་ཅིན་དེ་ལས་ང་བཅས་ཀྱིས་བཅུད་དགོ་མི་འདི་ཆ་མངམ་ལེན། ད་བཅུད་མ་དགོ་མི་ཨ་ཙི་རེ་འདི་མ་པ་ལས་འཛོལ་འོང་པ། དེ་འབདཝ་ད་མང་ཆེ་ཤོས་ཅིག་འདི་ང་བཅས་ཁ་ལས་མར་དགོ་མི་གི་བཅུད་འདི་ར་ཆ་ལེན་ནི་མས་པ་ལགས། ད་དགོ་མི་གི་བཅུད་ཟེརཝ་ད་ལུ་ང་བཅས་ཀྱིས་ད་བཅུད་རྣམ་པ་མ་འདྲཝ་ལེ་ཤ་ཡོད་ལགས། དེ་ཚུ་སྐོར་ལས་ཏེ་ད་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་འདི་ཏེ་ཞུ་མི་ཚང་འོང་། ད་ལྟོ་དེ་འབདཝ་ད་ལུ་ད་གནམ་མེད་ས་མེད་ཁག་ཆེ་ཏོག་ཏོ་འབད་བ་ཅིན་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་ཨ་ཡཱན་ཟེར་སྨོ་ལགས། རྫོང་ཁ་ནང་ད་ང་བཅས་ཀྱིས་ད་ཁྲག་བཏང་ནི་གི་བཅུད་ཟེར་སླབ་མས་ལགས། ཁྲག་བཏང་ནི་གི་བཅུད་སྨོ་ལགས། དེ་ལས་ཀེལ་ཤི་ཡམ་ཟེར། དེ་ཁྲག་བཏང་ནི་གི་བཅུད་འདི་ཚུ་དང་འདྲ་སྦེ་ར་ང་བཅས་རུ་ཏོ་སྒྲིང་སྒྲིང་སྦེ་བཞག་ནི་ཨིན་རུང་འདྲ། ང་བཅས་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་གི་ག་ཅི་གི་ཐད་ཁར་ལས་འབད་རུང་ང་བཅས་ཀྱིས་ཀེལ་ཤི་ཡམ་གྱི་བཅུད་འདི་གནམ་མེད་ས་མེད་ཁག་ཆེ་ལགས། དེ་ལས་བི་ཊ་མིན་ཌི་ཟེར་སྨོ་ལགས། དེ་ལས་ང་བཅས་ཀྱིས་བི་ཊ་མིན་སི་ཟེར་ལགས། དེ་ཁྲག་བཏང་ནི་གི་བཅུད་འདི་ཚུ་གཟུགས་ཁ་ལུ་ཆ་ལེན་ནི་ནང་ལུ་ལགས། ད་འདི་ནང་ལུ་ང་བཅས་ཀྱིས་ད་ཨ་ཡཱན་ཟེར་ཁྲག་བཏང་ནི་གི་བཅུད་ཟེརཝ་ད་ལུ་ད་མི་ལ་ལུ་ཅིག་གིས་ང་བཅས་ཀྱིས་བཅུད་ཟེརཝ་ད་ལུ་ཏེ་ད་བཞེས་སྒོ་གུ་སྦེ་མ་སླབ་པ་ཅིན་ཧ་མི་གོ་བས་ལགས། ད་ཁྲག་བཏང་ནི་གི་བཅུད་ཟེར་བ་ཅིན་འདི་གིས་ག་ཅི་ནང་ལས་ར་ཐོབ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ད་མ་པ་སྤྱིར་བཏང་གི་ང་བཅས་ཀྱིས་ད་ཅི་ནི་གི་བཅུད་ཟེར་སྨོ་ལགས། ལྟོ་སྦེ་ཟ་མི་རིགས་འདི་ཚུ་ག་ར་ཅི་ནི་གི་བཅུད་མས། དེ་ལས་ང་བཅས་ཀྱིས་ཚོདམ་སྦེ་ཟ་མི་གི་ནང་ལས་ང་བཅས་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་གི་གཟུགས་སྟོབས་སྨོ་ལགས། ང་བཅས་མ་སལ་གཟུགས་སྟོབས་སྒྲིང་སྒྲིང་བཟོ་ནི་གི་ཁྲག་བཏང་ནི་གི་ཨིན་རུང་འདྲ། རུ་ཏོ་སྒྲིང་སྒྲིང་བཟོ་ནི་གི་ཨིན་རུང་འདྲ། ཨ་ནི་བཅུད་འདི་ཚུ་འདི་ག་ར་ང་བཅས་ཀྱིས་པྲོ་ཊིན་ཟེར་སྨོ་ལགས། ཨ་ནི་པྲོ་ཊིན་འདི་ར་ང་བཅས་ཀྱིས་ལེགས་ཤོམ་སྦེ་གཙོ་བོ་བཏོན་ཏེ་གིས་སྦེ་ཁ་ལས་མར་བཞེས་ཚུགས་པ་ཅིན་ཨ་ལུ་ལུ་བྱིན་ཚུགས་པ་ཅིན་ཏེ་པྲོ་ཊིན་འདི་བདག་འཛིན་འབད་ད་པ་ཅིན་གཞན་མི་གི་བི་ཊ་མིན་མི་ནི་རལ་ཟེར་མི་འདི་ཚུ་འདི་ག་ར་པྲོ་ཊིན་ནང་ཚངམ་སྦེ་འདུག་པ་ལགས། སོ་ཨ་ནི་འབདཝ་ད་ལུ་པྲོ་ཊིན་ཡོད་མི་གི་བཞེས་སྒོ་འདི་ཚུ་ང་བཅས་ཀྱིས་སྒོང་རྡོག་སྨོ་ལགས། སྒོང་རྡོག་ཧྲིལ་བུམ་མས་ལགས། དཀརཔོ་དང་སེརཔོ་གཉིས་ཆ་ར་སྒོང་རྡོག་ཧྲིལ་བུམ་སྦེ་བཞེས། དེ་ལས་ཤ་འདི་ཚུ་འབད་རུང་གནམ་མེད་ས་མེད་ཚི་ལུ་མེད་མི་གི་ཤ་བྱ་ཤ་ལོ་ཉ་ཤ་ལོ་དེ་ལས་ནོར་ཤ་ཕག་ཤ་འབད་རུང་གནམ་མེད་ས་མེད་ཚི་ལུ་མེད་མི་རིགས་འདི་ཚུ་སྨོ་ལགས། དེ་ལས་ང་བཅས་ཀྱི་ཨོམ་དང་དར་ཚིལ་གྱི་རིགས་འདི་ཚུ་དརཝ་གི་རིགས་འདི་ཚུ་ག་དེ་དྲག་དྲག་རང་བཞིན་ལས་ཐོན་མི་གི་ཏེ་བཞེས་སྒོ་གི་རིགས་འདི་ཚུ་བཞེས་ཚུགས་པ་ཅིན་ལགས། དེ་ལས་ང་བཅས་ཀྱི་ཚལ་ལུ་གི་རིགས་རྣམས་འདི་ཚུ་གནམ་མེད་ས་མེད་ཇུསི་སྦེ་མེན་མ་ཤེས་ད་ང་བཅས་ཀྱིས་ཚལ་ལུ་བཞེས་པ་ཅིན་ཧྲིལ་བུམ་སྦེ་ར་བཞེས་སྨོ་ལགས། དེ་ལས་ང་བཅས་ཀྱི་ཨ་ནི་ལིམ་བུ་ཟེར་སླབ་མི་སྨོ་ལགས། ང་བཅས་ཀྱི་ལའིམ་ དེ་ལས་ལེ་མོན་གྱི་རིགས་འདི་ཚུ་ཅུབ་ཀྱི་རིགས་འདི་ཚུ་ཨ་ནི་བཟུམ་འདི་ཚུ་བཞེས་ཚུགས་པ་ཅིན་ཏེ་བཅུད་དགོཔ་འདི་ངེས་ཏིག་འདུག། དེ་འབདཝ་ད་ཆུང་ཀུ་རེ་གིས་མ་དགོ་ནི་འདི་ང་བཅས་ཀྱིས་ཆུང་ཀུ་ཅིག་གིས་ད་བཞེས་སྒོ་ཟ་བའི་ནམ་དུས་འདི་ལུ་ད་ལྟོ་གི་མཐའ་མ་ལུ་ང་བཅས་ཀྱིས་ད་ཧོན་ཚོད་ཀྱི་རིགས་ཆུང་ཀུ་ཅིག་གིས་མ་བཞེས་ཏེ་འབད་རུང་དྲོ་པ་ཡང་ཆུང་ཀུ་ཅིག་བཞེས། ཉིན་མ་ཡང་ཆུང་ཀུ་ཅིག་བཞེས། ཕྱི་རུ་ཡང་ཆུང་ཀུ་ཅིག་བཞེས་ཏེ་ཨ་ནི་འབད་ཚུགས་པ་ཅིན་འདི་གིས་ར་ང་བཅས་བཞེས་སྒོ་གི་བཅུད་དགོ་མི་འདི་ཕྱག་ལེན་ནི་ནང་ལུ་གནམ་མེད་ས་མེད་ཆ་རོགས་འབད་ནི་མས་པ་ལགས། ལགས། ཨ་ནི་འབདཝ་ད་ལུ་ཏེ་ག་ཅི་ར་ཨ་ནི་བཅུད་འདི་ཚུ་ཚངམ་སྦེ་བཞེས་ནི་ཅིག་ལགས། དེ་ལས་ད་བི་ཊ་མིན་ཌི་ཟེརཝ་ད་ལུ་ང་བཅས་མི་མངམ་གིས་ཏེ་ཉིམ་སྲོ་དགོ། ཉིམ་ནང་ལས་ར་ཏེ་ཨ་ནི་ཐོབ་ཟེར་ཏེ་བི་ཊ་མིན་ཌི་འདི་ཐོབ་ཟེར་སླབ་མས། ཏེ་དེ་བདེན་ནི་འདི་བདེན་ལགས། མ་པ་ང་བཅས་ཉིམ་སྲོ་བ་ཅིན་ཏེ་ང་བཅས་ཀྱི་གཟུགས་ཀྱི་ནང་ན་ལུ་ཨ་ནི་ང་བཅས་ཀྱི་པགས་ཀོ་གི་ནང་ན་ལུ་ཏེ་སྣུམ་གྱི་ཨ་ནི་ཕེཊ་གི་ལེ་ཡར་ཅིག་འདུག་པ་ལགས། ཏེ་ཨ་ནཱ་ལུ་ཏེ་ཉི་མའི་གི་དྲོད་འདི་རེག་པའི་སྒང་ལས་ཏེ་འདི་ནང་ལས་འབད་ཏེ་ཨ་ནི་བི་ཊ་མིན་ཌི་འདི་ཐོནམ་མས་པ་ལགས། ད་ཨ་ནི་པགས་ཀོ་གི་ནང་ན་ཡོད་མི་གི་སྣུམ་གྱི་བཅུད་འདི་ཨ་ནི་ར་མེད་པ་ཅིན་སྣུམ་གྱི་བཅུད་འདི་ར་འདི་ནང་མེད་པ་ཅིན་ཉིམ་ནང་ག་དེ་སྦེ་སྡོད་དེ་འཚིག་སྟེ་འབད་རུང་ཏེ་བི་ཊ་མིན་ཌི་འདི་ཏེ་འཇུ་མི་ཚུགས་ནི་མས་པ་ལགས། ཨ་ནི་འབདཝ་ད་ལུ་ཁ་ལས་མར་བཞེས་མི་གི་བཞེས་སྒོ་འདི་ཏེ་ག་དེ་དྲག་ར་བཅུད་དང་ལྡནམ་སྦེ། ཏེ་དེ་ལས་ཏེ་ག་དེ་སྦེ་བཅུད་དང་ལྡནམ་སྦེ་ད་རྣམ་པ་ག་དེ་སྦེ་བཞེས་ནི་ན་ཏེ་ནཱ་མར་ད་མར་ཞུ་གེ་ལགས། ལེགས་ཤོམ་སྦེ། ལགས། ད་ཞ་རྩི་གི་ཐད་ཁར་ལུ་ད་ཞ་རྩི་གི་གནོད་པ་འདི་ཚུ་བཀག་ནི་གི་འདི་ད་ཟས་བཅུད་ཟ་དགོཔ་འདི་ཁག་ཆེ་བས་ལགས། ད་ཟས་བཅུད་ཀྱིས་མ་དོ་བའི་གཞན་བཀག་ཐབས་འབད་ནི་གི་ཐབས་ཤེས་འདི་ཚུ་ག་དེ་སྦེ་ར་ཡོད་ལགས། ལགས་སོ། ད་ཐབས་ལམ་འདི་ཚུ་འདི་ཧ་ལམ་ལམ་པ་ལེ་ཤ་ཅིག་ར་ཡོད་ལགས། དང་པ་ར་ང་བཅས་ཀྱིས་ད་ཟས་བཅུད་འདི་ཞ་རྩི་འདི་སྨོ། ག་ཏེ་ལས་ཨ་ལོ་གི་ཨོར་མི་སེར་འདི་ཚུ་གི་གཟུགས་ཁར་ལུ་འཛུལཝ་མས་ག། ཨ་ནི་འདི་ཚུ་བཀག་ཐབས་འབད་དགོ་ལགས། གཅིག་འདི་ང་བཅས་ཀྱིས་ད་པབ་ལིཀ་མི་མང་ལུ་གོ་བ་བརྡ་སྤྲོད་སྤྲོད་ནི་གི་ད་ཅ་ལ་ཨ་ནི་འདི་ཚུ་ལས་ཕར་འབདན་ཞ་རྩི་གི་ཚད་འདི་ཨ་ཙི་མངམ་སྦེ་འདུག། ད་ཨ་ནི་འདི་ཚུ་ག་དེ་དྲག་དྲག་རང་གིས་མཁྱེན་ཏེ་གིས་སྦེ་སྤང་དགོ་ལགས། གཅིག། དེ་ལས་སོ་སོ་ང་བཅས་ཀྱི་བཞེས་སྒོ་ལ་ལུ་ཅིག་ནང་ལས་ཕར་ལ་ལུ་སི་པའི་སེས་ནང་ལས་ཕར་སྨོ། ཨ་ནི་འདི་ཚུ་ཡང་འདུག། ད་ཨ་ནི་འདི་ཚུ་ཡང་ང་བཅས་ཀྱིས་ཧ་ལམ་ང་བཅས་ཀྱིས་མནོ་བསམ་བཏང་སྟེ་གིས་སྦེ་ཉོཝ་ད་ལུ་ཝའི་ཨ་ནི་ལུ་མེད་ག་སྨོ་ཟེར་མནོ་སྨོ། ཨ་ནི་བཟུམ་ཅིག་རང་ལུ་ཡོན་ཏན་ཡོདཔ་འདྲཝ་ཅིག་འབད་བ་ཅིན་ད་རང་གིས་ཉོཝ་ད་ལུ་ཡང་ཨ་ཙི་ཅིག་ཁོ་ར་གིས་ཤེས་མས་པ་འདི་སྨོ། གཅིག་ནི་ནེགསི་འདི་ང་བཅས་ཀྱིས་ད་ཞ་རྩི་མངམ་ཨ་ནི་ཡོད་མི་འདི་བེ་ཊ་རི་ནང་ལས་ཕར་ཨིན་མས་པ་ལགས། ལགས། ནཱ་ང་བཅས་ཀྱི་སྣུམ་འཁོར་བཙོ་ཁ་རྐྱབ་ས་ལས་ཕར་ཁྱིམ་ནང་ལས་ཕར་ང་བཅས་ཀྱི་བེ་ཊ་རི་ནེམ་འདི་ཚུ་སྨོ་ལཱ་མ་འབད་འདི་ཚུ་ཨ་ནི་སྦེ་སྤུངས་བཞག་བཞགཔ་འབད་བ་ཅིན་ཨ་ནི་འདི་ཚུ་ད་ལེགས་ཤོམ་རེ་ལམ་ལུགས་དང་འཁྲིལ་ཏེ་གིས་སྦེ་ང་བཅས་འདི་ཨ་ནི་འདི་ཌིས་པོསི་འབད་དགོཔ་འདི་ཁག་ཆེ་བས་ལགས། ད་ཨ་ནི་བེ་ཊ་རི་དང་ཨ་ནི་འདི་ཚུ་ཨི་ཝེསཊ་འདི་ཚུ་ང་བཅས་ཀྱིས་ད་བཀོ་ནི་གི་ལམ་ལུགས་འདི་ཚུ་ཡང་སྒྲིག་དོ། རང་སོ་གི་ལྷན་ཁག་དང་ཨ་ནི་འདི་ཚུ་གིས་ད་ལྟོ་ད་ཨ་ནི་ཌིས་པོ་སཱལ་འདི་ཚུ་ང་བཅས་ཀྱིས་དེ་ལས་ཝརཀ་ཤོབ་ནང་ལས་ཕར་ཏེ་བེ་ཊ་རི་འདི་ཚུ་ནེམ་འདི་ཚུ་འོང་པ་ལགས། ཏེ་ཨ་ལོ་འདི་ཚུ་ཨ་ནི་ལས་ཕར་འཛོལ། དེ་ལས་ཁོང་རྩེདམོ་རྩེ་ཨ་ནི་བཟུམ་འབདཝ་ད་ལུ་ད་ཁོང་ལུ་ནང་ན་འཛུལ་ནི་གི་ཉེན་ཁ་མངམ། ཨ་ནི་འབདཝ་ད་ལུ་ད་ཨ་ལོ་འདི་ཚུ་ག་ཏེ་འཛོལ་སྦེ་རྩེདམོ་རྩེཝ་མས་ག། ཨ་ནི་འདི་ཚུ་གི་འདི་ཚུ་ཡང་ཕམ་འདི་ཚུ་ཨ་ཙི་ཅིག་སྨོ་ས་གོ་ལེགས་ཤོམ་ནང་ལས་ཕར་ཕུཊ་བོལ་གྲའུནཌ་ལེགས་ཤོམ་ནང་ལས་ཕར་འཛོལ་སྦེ་རྩེདམོ་རྩེ་བ་ཅིན་ཨིན་མས། དེ་ལས་ལ་ལུ་ཅིག་ཕར་ལེནཌ་ཕིལཌ་ནང་ལས་ཕར་ག་ངམ་ག་ཏེ་གུ་ཏེ་གི་ཅ་ལ་འདི་ཚུ་ཕར་བཀོ་བེ་ཊ་རི་འདི་ཚུ་སྨོ་ཨི་ལེག་ཊོ་ནིཀ་ཝེསཊ་ཨ་ནི་བཟུམ་ཡོད་པ་ལས་ཨ་ལོ་འདི་ཚུ་ཕར་ལས་ཕར་བཤལ་ཏེ་གིས་འཛོལ། ལ་ལུ་ཅིག་ཅ་ལ་འཐུ་སྨོ་ནེམ་འདི་ཚུ་ཨ་ནི་བཟུམ་འབད་བ་ཅིན་དེ་ལས་ཨ་ནི་གི་ཉེན་ཁ་མངམ་ལགས། ད་ང་བཅས་ཀྱིས་བཀག་ཐབས་འབད་ནི་གི་གཅིག་འདི་ང་བཅས་ཀྱི་སྲིད་བྱུས་ཀྱི་ཁ་ཐུག་ལས་ནེཤ་ནཱལ་ལེཌ་སི་ཊེ་རེ་ཊི་ཇི་དང་ང་བཅས་ཀྱི་གཞུང་གིས་བཟོ་ནི་གི་ད་བཟོ་བའི་སྒང་ར་ཨིན། ད་ལྟོ་ང་བཅས་ཀྱིས་གསུང་གྲོས་གནང་བའི་སྒང་ཨིན། ཨ་ནི་འདི་ཚུ་ད་ད་ལས་ཕར་མཛད་འོང་། དེ་ལས་མི་སེར་འདི་ཚུ་ལུ་གོ་བ་བརྡ་སྤྲོད་སྤྲོད་ནི་གི་དེ་ལས་ང་བཅས་ཀྱི་གསོ་བའི་ལས་རོགས་པ་འདི་ཚུ་ལུ་རང་གི་མི་སྡེ་ནང་ལུ་རང་གི་ཀོ་མིའུ་ནི་ཊི་ནང་ལུ་ད་མི་སེར་ལུ་ག་དེ་སྦེ་གོ་བ་བརྡ་སྤྲོད་འབད་ནི་ན་དཔེ་འབད་བ་ཅིན་ཨ་ནི་བཟུམ་ཅིག་གི་གནས་སྟངས་འོང་པ་ཅིན་ཁོང་ལུ་དྲི་བ་དྲིས་ལན་ག་དེ་འབད་ནི་ན་ཨིན་བའི་རོན་མེན་ཊལ་ཧིས་ཊི་རི་ཊེ་ཀིང་ཟེར་མ་ཨ་ནི་འདི་ཚུ་ཁོང་འདི་ཚུ་ལུ་ཡོན་ཏན་བྱིན་ནི་གི་སྦྱོང་བརྡར་བྱིན་ནི་གི་ཅིག། དེ་ལས་གལ་སྲིད་ག་དེམ་ཅིག་སྦེ་ང་བཅས་ལུ་ད་ང་བཅས་ཀྱིས་སྔོན་མ་ཞིབ་དཔྱད་འབདཝ་ད་ཏེ་ཧ་ལམ་ཅིག་པར་སེན་ཊེཇ་ཧའི་སྦེ་ར་ཐོན་ཡི་པ་ལགས། ད་ད་ལས་ཕར་ད་ཁོང་གི་ཨིན་བའི་རོན་མེནཊ་ང་བཅས་ཀྱིས་ཧིས་ཊི་རི་ཊེཀ་འབདཝ་ད་ཁོ་དྲི་བ་དྲིས་ལན་འབདཝ་ད་ལུ་ཨོ་ཀེ་ཉེན་ཁ་འདུག། དེ་ལས་ཀྱི་དེ་ལས་ཤུལ་ལས་ང་བཅས་ཀྱིས་སྨན་ཁང་ནང་ལས་ཕར་ཕེ་སི་ལི་ཊི་ཡོད་པའི་ང་བཅས་ཀྱིས་བརྟག་དཔྱད་འབད་ནི་གི་ཞིབ་དཔྱད་འབད་ནི་གི་ཕེ་སི་ལི་ཊི་ཡོད་པ་ཅིན་དེ་ལས་ཁོང་འདི་ཚུ་ཞིབ་དཔྱད་འབད། དེ་ལས་ད་སྨན་བཅོས་ལ་ལུ་ཅིག་ལུ་སྨན་བཅོས་འབད་ནི་གི་གནས་སྟངས་འོང་རུང་ང་བཅས་ཀྱིས་འབད་དགོ་ལགས། ཨ་ནི་བཟུམ་སྦེ་རིམ་པ་བཞིན་དུ་ཡོད་ལགས། ནཱ་བཟུམ་ཅིག་འབད་བ་ཅིན་ད་སྨན་ཁང་ནང་ལུ་ཟས་བཅུད་ཁྱད་ཆོས་སྦེ་ཕྱག་ལཱ་གནངམ་མས་ལགས། ད་ཨ་ནི་འབདཝ་ད་ལུ་ད་སྲིད་བྱུས་ཚུ་གི་ཐད་ཁར་ལས་ཞ་རྩི་དང་འབྲེལ་བའི་གི་ག་དེ་སྦེ་ཡོད་ག་ཟེར་ལགས། ཟས་བཅུད་ཀྱི་དོན་ལུ། ཏེ་ད་ཧེ་མ་ལས་ར་ད་ང་བཅས་ག་ར་གིས་མཁྱེན་ས་ཨིན་སྨོ་ལགས། ད་ཟས་བཅུད་འདི་མ་པ་ལས་ར་ད་ལེགས་ཤོམ་སྦེ་ཟ་དེ་ལས་གཟུགས་ཁམས་སྒྲིང་སྒྲིང་བཞག་ནི་དེ་ལུ་འདི་ཁག་ཆེ་ཏོག་ཏོ་ཨིན་ཟེར་ལགས། ད་ད་རེས་ཀྱི་གནས་སྟངས་ནང་འབད་བ་ཅིན་ཞ་རྩི་དང་འབྲེལ་བའི་གི་སྲིད་བྱུས་འདི་ཚུ་ཡང་ཡོད་ག་ཟེར་ལགས། ལགས། ད་ལྟོ་ཌོག་ཊར་གྱིས་གསུངས་དོ་བཟུམ་སྦེ་ར་ཨིན་ལགས་མ་པ། ཏེ་ཨ་ནི་རོགས་ཧེ་མ་ཧེ་མ་འབད་བ་ཅིན་མ་པ་ཧེ་མ་ལས་ཡོད་དོ་འོང་ལགས། ད་ཅི་འགོ་དང་པ་གི་དྲི་བ་བཀོད་དོ་བཟུམ་སྦེ་ར་ཧེ་མ་ལས་ཨ་ནི་བཟུམ་ཧེ་བི་མེ་ཊལསི་གི་ཨ་ནི་བཟུམ་ཞ་རྩི་དང་འདྲཝ་ད་རུང་གཞན་མི་འདུག་སྨོ་ལགས། བཅུད་ཨ་ནི་ཀེཌ་མི་ཡམ་ལོ་མེང་ག་ནིསི་ལོ་ཨ་ནི་བཟུམ་བཅུད་རྣམ་པ་མ་འདྲཝ་ལེ་ཤ་འདུག། ང་བཅས་གཟུགས་ཁར་མ་དགོ་མི་དེ་ལས་གཟུགས་ཁར་ལུ་དགོ་མི་གི་བཅུད་ཅིག་ཁར་གནམ་མེད་ས་མེད་ཨིན་ཊར་ཨེཀཊ་ཟེར་གཅིག་གིས་གཅིག་ལུ་སྨོ་ལགས། ཕྱག་ལེན་ནང་ལུ་གནོད་པ་རྐྱབ་མི་གི་ལེ་ཤ་འདུག། དེ་འབདཝ་ད་ཧེ་མ་ང་བཅས་ར་རྒྱལ་ཁབ་ནང་ལུ་ཨ་ནི་བཟུམ་གྱི་ཞིབ་འཚོལ་རེ་འབདཝ་མེད། འབདཝ་ད་ལུ་དེ་ལས་མི་གིས་ཕར་ཁ་གཏང་སའི་ས་གོ་མིན་ནུག་པ་ལགས། ད་ད་ལྟོ་ཏེ་དུས་དང་བསྟུན་སྨོ་ལགས་ག་ར་རོགས་ཨ་ནི་ཞིབ་འཚོལ་དང་འཁྲིལ་ཏེ་ཨེ་བི་ཌེནསི་བེསི་ཟེར་སླབ་མས་སྨོ་ལགས། ག་ར་ག་ཅི་ར་འབད་དེ་འབད་རུང་ཏེ་རོགས་ཕར་ཞིབ་འཚོལ་ཅིག་ནང་ལུ་རྡོག་ཏོ་རིལ་རི་སྦེ་ཏེ་ཝའི་ཨིན་པས་མས། གནས་ཚད་ཨ་ནེམ་ཅིག་འདུག། ང་བཅས་འབྲུག་པའི་གི་བཟའ་སྤྱོད་ཀྱི་གནས་ཚད་ཨ་ནེམ་ཅིག་འདུག་ཟེར་ཨ་ནི་བཟུམ་མའི་རྡོག་ཏོ་རིལ་རི་སྦེ་སྟོན་ནི་ཡོདཔ་ད་ལུ་ཏེ་འདི་ནང་ལུ་ང་བཅས་ཀྱིས་ད་ཝའི་ད་ཧེ་མ་ཨ་ནི་བཟུམ་གྱི་ལོ་རྒྱུས་ར་མེད། ད་ད་ལྟོ་ཨ་ནི་བཟུམ་ཨ་ནེ་སྦེ་ཐོནམ་མས་ཟེརཝ་ད་ལུ་ཨ་ཙི་རྣམ་རྟོག་ལང་སི་སི་སྦེ་མཇལཝ་མས་པ་ལགས། ཏེ་དེ་སྦེ་མེན་པས་ཟེར་ལགས། ད་ད་ལྟོ་རོགས་ནཱ་ལས་ང་བཅས་ཀྱིས་ཨ་ནི་བཟུམ་ཞ་རྩི་དང་འབྲེལ་བའི་གི་ཏེ་ད་འཆར་གཞི་འདི་ཚུ་ཡང་བརྩམས་ཏེ་འདུག། དེ་ལས་ང་བཅས་ར་གི་ཟས་བཅུད་ཀྱི་National Nutrition Strategy ཟེར་སྨོ་ལགས། ཨ་ནི་བཟུམ་འདི་ཚུ་ཡང་ཏེ་ཧེ་མ་ལས་ར་ཏེ་རོགས་འཆར་གཞི་བརྩམས་ཏེ་ཡོད། ད་ད་ལས་ཕར་གྱི་འཆར་གཞི་འདི་ཚུ་ནང་ལུ་ཡང་ཨ་ནི་བཟུམ་འདི་ཚུ་ཏེ་ད་གཟུགས་ཁར་མ་དགོ་མི་གི་བཅུད་ཞ་རྩི་རྐྱངམ་ཅིག་མེན་མས་ལགས། དེ་དང་འདྲཝ་བཅུད་ལེ་ཤ་འདུག་ལགས། ཨ་ནི་བཟུམ་འདི་ཚུ་ཡང་ག་ར་ད་ག་དེ་སྦེ་མི་ལུ་གོ་བ་བརྡ་སྤྲོད་ག་དེ་སྦེ་འབད་ནི་ཨིན་ན། དེ་ལས་གོ་བ་བརྡ་སྤྲོད་འབད་ཕར་ལོགས་མི་གི་ཏེ་ཤེས་ཚད་འདི་ཚུ་ཚར་ཅིག་སྨོ་ལགས། ང་བཅས་ཀྱིས་ག་དེམ་ཅིག་ཤེས་པས་ག། ཕར་ལོགས་མི་འདི་ཚུ་གིས་ཨ་ལུ་ཨའི་གིས་འབད་བ་ཅིན་འདི་གིས་ཏེ་ཞ་རྩི་འདི་ཚུ་གི་སྐོར་ལས་ག་དེ་སྦེ་ཤེས་པས་ག། ཏེ་བཞེས་སྒོ་བྱིན་ཐངས་སྐོར་ལས་ག་དེ་སྦེ་ཤེས་པས་ག། ཨ་ནི་བཟུམ་འདི་ཚུ་བཅོ་ཁ་རྐྱབ། དེ་ལས་འདི་དང་བསྟུན་བསྟུན་མི་གི་ཏེ་ང་བཅས་ཀྱིས་ནཱ་མར་འཆར་གཞི་གསརཔ་ལེ་ཤ་བརྩམ་ནི་གི་ཨ་ནི་འཆར་གཞི་ནང་འདུག་ཟེར་ཞུ་དོ་ལགས། ད་ཟས་བཅུད་ཀྱི་ཐད་ཁར་ལུ་སྨོ་ལགས། ཟས་བཅུད་ཀྱི་ཐད་ཁར་ལུ་གནམ་མེད་ས་མེད་ཏེ་ངོས་ལེན་འབད་དེ་གིས་སྦེ་འཆར་གཞི་འདི་ཚུ་བརྩམས་ཏེ་གིས་སྦེ་འབད་གེ་ཟེརཝ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ད་ང་བཅས་ཀྱི་ད་ང་བཅས་ད་ཟས་བཅུད་ཁྱད་ཆོས་ཟེར་སླབ་མས་ལགས། ཌའི་ཊི་ཤཱན་སྦེ་ར་སྨན་ཁང་ནང་ལཱ་འབད་མི་དང་གཅིག་ཁར་ལྟ་བུ་ན་བུ་ང་བཅས་དྲི་བ་དྲིས་ལན་འབད་སྨོ་ལགས། བཟའ་སྤྱོད་སྐོར་ལས་དྲི་བ་དྲིས་ལན་འབད་སྡོདཔ་ད་ལུ་ཧ་གོ་ཡི་པ་ལགས། ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ང་བཅས་ཀྱི་ཕུཌ་ཌེ་ཊ་བེསི་ཟེར་སླབ་མས་སྨོ་ལགས། ང་བཅས་ཀྱིས་བཞེས་སྒོ་འདི་ཨ་ནི་བཟུམ་ཅིག་བཟའ་དོ་ཟེར། དེ་ལས་ང་བཅས་ཀྱི་ཨིན་ཊེཀ་སར་ཝེ་ཟེར་ལགས། དཔེ་འབད་བ་ཅིན་ནཱ་མེ་རམ་གྱིས་སྨོ་ལགས། ཉིནམ་གཅིག་ནང་ལུ་དུས་ཕོ་ཅིག་ཚར་གསུམ་བཞེས་པ་ཅིན་དུས་ཕོ་གསུམ་ནང་ལུ་བཞེས་སྒོ་བཅུད་ག་བཟུམ་བཞེསཔ་ཨིན་ན། ལྟོ་གི་བཅུད་ཅི་ནི་གི་བཅུད་ག་དེམ་ཅིག་བཞེསཔ་ཨིན་ན། པྲོ་ཊིན་གྱི་བཅུད་ག་དེམ་ཅིག་བཞེསཔ་ཨིན་ན། སྣུམ་གྱི་བཅུད་ག་དེམ་ཅིག་བཞེསཔ་ཨིན་ན། ཨ་ནི་བཟུམ་གྱི་སར་ཝེ་ཟེར་ང་བཅས་ཞིབ་འཚོལ་ཅིག་ར་འབད་འབདཝ་མིན་ནུག་ལགས། སོ་ཨ་ནི་བཟུམ་འབད་འབདཝ་ཅིག་ཡོད་པ་ཅིན་ང་བཅས་ཀྱིས་ནཱ་མར་གོ་བ་བརྡ་སྤྲོད་འབད་མི་གིས་འབད་རུང་འདྲ། དེ་ལས་ད་ང་བཅས་ར་གི་ལཱ་གི་ཐད་ཁར་ལུ་འབད་དེ་ང་བཅས་ལྟ་བུ་ན་བུ་ད་དཔེར་ན་རོགས་ཅི་ནི་ནད་གཞི་ཡོད་མི་འདྲཝ་ཡང་ཅིན་གཟུགས་ཉམས་ཚད་ལས་བརྒལ་མི་འདྲཝ་ལ་ལུ་ཉམས་མ་པ་ལས་བཏང་མ་བཏུབ་མི་འདི་ཚུ་ང་བཅས་སྦེ་ཟ་འོང་འབདཝ་ད་ལུ་ང་བཅས་དྲི་བ་དྲིས་ལན་འབད་ལྟཝ་ད་ལུ་ཧ་གོ་ཡི་པ་ལགས། དེ་ལས་ང་ར་གིས་ཨ་ནི་དཔེ་ཆ་ལྟ་སྡོད་པའི་ནམ་དེ་ལུ་ཞིབ་འཚོལ་ཅིག་འབད་ཡི་ལགས། ང་འབྲུག་པའི་གི་བཞེས་སྒོ་ཡོདཔ་ཅིག་35དེ་ཅིག་ང་བཅས་ཀྱིས་ནིའུ་ཊི་རི་ཤཱན་ཨེ་ན་ལི་སིསི་ཟེར་ཏེ་བཅུད་ང་བཅས་ཀྱི་ཅི་ནི་གི་བཅུད་ག་དེམ་ཅིག་ཡོད་ག། ཁྲག་བཏང་ནི་གི་བཅུད་ག་དེ་སྦེ་འདུག་ག། བི་ཊ་མིན་ག་དེ་སྦེ་འདུག་ག། ཚྭ་གི་བཅུད་ག་དེ་སྦེ་འདུག་ག། ཨ་ནི་བཟུམ་ཅིག་འབད་ཡི། དེ་ལས་ད་རུང་ང་བཅས་ཀྱི་ང་བཅས་འབྲུགཔ་འདི་ཚུ་གིས་མང་ཆེ་ཤོས་ཅིག་བཞེས་སྒོ་འདི་ཨ་ཙི་ཅིག་གཡུས་ཁར་མི་ནགཔ་གི་ལུགས་སྲོལ་སྦེ་ར་བཞེསཔ་མས་པ་ལགས། ཁྲོམ་ཁར་སྡོད་མི་འབད་རུང་འདྲ། དེ་ལས་ལྟོ་འདི་ཨ་ཙི་མང་སུ་སྦེ་བཞེས་སྨོ་ལགས། དེ་ལས་བཅུད་དགོ་མི་གི་བཅུད་ང་ད་ཅི་ཞུ་དོ་བཟུམ་སྦེ་པྲོ་ཊིན་ལོ་ཟེར་མི་གི་བཅུད་འདི་ཚུ་ཨ་ཙི་ཉུང་སུ་སྦེ། དེ་ལས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་འདི་ང་བཅས་ནཱ་ང་བཅས་ར་གི་ད་རྒྱལ་ཡོངས་ཀྱི་གསོ་བའི་ལྷན་ཁག་གི་ཞིབ་འཚོལ་དང་ནང་ལས་འབད་རུང་ཏེ་མི་རློབས་ཡོདཔ་ཅིག་བརྒྱ་ཆ་ལས་75དེ་ཅིག་གིས་ཏེ་ཉིནམ་གཅིག་ནང་ལུ་ཨ་ནི་ཚོད་བསྲེ་དང་ཤིང་འབྲས་འདི་ཚུ་ལངམ་སྦེ་མི་བཞེས་པས་ཟེར་ཨ་ནི་སྦེ་ར་ཐོན་ཏེ་འདུག་ལགས། ཨ་ནི་འབདཝ་ད་ལུ་བཞེས་སྒོ་གི་བཅུད་འདི་ཚུ་ཏེ་ལེགས་ཤོམ་སྦེ་ཕར་གོ་བ་བརྡ་སྤྲོད་འབད་དེ་འབད་རུང་ང་བཅས་རྒྱབ་ཁུངས་ཅིག་སྨོ་ལགས། ཝའི་ཨ་ནི་ལུ་ཨ་ནི་སྦེ་ཐོན་ཏེ་ང་བཅས་ཀྱི་བཞེས་སྒོ་བཞེས་ཐངས་ནང་ལུ་ཨ་ནེམ་ཅིག་འཛོལ་བ་འདུག། ང་བཅས་ཀྱིས་ཨ་ནི་པྲོ་ཊིན་ཟེར་མི་འདི་ལངམ་སྦེ་མི་བཞེས་པས། ཏེ་དེ་ལས་མ་པ་ལས་ར་ཁ་ལས་མར་ལུ་དགོ་མི་གི་བཅུད་འདི་ཚུ་ལེགས་ཤོམ་ཅིག་སྦེ་མི་བཞེས་པས་ཟེར་གིན། དེ་ལས་ང་བཅས་ཀྱིས་ཏེ་ད་ལྟོ་མ་པ་ཞིབ་འཚོལ་ག་དེམ་ཅིག་འབད་དེ་འབད་རུང་ཆང་དང་ཏམ་ཁུ་འདི་ཚུ་སྐོར་ལས་འདི་བཙུགས་ཏེ་ར་འོངམ་མས་ལགས། མ་པ་ཨ་ནི་ཞིབ་འཚོལ་ནང་ལུ། དེ་འབདཝ་ད་གཅིག་འདི་ང་བཅས་ཀྱི་ད་རྡོག་མ་འདི་ལགས། རྡོག་མ་གི་འདི་ང་བཅས་རོགས་ཕྱི་རྒྱལ་ཁབ་གཞན་ཁ་ལས་ཕར་ང་བཅས་ཀྱི་སའུཐ་ཨིསཊ་ཨེ་ཤི་ཡན་རྒྱལ་ཁབ་འདི་ཚུ་ནང་ལས་ཕར་མེན་མར་ལོ་དེ་ལས་ཐའི་ལེནཌ་ལོ་ཟེར་སྨོ། ཨ་ནི་བཟུམ་ནང་ལས་ཕར་གནམ་མེད་ས་མེད་རྡོག་མ་ཟ་མི་ཡོད་ལགས། ཨ་ནི་བཟུམ་ནང་ལས་ཕར་རོགས་ཨ་ནི་ཁ་གི་ཀེན་སར་འདི་ཚུ་དང་དེ་ལས་ཨ་ནི་བཟུམ་ཧེ་བི་མེ་ཊལ་གྱི་ཏེ་རོགས་རྡོག་མ་འདི་ཚུ་གཅིག་ཁར་ཨ་ནི་སྦེ་ཞིབ་འཚོལ་འབད་འབདཝ་འདུག་ལགས། རྡོག་མ་ཚད་ལས་བརྒལ་སྦེ་ཟ་སྟེ་འབད་རུང་རྡོག་མ་གི་རིགས་འདི་ཚུ་ནང་ལས་ཕར་ཏེ་ཞ་རྩི་དང་ཨ་ནི་བཟུམ་གྱི་བཅུད་འདི་ཚུ་ཐོབ་ཨིན་ཟེར་ལགས། སོ་ཨ་ནི་བཟུམ་འདི་ཚུ་ཡང་ཏེ་ད་ང་བཅས་ར་ནཱ་ལུ་ཡང་གོ་སྐབས་འདུག་ཟེར་ལགས། ཨ་ནི་བཟུམ་བརྟག་དཔྱད་འབད་ནི་གི། ལགས། ད་ཞ་རྩི་གི་ཐད་ཁར་འདི་ད་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་འདི་ཚུ་བཏང་བཏང་ས་ར་ཡོད། ཏེ་ད་རྒྱལ་ཡོངས་ཀྱི་གནས་ཚད་ཁར་ར་ད་ལྟོ་ཚ་གྱང་ཅན་ཅིག་ལུ་འགྱུར་ཏེ་འདུག་པ་ལགས། ཏེ་ད་རྒྱལ་ཁབ་ཡར་རྒྱས་འགྱོཝ་ད་ལུ་ག་ར་རང་རང་སོ་སོའི་ལཱ་འབད་དགོ་པས། ཕམ་འདི་ཚུ་ཡང་དེ་སྦེ་མས་སྨོ་ལགས། ཏེ་ཨ་ནི་འབདཝ་ད་ཨ་ལུ་འདི་ཚུ་ལུ་ད་དྲུང་འཚོ་ནཱ་གིས་ད་ཨ་ལུ་དྲུང་འཚོ་སྦེ་ལོ་ལེ་ཤ་ཕྱག་ཞུ་བའི་སྐབས་ལུ་ད་ནཱ་གིས་གནས་སྟངས་རེ་གཟིགས་ཅི་ག་ལགས། ད་ཨ་ནི་བཟུམ་སྦེ་ཨ་ལུ་ལུ་ཞ་རྩི་མེན་ཏེ་འབད་རུང་ཡང་ལྕགས་ཀྱི་ཨ་ནི་བཟུམ་སྦེ་ཐོ་ཤུགས་སྦེ་ཐོ་སྦོམ་སྦེ་ཕོག་ཕོགཔ་ཅིག་ལགས། ལགས་སོ། ད་ད་ལྟོ་ང་བཅས་ཀྱི་ད་ནེ་ཤ་ནཱལ་ལེཌ་སར་ཝེ་སྨོ། ཨ་ནི་འདི་འགོ་དང་པ་འབད་འབདཝ་ཨིན་ལགས། རྒྱལ་ཁབ་ནང་ལུ། ད་ང་བཅས་ཀྱི་ང་བཅས་དྲུང་འཚོ་འདི་ཚུ་ལུ་ཡང་ང་བཅས་མ་པ་ཨ་ནི་འདི་གནས་ཚུལ་གསརཔ་ཙམ་ཅིག་ཨིན་ལགས། ང་བཅས་འབྲུག་རྒྱལ་ཁབ་ནང་འདི། ད་མ་པ་ང་བཅས་ཀྱི་ཨེ་བི་ཌེནསི་ནང་ལུ་སྨོ་རོགས་ཞིབ་འཚོལ་འབདཝ་ད་ལུ་ཞ་རྩི་འབད་རུང་སོ་སོ་ཧེ་བི་མེ་ཊལསི་སྨོ་ཀེཌ་མི་ཡམ་ལོ་ཨར་སེ་ནིཀ་ལོ་ཨ་ནི་འདི་ཚུ་གིས་གནོད་ནི་གི་ཨེ་བི་ཌེནསི་འདི་ཧ་ལམ་ཡོད་ལགས། ད་ང་བཅས་ཀྱིས་འབྲེལ་བ་འཐབ་ད་ལུ་ད་ཨ་ནི་ཧེ་བི་མེ་ཊལསི་འདི་ཚུ་གིས་གཙོ་བོ་ར་ཐེབས་སྦེ་གནོད་ནི་གི་རྟགས་མཚན་འདི་ཚུ་འདི་ང་བཅས་ཀྱིས་མཇལཝ་མས་པ་ལགས་ཨ་རྟག་ར། ད་དེ་འབདཝ་ད་ལུ་ད་རིག་པ་ལུ་ཐོ་ཕོག་མི་ཁྲག་གི་ཚད་འདི་ཉུང་ཤོས་སྦེ་ཡོད་མི་དེ་ལས་མཁལ་རྡོག་ལུ་སྨོ་ཨ་ནི་ཚུ་ཨེ་ཕེཀཊ་འགྱོ་མི་ཨ་ནི་བཟུམ་སྦེ་ད་མཆིནམ་ལུ་ཨ་ནི་འདི་ཚུ་ལུ་ཧ་ལམ་ཅིག་ཐོ་ཕོག་མི་ཨ་ནི་འདི་ཚུ་ཨིན། ད་ང་བཅས་ཀྱིས་ད་ལྟོ་འདི་ད་ཨེ་བི་ཌེནསི་གེཔ་ཟེར་སླབ་ཨིན་ལགས། ད་ད་ལས་ཕར་ང་བཅས་ཀྱིས་ད་ཞིབ་འཚོལ་འབད་དགོ་རི་སརཆ་འབད་དགོ་ཨེ་རི་ཡ་འདི་ཨ་ནི་འདི་ཚུ་ཨིན་མས་ལགས། ད་ང་བཅས་ཀྱིས་ད་ལས་ཕར་སོ་ང་བཅས་ཀྱིས་ཨ་ལོ་ཨ་ནི་བཟུམ་རྟགས་མཚན་ཡོད་མི་འདི་ཚུ་ལུ་དེ་ལས་ག་ཅི་གི་གནད་དོན་གྱིས་སྦེ་ཨ་ནི་བཟུམ་བྱུང་བྱུངམ་ཨིན་ན་ད་ད་ལས་ཕར་ང་བཅས་ཀྱི་རི་སརཆ་ཨེ་རི་ཡསི་འདི་ཚུ་ཨིན་མས་ལགས། ད་ཨ་ནི། ལགས། ལགས་ལགས། ད་རིས་ནངས་ནི་གི་ད་དུས་ཚོད་བཏོན་ཏེ་སྦེ་ཞ་རྩི་དང་འབྲེལ་བའི་གནོད་པ་དང་བཀག་ཐབས་དེ་ལས་ཟས་བཅུད་ལེགས་ཤོམ་བཟའ་དགོ་པའི་གི་སྐོར་ལས་འདི་ཚུ་ཁ་གསལ་སྦེ་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། དེ་བཟུམ་སྦེ་ར་ལས་རིམ་གཟིགས་མི་ག་ར་ལུ་ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་ན་ཧིང་ཞ་རྩི་དང་འབྲེལ་བའི་གི་གནས་ཚད་བལྟ་ནི་གི་དོན་ལུ་ཞིབ་འཇུག་ཅིག་འབད་ནུག་ལགས། ཏེ་འདི་ནང་ལུ་ད་ཨ་ལུ་ལོ་6་གི་མན་ཆད་འབད་མི་དང་རྒན་ཤོས་འདི་ཚུ་ལུ་ཞ་རྩི་གི་གནོད་པ་ཐོན་དོ་ཡོདཔ་ལས་ད་ཟས་བཅུད་བཟའ་དགོཔ་འདི་གནམ་མེད་ས་མེད་ཁག་ཆེ་བས། ཏེ་དེ་མ་ཚད་ཕམ་འདི་ཚུ་གིས་འབད་དེ་འབད་རུང་ཡང་འགན་ཁུར་ཐེབས་འབག་སྟེ་གིས་སྦེ་ཨ་ལུ་འདི་ཚུ་རིག་པ་གོང་འཕེལ་འདི་ཚུ་ལེགས་ཤོམ་སྦེ་འགྱོ་ནི་གི་དོན་ལུ་ཨ་ལུ་འདི་ཚུ་ལགཔ་འདི་ཚུ་དུས་ཚོད་ཁར་འཁྱུ་དེ་ལས་ཟས་བཅུད་འདི་ཚུ་ལེགས་ཤོམ་སྦེ་བྱིན་དགོཔ་འདི་གནམ་མེད་ས་མེད་གལ་ཆེ་བས་ཟེར་ཞུ་ནི། བཀའ་དྲིན་ཆེ། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་དད་ཅན་གྱི་མི་སེར་ཡོངས་ཐིམ་ཕུག་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་བྱིན་རླབས་ཅན་གྱི་སངས་རྒྱས་ཀྱི་རིང་བསྲེལ་མཇལ་བར་འོང་མི་གྱངས་ཁ་ལེ་ཤ་ཡོད་མི་དང་བསྟུན་རིང་བསྲེལ་མཇལ་ཁ་ཞུ་ནི་དུས་ཡུན་འདི་སྤྱི་ཟླ་11་པའི་གི་སྤྱི་ཚེས་25་ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རིང་བསྲེལ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12་པའི་གི་སྤྱི་ཚེས་27་ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16་ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12་པའི་གི་སྤྱི་ཚེས་29་ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13་ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11་པའི་སྤྱི་ཚེས་18་ཀྱི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12་པའི་སྤྱི་ཚེས་23་ལས་བཱསི་གི་ཐོག་ལས་ཐེངས་དངུལ་ཀྲམ་25000་དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000་སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12་པའི་སྤྱི་ཚེས་24་ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304་དང་17431416་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11་པའི་སྤྱི་ཚེས་18་ཀྱི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12་པའི་གི་སྤྱི་ཚེས་28་ལས་ཉིན་གྲངས་12་ཀྱི་རིང་ལུ་ཐེངས་དངུལ་ཀྲམ་25000་སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12་པའི་གི་སྤྱི་ཚེས་28་ལས་ཉིན་གྲངས་18་ཀྱི་རིང་ལུ་ཐེངས་དངུལ་ཀྲམ་20000་སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་177720052ནང་ལུ་འབྲེལ་བ་འཐབ་གནང་ཟེར་ཨིན། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་དེ་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ས་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གིས་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོག་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་ཐིམ་ཕུག་ལྕང་གླིང་མའི་ཐང་ནང་གི་དཔལ་དུས་ཀྱི་འཁོར་ལོའི་དཀྱིལ་འཁོར་ཆེན་མོ་འདི་ཤུགས་བསྡུས་སྦེ་དབང་ཆུ་ནང་ལུ་གཤགས་ཡོདཔ་ཨིན། འབྲུག་ལས་གློག་མེ་ཕྱིར་ཚོང་འཐབ་མི་ཡར་སེང་འགྱོ་སྟེ་ཡོད་རུང་ས་སྣུམ་ནང་འདྲེན་འབད་མི་གི་འགྲོ་སོང་ཡང་གློག་མེ་ནང་ལས་ཐོབ་མི་གི་འོང་འབབ་བཟུམ་སྦེ་ར་གནས་དོ་ཡོདཔ་ཨིན་མས། འཛམ་གླིང་གཟུགས་སྟོབས་དང་གཟུགས་གཞིའི་འགྲན་བསྡུར་ནང་ལས་འབྲུག་པའི་གི་ལུས་རྩལཔ་ཚུ་གིས་དངུལ་གྱི་རྟགས་མ་གཉིས་དང་ཟངས་ཀྱི་རྟགས་མ་གཉིས་ཐོབ་ནུག། གནས་ཚུལ་ཁ་གསལ་སྦེ་ཞུ་གེ་ལགས། ད་རེས་ཐིམ་ཕུག་ལྕང་གླིང་མའི་ཐང་ནང་གི་དཔལ་དུས་ཀྱི་འཁོར་ལོའི་དཀྱིལ་འཁོར་ཆེན་མོ་འདི་ཤུགས་བསྡུས་སྦེ་དབང་ཆུ་ནང་ལུ་གཤགས་ཡོདཔ་ཨིན། དཀྱིལ་འཁོར་བསྡུ་ནི་དང་དེ་བཟུམ་སྦེ་ཆུ་གཤགས་ནི་གི་གསུང་ཆོག་འདི་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་ཚུ་གིས་དབུ་བཞུགས་གནང་ནུག། དུས་འཁོར་གྱི་དཀྱིལ་འཁོར་ཆེན་མོ་དེ་ཡང་དགེ་སློང་ཚུ་གིས་ཉིནམ་ལེ་ཤ་ཅིག་གི་རིང་ལུ་བཞེངས་ཡོདཔ་ཨིན་མས། ཏེ་དཀྱིལ་འཁོར་ཆེན་མོ་འདི་མ་བཏུབ་བཏུབ་སྦེ་བཞེངས་ཏེ་རྩ་ཅན་ཅིག་སྦེ་ཡིད་ཆེས་བསྐྱེད་དོ་ཡོད་རུང་ཤུལ་ལས་བཤུབ་དགོ་མི་དེ་ཡང་མི་དག་པའི་བརྡ་མཚོན་སྟོནམ་ཨིན་མས། དེ་དང་གཅིག་ཁར་དཀྱིལ་འཁོར་ཆེན་མོ་དབང་ཆུ་ནང་གཤགས་དགོ་མི་དེ་ཡང་བྱིན་རླབས་འཇུག་ནི་དང་ཞི་བདེ་དང་དགའ་སྐྱིད་འབྱུང་ཚུགས་པའི་ཡིད་ཆེས་བསྐྱེདཔ་ཨིན་མས། ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་74 པའི་འཁྲུངས་སྐར་དུས་སྟོན་བརྩི་སྲུང་ནང་མི་ཁྲི་ཕྲག་ལས་བཅད་དེ་འཛོམས་ནུག། དེ་བཟུམ་སྦེ་ཀུན་གསལ་ཕོ་བྲང་བརྒྱ་བཞིའི་མདོས་ཆོག་གི་སྐུ་རིམ་གནང་ས་ཡང་དད་ཅན་གྱི་མི་སེར་གྱངས་ཁ་མ་ཆོདཔ་སྦེ་ཕྱག་དང་སྙན་དར་ཕུལ་བར་འཛོམས་ཡོདཔ་ཨིན་མས། དེ་དང་གཅིག་ཁར་འཛམ་གླིང་ནང་འཁོད་ལས་ཨ་ནེམ་ཚུ་ལུ་དགེ་སློང་མའི་སྡོམ་པ་གནང་མི་དང་མི་ཚུ་དབང་ལུང་ཞུ་བར་འཛོམས་མི་དེ་གིས་དུས་སྟོན་འདི་ཧིང་སྐལ་ར་རྒྱལ་རབས་ཅན་ཅིག་དང་རྩ་ཅན་ཅིག་སྦེ་སོང་ནུག། ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་བརྒྱ་བཞིའི་མདོས་ཆོག་གི་སྐུ་རིམ་དེ་འཛམ་གླིང་ནང་ཞི་བདེ་དང་དགའ་སྐྱིད་འབྱུང་ནི་གི་དོན་ལུ་འགོ་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་བཀྲ་ཤིས་ཆོས་རྫོང་ནང་མི་མང་ལུ་སྟོན་པའི་གི་ཏེ་རིང་བསྲེལ་མཇལ་ཁ་གནང་མི་འདི་ད་རུང་ར་སྤྱི་ཚེས་25 ཚུན་དུས་ཚོད་ཕར་འགྱངས་རྐྱབ་ནུག། ཏེ་རིང་བསྲེལ་མི་མང་ལུ་མཇལ་ཁ་གནང་མི་འདི་ནངས་པ་ཉིནམ་མཇུག་ཨིན་རུང་མི་ལེ་ཤ་འོང་དོ་ཡོད་མི་ལུ་བརྟེན་ནང་སྲིད་ལྷན་ཁག་གིས་དུས་ཚོད་འདི་ཕར་འགྱངས་རྐྱབ་ཡོདཔ་སྦེ་གསལ་བསྒྲགས་འབདཝ་ཨིན་མས། ཏེ་དེ་འབདཝ་ལས་ལྷན་ཁག་གིས་མི་མང་ལུ་རྟེན་མཇལ་ཁ་འདི་རང་སོའི་དལ་ཁོམ་དང་འཁྲིལ་ཏེ་སྦེ་མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཟླཝ་གཅིག་ལྷགཔ་ཅིག་གི་ཧེ་མ་བསམ་རྩེ་བདུན་ཅུ་ཁ་རྒེད་འོག་ནང་ལུ་ཆུ་རུད་ཐོན་ཏེ་སྦེ་ཟམ་གཅིག་ལས་བརྒལ་མེད་མི་འདི་ཆརཔ་འབབ་པའི་གི་ཤུལ་ད་ལྟོ་ཡང་མི་སེར་ཚུ་ལུ་སྟབས་མ་བདེཝ་ཐོན་ཏེ་ཡོདཔ་ཨིན་མས། ཟམ་མེད་མི་ལུ་བརྟེན་ཏེ་སྦེ་སྣུམ་འཁོར་དེད་གཡོགཔ་བརྒྱ་ལྷགཔ་ཅིག་ལཱ་འབད་མ་ཚུགས་པར་འཚོ་བའི་གི་གནས་སྟངས་དང་སྐྱིན་འགྲུལ་བཏབ་ནི་གི་ཐད་ཁར་ལུ་ཚ་གྱང་ལང་དོ་ཡོདཔ་སྦེ་བཤད་ཅི། སྐྱེས་ལོ་25ལང་མི་བསོད་ནམས་བསྟན་འཛིན་གྱིས་འཚོ་བ་གླ་འཁོར་ལུ་བརྟེན་སྐྱོང་དོ་ཡོདཔ་ཨིན་མས། ཏེ་ཁོ་གིས་དང་ཞག་ཆུ་རུད་མ་ཐོན་པའི་ཧེ་མ་གློག་ཤུགས་ཀྱི་གླ་འཁོར་ཅིག་གསརཔ་ས་ཆ་སྦེ་ཉོ་ནུག། ཁོ་གིས་སླབ་མིའི་ནང་འཚོ་བའི་གནས་སྟངས་ཡར་དྲག་གཏང་ནིའི་རེ་ཆེ་བསྐྱེད་དེ་སྣུམ་འཁོར་འདི་ཉོ་ནིའི་དོན་ལུ་སྐྱིན་འགྲུལ་ས་ཡ་དག་པ་ཅིག་ལེན་ཡི་ཟེར་བཤད་ཅི། ཨིན་རུང་ཆུ་རུད་ཐོན་མི་ལུ་བརྟེན་བདུན་ཅུ་ཁ་ལུ་ཟམ་གཅིག་ལས་མེད་མི་འདི་ཆརཔ་འབབ་མི་དང་སྣུམ་འཁོར་ལམ་ཚུ་མེདཔ་བཏང་དཔ་ལས་ད་རེས་ཁོ་གིས་སྣུམ་འཁོར་འདི་བཏང་མ་ཚུགས་པར་དེ་སྦེ་ར་ལུས་དོ་ཡོདཔ་ཨིན་མས། ཕར་ལས་ཚུར་འཚོལ་ཚུར་ལས་འཚོལ་སྦེ་དཀའཝ་སྤྱད་སྦེ་ག་རི་ཉོ་ཚར་བའི་མཐའ་མ་ལུ་དེ་ཚེ་ཨ་ནི་བཟུམ་ཅིག་ནང་ལྷོད་ནི་ཙང་ཨ་ནི་ཅིག་མར་བཏུབ་ས་ཟམ་པ་ཡང་ཆརཔ་འབབ་དེ་ཚེ་ཨ་ནི་ཅིག་ནང་ལྷོད་པའི་སྒང་ལས་ང་བཅས་འདི་ཚུ་ལཱ་འབད་གེ་ཟེར་འབད་སའི་ས་གོ་མེད། འགྱོ་གེ་ཟེར་འགྱོ་སའི་ས་གོ་མེད་པར་ད་ཨ་ནི་སྦེ་ལུས་ཏེ་སྦེ་མཐའ་མ་ལུ་ང་བཅས་ར་གིས་འཚོལ་སྦེ་འབད་མི་གི་ལོན་འདི་ག་དེ་སྦེ་བཏབ་ན་གི་ཚ་གྱང་འདི་གནམ་མེད་ས་མེད་ར་ང་བཅས་ནཱ་བདུན་ཅུ་ཁ་གི་ཌ་རའི་བར་དང་དེ་ལས་ང་བཅས་ར་ཊེག་སི་བཏང་མི་ག་ར་ལུ་ཚ་གྱང་སྡུག་བསྔལ་གནམ་མེད་ས་མེད་ཡོད། ཆུ་རུད་ལས་བརྟེན་ཟླཝ་ལས་བཅད་དེ་འགྲོ་འགྲུལ་བཀག་ཆ་འབད་མི་ལུ་བརྟེན་གླ་འཁོར་དེད་གཡོགཔ་དང་གཞན་སྣུམ་འཁོར་ལུ་བརྟེན་འཚོ་བ་སྐྱོང་མི་ཚུ་ལུ་ཐོ་སྦོམ་སྦེ་ར་ཕོག་སྟེ་འདུག། ད་ནངས་པ་འདི་ཨིན་ཊར་ནཱལ་རོཌ་ཀ་ནེག་ཤཱན་ཡང་མེད། ཕར་དང་ཚུར་ནཱ་ལས་རྡོར་ཁ་ཐོན་འགྱོ་ནི་འདི་ཕར་བཞག། ནཱ་ལས་ཕར་འགྱོ་ནི་དཀའ་ངལ་གནམ་མེད་ས་མེད་ཡོད། ཨིན་ཀམ་འདི་ཛི་རོ་སྦེ་ར་ལུས་ཏེ་ཡོད། ད་ལྟོ་ད་ཧ་ལམ་ལོན་འདི་ཚུ་བཏབ་ནི་གནམ་མེད་ས་མེད་དཀའ་ངལ་འབྱུང་ནི་མས། त हाम्रो यहाँ ནཱ་ལུ་སྣུམ་འཁོར་ལམ་བསུབ་མི་དང་མེདཔ་ཐལ་མི་ལུ་བརྟེན་སྣུམ་འཁོར་ལེ་ཤ་ཅིག་ར་ཐོགས་ལུས་ཏེ་ཡོད། ད་རུང་ཟམ་ཡང་མེདཔ་ལས་ཐབས་ར་མེད་པར་སྣུམ་འཁོར་མང་ཤོས་ཅིག་ནཱ་ལུ་བཞག་ནུག། ཏེ་རྡ་སའི་བརྩི་སྲུང་འབད་བར་འོང་མི་ཚུ་གིས་སྣུམ་འཁོར་ཡང་ནཱ་ར་བཞག་དགོཔ་ཐོན་ཅི། त्यस्तो भएर लक भएर बसिरहेछ। ཆུ་རུད་ལས་བརྟེན་རྒེད་འོག་ལྟེ་བའི་ལམ་འདི་མེདཔ་སྦོམ་སྦེ་ར་བཏང་དཔ་ལས་ས་གནས་ཀྱི་མི་ཚུ་གིས་ཆུའི་མཐའ་མ་ཚུན་འགྱོ་ནིའི་དོན་ལུ་སོ་ནམ་ཞིང་ལམ་རྙིངམ་ཅིག་ཡོད་མི་འདི་ལག་ལེན་འཐབ་ཨིན་མས། ཨིན་རུང་ལམ་འདི་ལས་འགྱོ་ནི་འདི་གནམ་མེད་ས་མེད་ཉེན་ཁ་འདུག་ཟེར་བཤད་ཅི། ཏེ་བདུན་ཅུ་ཁ་ལུ་ཟམ་ལེགས་ཤོམ་ཅིག་ལོག་རྐྱབ་ཚར་ཚར་ལོ་སྦེ་ར་འགོར་ནི་ཨིནམ་ལས་ད་རེས་མི་སེར་ཚུ་དང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་མཉམ་རུབ་སྦེ་ཨ་མོ་ཆུ་གུ་ལས་གནས་སྐབས་ཀྱི་སྣུམ་འཁོར་ཐལ་བའི་ཟམ་ཅིག་རྐྱབ་པའི་བསྒང་ར་འདུག། ད་རེས་རྒེད་འོག་འདི་ནང་ཅ་ལ་ཕར་ཚུར་སྐྱེལ་ནིའི་དོན་ལས་གིར་ལིང་ལག་ལེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། འབྲུག་ལས་གློག་མེ་ཕྱིར་ཚོང་འཐབ་མི་འདི་ཡར་སེང་འགྱོ་དོ་ཡོད་རུང་ས་སྣུམ་ནང་འདྲེན་འབད་མི་འདི་ཡར་སེང་འགྱོ་དོ་ཡོདཔ་ལས་ས་སྣུམ་གྱི་འགྲོ་སོང་བཏང་མི་འདི་གློག་མེ་ལས་ཐོབ་མི་གི་འོང་འབབ་བཟུམ་ཅིག་གནས་དོ་ཡོདཔ་ཨིན་མས། ཏེ་དེ་ཡང་ན་ཧིང་འབྲུག་ལས་གློག་མེ་ཕྱིར་ཚོང་འཐབ་མི་འདི་བརྒྱ་ཆ་12དེ་ཅིག་གིས་ཡར་སེང་སོང་ནུག། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ཏེ་སྙན་ཞུ་དང་འཁྲིལ་བ་ཅིན་ས་སྣུམ་ནང་འདྲེན་མར་ཕབ་འབད་ནི་གི་དོན་ལུ་རྒྱལ་ཁབ་ནང་ལུ་ནུས་ཤུགས་ཀྱི་མཐུན་རྐྱེན་ཡར་དྲག་བཏང་ནི་དང་གཞན་མི་གི་ཐབས་ལམ་ཚུ་སྟོན་དགོཔ་འདུག་ཟེར་ཨིན་མས། ན་ཧིང་འབྲུག་ལས་གློག་མེ་གི་ག་ཝཊ་5470དེ་ཅིག་ཕྱིར་ཚོང་འཐབ་སྟེ་འོང་འབབ་དངུལ་ཀྲམ་ཐེར་འབུམ་20ལྷགཔ་ཅིག་བཟོ་མི་འདི་གཞེས་ཧིང་དང་ཕྱདཔ་ད་བརྒྱ་ཆ་12ཀྱི་ཡར་སེང་ཨིནམ་སྦེ་བཀོད་ནུག། ཨིན་རུང་ན་ཧིང་དགུན་ལུ་དངུལ་ཀྲམ་ཐེར་འབུམ་ལྔ་དང་ཚག་དགུ་དེ་ཅིག་གནས་པའི་གློག་མེ་ནང་འདྲེན་འབད་ཡོད་མི་འདི་ཡང་གཞེས་ཧིང་དང་ཕྱདཔ་ད་ལོག་ལྟབ་ཀྱི་ཡར་སེང་ཨིན་མས། སྙན་ཞུ་དང་འཁྲིལཝ་ད་ནང་འཁོད་ལུ་གློག་མེ་ལག་ལེན་འཐབ་མི་འདི་ཡང་བརྒྱ་ཆ་29དེ་ཅིག་གིས་ཡར་སེང་སོང་ནུག་ཟེར་ཨིནམ་ད་འདི་ཡང་མང་ཤོས་ར་བཟོ་གྲྭ་འཕྲུལ་ཁང་ཚུ་ཨིནམ་སྦེ་བཀོད་ནུག། མ་གཞི་འབྲུག་ལས་གནམ་གཤིས་ལུ་གནོད་པ་མེད་པའི་གློག་མེ་ཚུ་ཕྱིར་ཚོང་འཐབ་སྟེ་ར་ཡོད་རུང་ས་སྣུམ་ཚུ་ནང་འདྲེན་འབད་དེ་ར་ཡོདཔ་ཨིན་མས། ཏེ་གློག་མེ་ཕྱིར་ཚོང་ལས་ཐོབ་མི་འོང་འབབ་འདི་བཟུམ་ཅིག་ར་ས་སྣུམ་ནང་འདྲེན་གྱི་དོན་ལུ་འགྲོ་སོང་གནས་དོ་ཡོདཔ་སྦེ་བཀོད་ནུག། འདི་ཡང་ན་ཧིང་དངུལ་ཀྲམ་ཐེར་འབུམ་15ལྷགཔ་ཅིག་གནས་པའི་ས་སྣུམ་པེ་ཊོལ་དང་ཌི་ཟེལ་ནང་འདྲེན་འབད་ཡོདཔ་ཨིན་མས། འདི་གི་ནང་ལས་ས་སྣུམ་ཀི་ལོ་ལི་ཊར་35,000དེ་ཅིག་ས་མཚམས་ཁྲོམ་ཁ་ལས་འབྲུག་ལུ་འོང་མི་རྒྱ་གར་གྱི་སྣུམ་འཁོར་ཚུ་ནང་བླུག་དོ་ཡོདཔ་ལས་ས་སྣུམ་ཧ་ལམ་ཅིག་ལོག་རྒྱ་གར་ལུ་ཕྱིར་ཚོང་འཐབ་དོ་བཟུམ་ཅིག་ཨིན་མས། དེ་འབདཝ་ལས་སྙན་ཞུ་དང་འཁྲིལཝ་ད་ཡུན་བརྟན་གྱི་དོན་ལུ་ནུས་ཤུགས་དང་འབྲེལ་བའི་ཐབས་ལམ་ཚུ་བཏོན་དགོཔ་སྦེ་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། མོང་སྒར་ལུ་ཁ་ཙ་ལས་འགོ་བཙུགས་ཏེ་སྦེ་ཚོང་འབྲེལ་འགྲེམས་སྟོན་ཅིག་འགོ་འདྲེན་འཐབ་མི་དེ་ནང་ལུ་ཁྱིམ་ནང་གི་ཅ་ཆས་དང་རྐངམ་གོ་ལ་དེ་ལས་རྒྱ་གར་གྱི་ཐོན་སྐྱེད་མ་འདྲཝ་ཚུ་ཚོང་འབྲེལ་འཐབ་དོ་ཡོདཔ་ཨིན་མས། ཉིནམ་ལྔའི་འགྲེམས་སྟོན་དེ་ནང་ལུ་རྒྱ་གར་གྱི་ཚོང་པ་40ལྷགཔ་ཅིག་གིས་ཚོང་འབྲེལ་འཐབ་དོ་ཡོདཔ་ལས་ཏེ་དེ་གིས་མི་ཚུ་ས་གནས་ནང་ལུ་ཐོབ་མ་ཚུགས་མི་གི་ཐོན་སྐྱེད་ཚུ་ཐོབ་ཚུགས་པའི་གི་གོ་སྐབས་ཐོབ་ཡོདཔ་ཨིན་མས། ཚོང་འབྲེལ་འགྲེམས་སྟོན་འདི་མོང་སྒར་ཁྲོམ་གྱི་མི་མང་རྩེད་ཐང་ནང་སྦེ་འགོ་འདྲེན་འཐབ་སྟེ་ཡོདཔ་ད་ཚོང་པ་ཚུ་གིས་ཚོང་ཚུ་ལེགས་ཤོམ་སྦེ་བཀྲམ་མ་ཚུགསཔ་ལས་ར་མི་ཚུ་འོང་ནི་འགོ་བཙུགས་ཡོདཔ་ཨིན་མས། འགྲེམས་སྟོན་འདི་ནང་ཁྱིམ་གྱི་ཅ་ཆས་དང་ནང་ཆས་དེ་ལས་རྐངམ་གོ་ལ་དང་རྒྱ་གར་གྱི་བཞེས་སྒོ་གི་རིགས་ཚུ་དེ་བཟུམ་སྦེ་སྔོ་སྨན་གྱི་ཐོན་སྐྱེད་ཚུ་ཚོང་འབྲེལ་འཐབ་དོ་ཡོདཔ་ཨིན་མས། ཏེ་འགྲེམས་སྟོན་འདི་ནང་ཚོང་པ་མང་ཤོས་ཅིག་ར་ས་མཚམས་ཁྲོམ་ཇའི་སྒང་ལས་ཡོད་པའི་ཁར་ཁོང་མང་ཤོས་ཅིག་གིས་ཧེ་མའི་ཟླཝ་ནང་ལུ་ཡང་བུམ་ཐང་ལུ་དེ་བཟུམ་མའི་གི་ཚོང་འབྲེལ་འགྲེམས་སྟོན་འབད་མི་ནང་གྲལ་ཁར་གཏོགས་ནུག། དེ་སྒང་ཚོང་ཉོ་མི་ལེ་ཤ་སྦེ་འོང་མི་ལས་བརྟེན་ད་རེས་མོང་སྒར་ལུ་ཡང་མི་ཚུ་ལེ་ཤ་སྦེ་འོང་པའི་རེ་བ་བསྐྱེད་དོ་ཟེར་བཤད་ཅི། एग्जाम्पल, बुमथांग में तो अच्छा गया हम लोग का, ठंडा थोड़ा ये था। བུམ་ཐང་ལུ་ཚོང་ཉོ་མི་ལེ་ཤ་འོང་དོ་བཟུམ་ནཱ་ལུ་ཡང་རེ་བ་དེ་སྦེ་ར་བསྐྱེད་དོ། ནཱ་ལུ་གནམ་དུམ་གྲ་ཅིག་བསིལ་དྲགས་སྦེ་ཡོད་རུང་ཚོང་ཚུ་བཙོང་ནི་སྦེ་སེམས་དགའ་སྟེ་ཡོད། ཚོང་ཚུ་གི་གོང་ཡང་ཇའི་སྒང་ལུ་བཟུམ་སྦེ་ར་བྱིན་དོ། 200 ऐसे ऐसे कर करके सब पूरा ये है आपका सामान सब। अच्छा सेल हुआ था, सब कुछ काट कूट के मुनाफा हुआ 50,000। और सेल भी अच्छा हुआ, कस्टमर भी बहुत। ཧེ་མའི་ཟླཝ་ནང་བུམ་ཐང་ལུ་ཚོང་ལེགས་ཤོམ་སྦེ་བཙོང་སྟེ་ང་བཅས་ཀྱིས་ཁེབ་ས་དངུལ་ཀྲམ་50000ལྷགཔ་ཅིག་བཟོ་ཡི། ཚོང་ཉོ་མི་ཚུ་གིས་ཡང་མཉམ་འབྲེལ་ལེགས་ཤོམ་འབདཝ་མས། དེ་ཡང་ཁོང་གིས་ཚོང་གི་གོང་དེ་ཅིག་ར་མ་ཕབ་པར་སྤུས་ཚད་ལེགས་ཤོམ་ཡོད་མི་ཅ་ལ་ཚུ་ཉོཝ་མས། མོང་སྒར་འདི་ས་གནས་དགའ་ཏོག་ཏོ་ཅིག་ཨིན་པའི་ཁར་ང་བཅས་ཀྱི་ཚོང་འདི་ཡང་ལེགས་ཤོམ་འགྱོ་ཚུགས་པའི་རེ་བ་ཡོད། वांगड़ी भी गया, लेकिन कस्टमर एक नंबर आता है, रिक्वेस्ट बहुत देता है कस्टमर लोग भी। भूटान में ऐसा है नहीं कि लॉस खाना पड़े, लॉस यहाँ पे नहीं होता। ང་བཅས་ཀྱི་འབྲུག་ལུ་དེ་བཟུམ་གྱི་ཚོང་འབྲེལ་འགྲེམས་སྟོན་མང་ཤོས་ཅིག་ནང་གྲལ་ཁར་གཏོགས་ཏེ་འབད་རུང་ད་ལྟོ་ཚུན་ཚོད་ཀྱི་བར་ན་གུད་མ་པ་ལས་ར་མ་ཕོག། ཏེ་དུས་ཅི་ར་ང་བཅས་ཀྱིས་འབྲུག་ལུ་ཚོང་འབྲེལ་འགྲེམས་སྟོན་ཁག་གསུམ་དང་བཞི་དེ་ཅིག་ནང་གྲལ་ཁར་གཏོགས་ཡི། तीन चार हो गया साल में। ས་གནས་ཀྱི་མི་ཚུ་གིས་ཚོང་ཉོ་ནི་འདི་ཉིནམ་གཅིག་ལུ་གོང་ཁེ་མི་ལུ་མ་བལྟ་བར་ཚོང་འབྲེལ་འཐབ་ནི་འགོ་མ་བཙུགསཔ་ལས་ར་ཚོང་ཉོ་བར་འོང་ནི་གི་འགོ་བཙུགས་ནུག། དེ་དང་གཅིག་ཁར་མོང་སྒར་ལུ་སྡོད་མི་ཚུ་གིས་ས་གནས་ནང་དེ་བཟུམ་གྱི་ཚོང་འབྲེལ་འཐབ་ཚུགས་པའི་གོ་སྐབས་ཐོབ་མི་འདི་ད་རེས་འགོ་དང་པ་ཨིན་མས། ཀ་ལ་སེཊ་ནང་ལུ་ཀ་ལ་ཆུང་ཀུ་ཅིག་ལུ་ཡོདཔ་ཅིག་སྟོང་ཕྲག་ལྷག་མི་འདི་ནཱ་ལུ་སེཊ་སྦེ་3000ནང་ཐོབ་པས་ལགས། སེཊ་ལེ་ཤ་འདུག་ལགས། སེཊ་12དེ་ཅིག་འདུག་ལགས། ནང་ན་ཆུང་ཀུ་སྦེ། ཨ་ནི་ད་གོང་ཚད་ལུ་འདི་ཁྱད་པར་འདུག་ལགས། ནཱ་མོང་སྒར་རྐྱངམ་ཅིག་མེན་པར་གཞན་གྱི་རྫོང་ཁག་ནང་ལུ་ཡང་ཨ་ནི་ཚེས་10དང་ཨ་ནི་བཟུམ་གྱི་ཨོ་ཀེ་ཤཱན་འདི་ཚུ་ནང་ཨ་ནི་བཟུམ་འབད་བ་ཅིན་གོ་སྐབས་འདི་ལེགས་ཤོམ་ར་འོང་ནི་བཟུམ་མཐོང་མས། གོ་སྐབས་འདི་ནཱ་ཊེཌ་གི་རྐྱངམ་ཅིག་མེན་རུང་མི་སེར་ལུ་གོ་སྐབས་འདུག་པ་ལགས། དེ་བ་སོ་སོ་ད་ལྟོ་བཟུམ་སྦེ་མོང་སྒར་གྱི་མ་ཐོབ་མི་འབག་འོང་མི་འདི་འདི་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི། ནཱ་ཨ་ནི་གི་ཚོང་འབག་འོང་མི་འདི་ང་བཅས་ནཱ་མི་ཉམ་ཆུང་འདི་ཚུ་ལུ་འདི་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི། ད་འདི་ཚུ་ང་བཅས་འདི་ག་ཏེ་ཐོན་ཚུགས། རོགས་ཀྱིས་ཨམ་ཅིག་འབག་འོངམ་ད་འདི་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི། ཨོང་པོ་ད་སོ་ཉུང་ཀུ་ཨ་ནཱ་མེད་ལགས། ད་ཞུ་ནི། ཚོང་ཚུ་གདམ་ཁ་རྐྱབ་སྟེ་ཉོ་ནི་གི་གོ་སྐབས་ཡོདཔ་མ་ཚད་གོང་གི་ཐད་ཁར་ཡང་བཏུབ་པས། དེ་བཟུམ་སྦེ་ནཱ་ལུ་ཐོབ་མ་ཚུགས་མི་ཚོང་ཚུ་ཡང་ཐོབ་ཚུགས་པས། ཏེ་ཚོང་འབྲེལ་འགྲེམས་སྟོན་འདི་ཡང་སྒེར་གྱི་ལས་སྡེ་ཅིག་གིས་འགོ་འདྲེན་འཐབ་སྟེ་ཡོདཔ་ད་དེ་ཡང་ས་གནས་ནང་ཚོང་འབྲེལ་ཡར་དྲག་གཏང་ནི་གི་དོན་ལུ་ཨིན་མས། མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཨིན་ཌོ་ནེ་ཤི་ཡ་ལུ་འགོ་འདྲེན་འཐབ་མི་འཛམ་གླིང་གཟུགས་སྟོབས་དང་གཟུགས་གཞིའི་འགྲན་བསྡུར་ཐེངས་16པའི་ནང་ད་རེས་ཏེ་འབྲུག་པའི་ལུས་རྩལ་གྱི་རྟགས་མ་ཅིག་ཐོབ་ནུག། དེ་ཡང་གཟུགས་ཀྱི་རིང་ཚད་སེན་ཊི་མི་ཊར་182ཚུན་གྱི་ཕོ་སྐྱེས་ཀྱི་གཟུགས་སྟོབས་ཀྱི་དབྱེ་ཁག་ནང་ལས་རྩེད་འཇོ་གི་ཟངས་ཀྱི་རྟགས་མ་ཐོབ་ཡོདཔ་ཨིན་མས། ཁོ་གིས་ཏེ་གཞན་མི་རྒྱལ་ཁབ་ལྔ་ནང་གི་ལུས་རྩལཔ་ཚུ་དང་གཅིག་ཁར་དོ་འགྲན་འབད་ཡོདཔ་ཨིན་མས། དེ་བཟུམ་སྦེ་འབྲུག་པའི་གི་ལུས་རྩལཔ་ཨོ་རྒྱན་པདྨ་གིས་ཨམ་སྲུ་གི་དབྱེ་ཁག་ཅིག་ནང་ལས་ཨང་ལྔ་པ་ཐོན་ཡོདཔ་ཨིན་མས། འགྲན་བསྡུར་འདི་ནང་ལས་ད་རེས་རྩེད་འཇོ་གི་རྟགས་མ་ཐོབ་མི་འདི་རྩིཝ་ད་ལུ་འབྲུག་པའི་གི་ལུས་རྩལཔ་ཚུ་གིས་བསྡོམས་ཏེ་དངུལ་གྱི་རྟགས་མ་གཉིས་དང་ཟངས་ཀྱི་རྟགས་མ་གཉིས་ཐོབ་ཡོདཔ་ཨིན་མས། ཉིནམ་བཞི་གི་རིང་ལུ་འགོ་འདྲེན་འཐབ་མི་གི་ལས་རིམ་འདི་ནང་ལུ་རྒྱལ་ཁབ་34ལས་ལུས་རྩལཔ་192ཀྱིས་གྲལ་ཁར་གཏོགས་ནུག། ཏེ་འཛམ་གླིང་གཟུགས་སྟོབས་དང་གཟུགས་གཞིའི་འགྲན་བསྡུར་ནང་ལུ་གྲལ་ཁར་གཏོགས་མི་འབྲུག་པའི་གི་ལུས་རྩལཔ་ཚུ་གིས་སླབ་མི་ནང་ལུ་འཛམ་གླིང་གི་གནས་ཚད་ཁར་ལུ་དེ་སྦེ་རྟགས་མ་ཐོབ་ཚུགས་མི་འདི་ལུ་ད་ཏེ་ཁོ་ར་ཆ་ཁྱབ་ཡང་སེམས་དགའ་ཡི་ཟེར་བཤད་ཅི། ཏེ་ང་རའི་གི་སིལ་ཝར་མེ་ཌལ་ཐོབ་པའི་སེམས་དགའ་ཡི་ཟེར་ཞུ་ནི་ལགས། ད་ཨ་ནི་ཅིག་ཁར་ལུ་ད་ང་རའི་གི་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་བྷུ་ཊཱན་ཨོ་ལིམ་པིག་ཀོ་མི་ཊི་དེ་ལས་བྷུ་ཊཱན་བོ་ཌི་བིལ་ཌིང་ཨེ་སོ་སི་ཨེ་ཤཱན་བྷུ་ཊཱན་བོ་ཌི་བིལ་ཌིང་ཨེ་སོ་སི་ཨེ་ཤཱན་གྱི་པྲེ་སི་ཌེནཊ་སར་ ཇེ་ནེ་རལ་སེ་ཀེ་ཊ་རི་དེ་ལས་བོཌ་མེམ་བར་གཞན་དང་གཞན་རྒྱབ་སྐྱོར་པ་ག་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཐི་རི་ཀེ་ཊ་གོ་རིས་ནང་ལས་ང་ར་ཨ་ནི་ཊོ་ཕི་གསུམ་ཐོབ་ཅི་ཟེར་ཞུ་ནི་ལགས། ཏེ་ང་བཅས་BOC་དང་BBA་ང་བཅས་ཀྱི་པི་རེ་སི་ཌེནཊ་ཏེ་ང་བཅས་ཇེ་ནེ་རལ་སེ་ཀེ་ཊ་རི་ཨ་ནི་ཚུ་ལུ་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་ང་བཅས་ཀྱི་ཏེ་ང་གི་ཆ་རོགས་འདི་ཚུ་ཏེ་ང་བཅས་ཀྱི་རུཕ་ཊོབ་ཇིམ་དང་ཌྲིམ་ཕིཊ་ནེསི་ཇིམ་གྱི་ཆ་རོགས་དང་ཊེ་ནར་འདི་ཚུ་ལུ་ག་ར་ལུ་ཐེངཀ་ཡུ་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱི་འབྲུག་པའི་མི་འདི་ཚུ་ལུ་ང་བཅས་ཀྱི་པྲེ་ཡརསི་དང་གུཌ་ཝི་ཤེསི་གི་དོན་ལུ་ཐེངཀ་ཡུ་ལགས། ཨ་ནི་ཐོབ་སྦེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ག་ར་ལུ་ང་བཀའ་དྲིན་བསམ་དགོཔ་ཅིག་ལགས། ཏེ་འགོ་དང་པ་ར་BOC་དེ་ལས་BBA་གི་པི་རེ་སི་ཌེནཊ་ཇེ་ནེ་རལ་སེ་ཀེ་ཊ་རི་དེ་ལས་ང་བཅས་ཀྱི་ཆ་རོགས་འདི་ཚུ་ཇིམ་གྱི་ཊེ་ནར་འདི་ཚུ་དེ་ལས་ང་གི་ཕེ་མི་ལི་འདི་ཚུ་ལགས། ང་གི་ཨམ་སྲུ་ཨ་ལུ་འདི་ཚུ་ག་ར་གིས་ང་གི་ཕེ་མི་ལི་འདི་ཚུ་གིས་ག་ར་གིས་རྒྱབ་སྐྱོར་གནང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་འདི་ཚུ་ལུ་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། གནས་ཚུལ་གཙོ་དོན་ཚུ་ཚར་ཅིག་ལོག་ཞུ་གེ་ལགས། ད་རེས་ཐིམ་ཕུག་ལྕང་གླིང་མའི་ཐང་ནང་གི་དཔལ་དུས་ཀྱི་འཁོར་ལོའི་དཀྱིལ་འཁོར་ཆེན་མོ་འདི་ཤུབས་ཏེ་སྦེ་ཝང་ཤོད་ནང་ལུ་གཤགས་ཡོདཔ་ཨིན། འབྲུག་ལས་གློག་མེ་ཕྱིར་ཚོང་འཐབ་མི་ཡར་སེང་འགྱོ་སྟེ་ཡོད་རུང་ས་སྣུམ་ནང་འདྲེན་འབད་མི་གི་འགྲོ་སོང་གློག་མེ་ནང་ལས་ཐོབ་མི་གི་འོང་འབབ་བཟུམ་སྦེ་ར་གནས་དོ་ཡོདཔ་ཨིན། འཛམ་གླིང་གཟུགས་སྟོབས་དང་གཟུགས་གཞིའི་འགྲན་བསྡུར་ནང་ལས་འབྲུག་པའི་གི་ལུས་རྩལཔ་ཚུ་གིས་དངུལ་གྱི་རྟགས་མ་གཉིས་དང་ཟངས་ཀྱི་རྟགས་མ་གཉིས་ཐོབ་ཡོད། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་9པའི་གི་28ལྷག་པའི་ཧེ་མམ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་དམག་དཔོན་གསརཔ་བསྐོ་ནི་དམག་སྦྱོང་འགོ་བཙུགས་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཚུ་ལེགས་ཤོམ་འདུག། ཨིན་རུང་ལས་འབད་བསྟུན་གྲོས་འབད་ནི་དང་ཕུངམ་དུར་ཁྲོད་ཁ་ལུ་བསྐྱལ་ནི་དུག་བསྡམ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། གནངས་ཚེ་རང་ཟླ་9པའི་གི་28ལྷག་པའི་ཤུལ་མམ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ཐོག་དུས་ཀྱི་སོ་ཆུ་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་དགའ་སྟོན་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་རིག་གནས་ཡིག་རྩིས་ལྷབ་ནི་དེ་ལས་གཤིན་པའི་གི་ལས་སྣ་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་ཆོས་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལུ་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་དད་ཅན་གྱི་མི་སེར་ཡོངས་ཐིམ་ཕུག་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་བྱིན་རླབས་ཅན་གྱི་སངས་རྒྱས་ཀྱི་རིང་བསྲེལ་མཇལ་བར་འོང་མི་གྱངས་ཁ་ལེ་ཤ་ཡོད་མི་དང་བསྟུན་རིང་བསྲེལ་མཇལ་ཁ་ཞུ་ནི་དུས་ཡུན་འདི་སྤྱི་ཟླ་11པའི་གི་སྤྱི་ཚེས་25ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རིང་བསྲེལ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17713004དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་177720052ནང་ལུ་འབྲེལ་བ་འཐབ་གནང་ཟེར་ཨིན། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་དེ་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ས་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོ་ཨིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་177720052ནང་ལུ་འབྲེལ་བ་འཐབ་གནང་ཟེར་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་གི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17173004དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་དེ་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ས་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་དད་ཅན་གྱི་མི་སེར་ཡོངས་ཐིམ་ཕུག་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་བྱིན་རླབས་ཅན་གྱི་སངས་རྒྱས་ཀྱི་རིང་བསྲེལ་མཇལ་བར་འོང་མི་གྱངས་ཁ་ལེ་ཤ་ཡོད་མི་དང་བསྟུན་རིང་བསྲེལ་མཇལ་ཁ་ཞུ་ནི་དུས་ཡུན་འདི་སྤྱི་ཟླ་11པའི་གི་སྤྱི་ཚེས་25ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རིང་བསྲེལ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་དེ་ལུ་བཀའ་དྲིན་ཆེ། ང་བཅས་རའི་འཛམ་གླིང་གི་མི་རློབས་བརྒྱ་ཆ་90ལུ་བཙོག་རླུང་གིས་གནོད་དོ་ཡོདཔ་ལས་འབྲུག་རྒྱལ་ཁབ་ཡང་དེ་གི་གྲངས་སུ་ཚུདཔ་ཨིན་མས། ཏེ་བཟོ་གྲྭ་འཕྲུལ་ཁང་ཚུ་གཅིག་བ་གཅིག་སྦོམ་ཐོན། ནགས་ཚལ་ཚུ་ལོ་གཅིག་བ་གཅིག་མང་སུ་སྦེ་མེ་ཤོར། བཟའ་ཚང་ཚུ་གིས་ཁྱིམ་དྲོད་བཏང་ནིའི་དོན་ལུ་ཐབས་ཤེས་དང་རྡོ་སོལ་ཚུ་ལག་ལེན་འཐབ་ལས་ཉིན་ལྟར་བཞིན་དུ་བཙོག་རླུང་འདི་མིག་གིས་མ་མཐོང་པའི་ཡན་ལག་ཅིག་བཟུམ་སྦེ་ཐལ་ཡོདཔ་ཨིན། བཙོག་རླུང་འདི་མིག་གིས་མ་མཐོང་པའི་གྱངམ་ཅིག་བཟུམ་ཅིག་ཨིནམ་ད་དེ་གིས་ང་བཅས་རའི་ཨ་ལོ་ཚུ་གི་འཕྲོད་བསྟེན་ལུ་ཉེན་ཁ་ཆེ་སུ་ཆེ་སུ་བཀལཝ་ཨིན་མས། འབྲུག་ལུ་འབད་བ་ཅིན་ལྷོ་ཁ་ཐུག་ཕུན་ཚོགས་གླིང་གི་ཁྲོམ་སྡེ་འདི་རྒྱལ་ཁབ་ནང་བཟོ་གྲྭ་འཕྲུལ་ཁང་ལེ་ཤ་ཡོད་པའི་ས་གནས་ཅིག་ཨིན། ཏེ་ཁྲོམ་སྡེ་ཁར་མི་རློབས་སྟོང་ཕྲག་30མ་ལངམ་ཅིག་སྡོད་དོ་ཡོདཔ་ད་བཙོག་རླུང་འདི་མིག་གིས་མ་མཐོང་སྟེ་འབད་རུང་ཨ་རྟག་ར་ཐོནམ་ཐོན་ས་ཡོདཔ་ཨིན་མས། ཏེ་པ་ས་ཁ་བཟོ་གྲྭ་ས་གོ་གི་མཐའ་བསྐོར་ཏེ་ཡོད་པའི་བསམ་འཕེལ་གླིང་རྒེད་འོག་ནང་གི་མི་སེར་ཚུ་མི་རབས་ལས་བཅད་དེ་ས་གནས་དེ་ཁར་སྡོད་ཡོདཔ་ད་ད་རེས་ས་གནས་དེ་ཁར་འཕྲུལ་ཁང་སྦོམ་ཚུ་ཆགས་ཏེ་ཡོདཔ་ཨིན་མས། བཟོ་གྲྭ་འཕྲུལ་ཁང་འདི་ཚུ་ལས་བརྟེན་གཡོག་གི་གོ་སྐབས་དང་དཔལ་འབྱོར་གོང་འཕེལ་གྱི་གྲུབ་འབྲས་ཚུ་ཐོན་ཏེ་ཡོད་རུང་དེ་དང་བསྟུན་པའི་སྟབས་མ་བདེཝ་བཙོག་རླུང་གི་དཀའ་ངལ་ཡང་བྱུང་སྟེ་འདུག། ཏེ་ས་གནས་དེ་ཁར་དུ་པ་གིས་འདྲེན་མ་ཚུགསཔ་མ་ཚད་དབུགས་ཡང་དཀག་ས་ས་གི་ཐལཝ་དང་རྒྱུན་ཆད་མེད་པའི་སྐད་ཚུ་རྐྱབ་ལས་ཉིན་ལྟར་བཞིན་དུ་ཨ་ལོ་ཆུང་ཀུ་ཚུ་རྩིས་ཏེ་མི་ག་ར་དེ་བཟུམ་མའི་གནས་སྟངས་ནང་སྡོད་དགོཔ་ཨིན་མས། ང་བཅས་ཨ་ནི་སྦེ་མི་ཤི་མ་བཅུག་པར་ནེ་ཀེཌ་ཨའི་ཨ་ནི་སྦེ་བསད་དེ་འགྱོ་སྟེ་འབད་རུང་རེ་ཅིག་སྐབས་ཕྲང་ཕྲང་ས་མིག་ཏོ་ཁར་འཛུལ་མི་འདུག་ལགས། ཐལཝ་འདི་མ་པ་ལས་ཨ་ནི་འདི་ག་ཅི་ལོ་ད་ནེ་ཅུ་རལ་ཕར་ཨ་ནི་འདམ་གྱི་ཐལཝ་ཨ་ནི་སྦེ་སྐམ་སྦེ་འགྱོ་འགྱོ་གི་མེན་མས་ལགས། ཨ་ནི་ཕེཀ་ཊི་ནང་ལས་འོང་མི་ཨ་ནི་སིལཊ་ཨ་ནི་ག་ཅི་ལོ་ཨ་ཙི་སི་པར་ཀིང་། ང་བཅས་ཀྱིས་བཟོ་གྲྭ་འཕྲུལ་ཁང་ཅིག་ནང་ལཱ་འབད་མི་ཕོ་སྐྱེས་ཅིག་དང་ཕྱད་ཅི། ཨིན་རུང་ཁོ་ར་གཡོག་ནང་ལས་བཏོན་བཏང་ནུག་པའི་ཚ་གྱང་གིས་ངོ་སྟོན་མ་ད་ཟེར་སླབ་དེས། विन्टर सिजनमा चाहिँ के छ भने अब हामीले देख्न सक्छ, राति कतिको डस्ट छोडेको छ, लुगा सुकाएर बाहिर राखेको छ भने डस्ट चढिन्छ, डस्ट पार्टिकल हुन्छ। अनि त्यो त्यस्तै अब नानीहरूले लायो भने अब बिमार हुने चान्स, एलर्जी हुने, अब कति केमिकल हुन्छ डस्टमा, होइन, त्यस्तो हुन्छ नि। अन्त अब डस्ट मात्रै भएर होइन, फेरि अब स्मेल कस्तो आउँदैछ, अब नानीहरू बिमार हुन्छ। कोही त अब केमिकलले बनेको स्मोक हो, अन्त त्यसरी अब हेल्थलाई त प्रब्लम दिन्छ। མི་མང་ཤོས་ཅིག་གིས་སླབ་མི་ནང་བཙོག་རླུང་བཏང་ནི་འདི་ཉིམ་འཛུལ་ཞིནམ་ལས་འགོ་བཙུགས་འོང་ཟེར་ཨིནམ་ད་དེ་ཡང་མིག་གིས་མ་མཐོང་རུང་དབུགས་གཏོང་ལེན་འབདཝ་ད་ཚོར་བས་ཟེར་བཤད་ཅི། राति अब 2:30 हुन्छ नि एएम, त्यहाँ भएपछि अब त्यतिखेर त सबै सुतेको हुन्छ होइन, त्यतिखेर चाहिँ डाइरेक्ट छोडिदिन्छ, 100% एयरमा छोडिदिन्छ। ཨ་ནི་བཟོ་གྲྭ་འཕྲུལ་ཁང་ཚུ་ལས་བཙོག་རླུང་གི་རྒྱུ་རྫས་སཱལ་ཕར་ཨོག་སའིཌ་ནའི་ཊོ་ཇེན་ཨོག་སའིཌ་ཀར་བོན་མོ་ནོ་ཨོག་སའིཌ་དང་པར་ཊི་ཀུ་ལེཊ་མེ་ཊར་ཚུ་ཐོནམ་ཨིན་མས། ཨིན་རུང་བཟོ་གྲྭ་ལས་ཁུངས་ཀྱིས་བཀོད་མི་ནང་པ་ས་ཁ་ལུ་ཡོད་པའི་ལས་ཁུངས་ཀྱི་ལས་བྱེདཔ་ཚུ་གིས་གནས་སྟངས་འདི་ཉིན་ལྟར་བཞིན་དུ་ལྟ་རྟོག་འབད་དོ་ཟེར་ཨིན་མས། 5, 6 बजे, 7 बजे, 9 बजे उता खोल्छ डिस्टिलेरी। यस्तो केराको पत्तामा त ठ्याप्पै बस्छ नि राति त। सेतो उठाउँदा खरानी उठ्छ। केराको पत्ता यस्तो राख्नुपर्छ। केराको पत्तामा पनि बस्छ। हावा नआएको बेलामा त पुरा बस्छ। ད་ཁོང་གི་ཕྱི་རུ་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་འདི་ད་མཐོངམ་མས་ལགས། ཕྱི་ཁར་དུད་པ་སྦོམ་སྦེ་ར་ལགས། མ་པ་འདི་བཏང་ཐངས་མི་ཚུགས་ཡ། ད་རུང་གཞུང་གི་ལམ་ལུགས་ནང་། ཨ་ལུ་ཚུ་གི་དོན་ལུ་གནས་སྟངས་འདི་ཧེང་སྐལ་ར་ཉེན་ཁ་ཅན་ཅིག་ཨིན་མས། ཏེ་ཆུ་སྨད་ཐང་འབྲིང་རིམ་སློབ་གྲྭ་བར་མ་འདི་བཟོ་གྲྭའི་ས་གོ་གི་རྩ་བ་ལུ་ཆགས་ཏེ་ཡོདཔ་ད་སློབ་གྲྭའི་མཐའ་འཁོར་འདི་བཟོ་གྲྭའི་འཕྲུལ་ཁང་ཚུ་གིས་གང་སྟེ་འདུག། སློབ་གྲྭ་འདི་ནང་དཔེ་ཆ་ལྟ་མི་སློབ་ཕྲུག་700ལྷགཔ་ཅིག་ཡོདཔ་ད་ཁོང་མང་ཤོས་ར་བཟོ་གྲྭ་འཕྲུལ་ཁང་ཚུ་ནང་ལཱ་འབད་མི་ཚུའི་ཨ་ལུ་ཨིན་མས། ཏེ་ཨ་ལུ་འདི་ཚུ་གིས་སློབ་ཁང་དང་རྩེད་ཐང་ཚུ་དུ་པ་དང་ཐལཝ་ཚུ་བཏང་སའི་འཕྲུལ་ཆས་ཀྱི་རྩ་བ་ལས་མི་ཊར་དག་པ་ཅིག་གི་ས་ཁར་ཨིན་མས། ཁོང་ཆ་ཁྱབ་དཔེ་ཆ་ལྟ་ནི་དང་རྩེདམོ་ཚུ་ཡང་ཨ་ནི་བཟུམ་མའི་གནས་སྟངས་ནང་རྩེཝ་ཨིན་མས། འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་ཡུ་ནི་སེཕ་དང་འཁྲིལཝ་ད་འབྲུག་ལུ་ཨ་ལོ་གསར་སྐྱེས་ཤི་རྐྱེན་བྱུང་མི་ཚུ་ལས་13%བཙོག་རླུང་ལུ་བརྟེན་ཏེ་ཨིནམ་མ་ཚད་དབུགས་གཏོང་ལེན་དང་དོན་ཧིང་དང་འབྲེལ་བའི་ནད་གཞི་ཚུའི་རྒྱུ་རྐྱེན་ཅིག་ཡང་བཙོག་རླུང་འདི་ཨིནམ་སྦེ་བཀོད་ནུག། ཨིན་རུང་ང་བཅས་ཀྱི་འབྲེལ་བ་འཐབ་ཡོད་མི་བཟའ་ཚང་མང་ཤོས་ཅིག་གིས་དེ་བཟུམ་མའི་ཉེན་ཁ་ཡོད་པའི་སྐོར་ལས་ཧ་མ་གོ་བར་འདུག། ཁོང་ལ་ལུ་ཅིག་གིས་སླབ་མིའི་ནང་ཁོང་གི་ཁ་ཐུག་ལས་ཁུངས་བཀལ་ནིའི་དོན་ལུ་གསོ་བའི་སྙན་ཞུ་ཚུ་མེད་དེ་འབད་རུང་བཙོག་རླུང་གི་གནོད་པ་འདི་མི་རྒན་ཤོས་དང་ཨ་ལུ་ཚུའི་གཟུགས་ཁམས་བལྟཝ་ད་ཧ་གོ་ཚུགས་པས་ཟེར་བཤད་ཅི། ཏན་ཏན་འདི་སླབ་མི་ཚུགས་པས་ལགས། ཨ་ནི་གིས་ར་ཨིན་ཟེར་ཏེ་དེ་འབདཝ་ད་ནཱ་ལས་ཕར་ཨ་ཙི་ད་ཨ་ལུ་འདི་ཚུ་ལུ་མར་འཐེན་ནི་དང་ཏེ་མིག་ཏོ་མར་འཛུལ་ནི་ཨ་ནི་བཟུམ་གྱི་འདི་ག་ཅི་ནད་གཞི་འདི་མ་པ་ག་ཅི་ལོ་འོང་སྟེ་ར་ཡོད་ལགས། ཡང་ན་ཨ་ནི་ཌསཊ་གིས་ར་འོང་ཟེར་མནོཝ་མས་ལགས་ང་གིས་འབད་བ་ཅིན། ད་ཅི་ལུ་ང་བཅས་ཚ་དྲེམ་དང་འདི་ཚུ་འབད་རུང་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ལགས། ལ་ལུ་གིས་ལྷ་པ་ནང་ལས་ཁྲག་ཐོན། ཁ་ནང་ལས་ཁྲག་ཐོན། ཏེ་ལ་ལུ་གིས་འདི་ད་གློ་རེ་ཁོག་སྦེ་མངམ་ར་ཨ་ནི་སྦེ་འདུག་ལགས། བྱང་ཆུ་རྐྱབ་ཨ་ནི་སྦེ། ཨ་ལུ་ཆུང་ཀུ་ཚུ་ལུ་མངམ་ཕོགཔ་མས་པ་ལགས། ནད་གཞི་གི་ཐད་ཁར་ལྷོདཔ་ད་འདི་ནད་གཞི་འདི་ཀེན་སར་གྱི་ནད་གཞི་ཐོབ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་སའི་ནེ་སིས་ཀྱི་ནད་གཞི་འདུག། ཏེ་སའི་ནེ་སིས་ཐོབ་སྦེ་ད་རུང་ཀྲོ་ནིག་སྦེ་འགྱོ་ཞིནམ་ལས་འདི་ད་རུང་ཨ་ནི་མའི་གྲེན་གྱི་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རུང་ཨ་ནི་ཨཱས་མ་གི་པོརོབ་ལེམ་འདི་མི་ལེ་ཤ་ལེ་ཤ་འདི་ཚུ་ལུ་ད་ལྟོ་མངམ་འདི་ཚུ་ལུ་ཐོབ་སྦེ་ད་འབྱུང་ཤོར་སྦེ་འབྱུང་ཤོར་སྦེ་ཨ་ནི་རེ་ཀོཌ་འདི་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི། མངམ་ར་ཊི་བི་གིས་འོང་ལགས། འོང་ལགས། ག་ཅི་སྨོ་ཟེར་དུག་པ་མངམ་ཨིན་ཧེལ་འབད་ནི་གི་དེ་གིས་དུག་པ་འདི་ག་ཌསཊ་ཨིན་མས། ཨ་ལུ་འདི་ཚུ་ལས་མ་འཐོན་ཏེ་འབདཝ་ད་མར་ཕེཀ་ཊི་རི་ཨེ་རི་ཡ་ཝར་ཀིང་ཨེ་རི་ཡ་ནང་འདི་འཐོན་ཡི་ར་ཧ་ལམ་ཅིག། དེ་བཟུམ་སྦེ་པ་ས་ཁ་ལས་ཁ་ནུབ་ཁ་ཐུག་དུས་ཡུན་ཆུ་ཚོད་2སྣུམ་འཁོར་ནང་འགྱོཝ་ད་བསམ་རྩེ་སྒོམ་གྲུང་ལུ་ཡང་གནས་སྟངས་འདི་ཆ་འདྲ་སུ་སྦེ་འདུག། དེ་ཡང་སློབ་ཕྲུག་800ལྷགཔ་ཅིག་ཡོད་མི་སྒོམ་གྲུང་འབྲིང་རིམ་སློབ་གྲྭ་གོང་མ་འདི་རྒྱལ་ཁབ་ནང་གི་རྩི་སའི་བཟོ་གྲྭ་འཕྲུལ་ཁང་སྦོམ་ཤོས་གཉིས་ཨིན་མི་དཔལ་ལྡན་རྩི་ས་དང་ལྷ་སྐྱིད་རྩི་ས་གི་བར་ན་ཆགས་ཏེ་ཡོདཔ་མ་ཚད་ས་གནས་དེ་ཁར་ཆུ་ནང་ལས་རྡོ་དང་བྱེམ་བཏོན་ནིའི་ལཱ་ཚུ་ཡང་འབདཝ་ཨིན་མས། ཏེ་ཨ་ལུ་ཚུ་དཔེ་ཆ་ལྟ་ས་དང་བཞེས་སྒོ་ཟ་ས་དེ་ལས་རྩེདམོ་རྩེ་ས་ཡང་ས་གནས་དེ་ཁར་ར་འབདཝ་ལས་མཐའ་འཁོར་ལུ་མིག་གིས་མ་མཐོང་པའི་རྫས་སྦྱོར་ཚུ་དང་འབྲེལ་རྒྱག་འཐབ་སྟེ་ར་སྡོད་དགོཔ་ཨིན་མས། ས་གནས་དེ་ཁར་གནམ་བྱཱར་བལྟ་བ་ཅིན་ཐལཝ་དེ་ཅིག་ར་མི་མཐོང་དོ་ཡོད་རུང་ཕམ་དང་སློབ་དཔོན་ཚུ་གིས་ལོ་རྒྱུས་སོ་སོ་ཡང་བཤད་ནི་འདུག། ཨ་ནི་སྦེ་འབདཝ་ད་འདི་སྒོམ་གྲུང་འདི་མ་པ་ཐལཝ་གིས་འདི་ད་ལྟོ་ཚུན་ཚོད་ཏེ་ལཱ་ཁག་ར་བཏང་དོ་ཟེར་ཞུ་ནི་ལགས། བི་ཀོཛ་གཅིག་འདི་ག་རི་མུབ་མེནཊ་གིས་ཏེ་ཧེ་བི་ཊརཀསི་ལའིཀ་ 10 wheelers, 12 wheelers ཨ་ནི་བཟུམ་ཊརཀསི་འོང་ནི་འདུག་ལགས། ཏེ་ཅ་ལ་ལེན་པར། ཨ་ནི་སྦེ་འབདཝ་ད་འདི་མངམ་ག་རི་འབདཝ་ད་འདི་ཊརཀ་འདི་ཚུ་ཕར་དང་ཚུར་འགྲུལ་འགྲུལ་འབདཝ་ད་ཐལཝ་འདི་ཚུ་འདི་གནམ་མེད་ས་མེད་འོང་འདུག་ལགས། དེ་ལས་ང་བཅས་ཀོམ་པ་ནི་གིས་ཡང་ཐལཝ་ལའིཀ་ཁྲི་ཁྲི་ཁབ་མེ་ཤིན་རེ་མེདཔ་ཅིག་ད་ ཨ་ནི་སྒང་ལུ་ཐོ་འདི་གནམ་མེད་ས་མེད་འོང་ནི་འདུག་ཟེར་ཞུ་ནི། ཁོང་འདི་ཚུ་གི་བེག་ཧའུསི་ཟེར་སླབ་མི་ཅིག་འདུག་པ་ལགས། བེག་ཧའུསི་མ་ཚད་གི་བླཱསཊ་བཟོ་མི་གི་ག་དེ་སམ་ཊའིམ་འདི་གནམ་མེད་ས་མེད་ཐོན་མས་ལགས། ཨ་ནི་སྐབས་ལུ་འདི་ང་བཅས་རྩྭ་འདི་ཚུ་དེ་ལས་གོ་ལ་འདི་ཚུ་ག་ར་ཨ་ནི་ལོ་མཚམས་ཁ་ནང་ལུ་ཟེར་སླབ་པ་ཅིན་ཕུས་རོ་ཟེར་སླབ་མས། ཨ་ནི་བཟུམ་གྱི་འོང་པ་ཅིན་ཏེ་འོངམ་ད་ལུ་ཏེ་ང་བཅས་ཨ་ལུ་དང་ཨ་རྒས་ཨང་རྒས་ཙམ་ཅིག་མེན་པར་ཞིནམ་ད་ང་བཅས་ལུ་ཡང་གཟུགས་ཁམས་ང་བཅས་ཀྱི་གཟུགས་ཁམས་ལུ་ཡང་སྟབས་མ་བདེ་ཐོན་ནི་གི་ཉེན་ཁ་འདུག་ལགས། ཏེ་ཨ་རྟག་ར་འདི་མིན་འདུག་པ། དེ་འབདཝ་ད་སྐབས་སྐབས་འདི་ཨ་ནི་བཟུམ་ཐོན་ལགས། ཁོང་ཆ་ཁྱབ་ཀྱི་གཟུགས་ཁར་སྤོ་རོ་དང་རྨ་ཐོན་ནི་དང་བུང་བཏང་མ་ཚུགསཔ་ཐལ་ནི་དེ་ལས་སློབ་ཁང་ནང་དྲན་མེད་བརྒྱལ་ནི་ཚུ་འཕྲལ་འཕྲལ་ར་བྱུང་དོ་ཡོདཔ་སྦེ་ཨིནམ་ད་དེ་ཡང་ཁོང་གིས་འབད་བ་ཅིན་ཚ་དྲོད་ཡར་སེང་འགྱོ་མི་དང་བཟོ་གྲྭ་འཕྲུལ་ཁང་ཚུ་ནང་ལས་ཐོན་མི་བཙོག་རླུང་ལུ་བརྟེན་ཏེ་ཨིནམ་སྦེ་བཤད་ཅི། ཕམ་ཚུ་གིས་བཤད་མི་ནང་གནམ་བྱཱར་དུ་པ་དང་ཐལཝ་དེ་ཅིག་ར་མི་ལོང་དོ་ཡོད་རུང་དགུན་ས་སྐམ་རྡོ་སྐམ་འབདཝ་ད་བཟོ་གྲྭ་འཕྲུལ་ཁང་ནང་ལས་ཐོན་མི་ཐལཝ་ཚུ་རླུང་གིས་འབག་སྟེ་སློབ་ཁང་དང་རྩེད་ཐང་ཚུ་ནང་བསྐྱལཝ་མས་ཟེར་ཨིན་མས། ཏེ་སློབ་ཕྲུག་ལ་ལུ་ཅིག་གི་གཟུགས་ཁར་སྤོ་རོ་ཚུ་ཚབས་ཆེན་སྦེ་ར་ཐོན་དོ་ཡོདཔ་ལས་བསམ་སྲིད་ལུ་ཡང་སྨན་བཅོས་འབད་ཚུགས་ཚུགས་ལཱ་ཁག་རྐྱབ་མས་ཟེར་ཨིན་མས། ཨིན་རུང་སློབ་ཕྲུག་ཚུ་རྒྱལ་ཁབ་ཀྱི་བྱང་ཁ་ཐུག་འགྱོཝ་ད་སྤོ་རོ་དང་རྨ་ཚུ་མགྱོགས་པ་དྲག་དོ་ཡོདཔ་སྦེ་ཚོར་ནུག། ང་ལུ་ཡང་ཨ་ལུ་གཉིས་ཡོད་པ་ལགས། བུམོ་གཉིས། ཏེ་སློབ་གྲྭ་ནང་འགྱོ། ཏེ་འཕྲལ་འཕྲལ་ན། འཕྲལ་འཕྲལ་གློ་བ། འཕྲལ་འཕྲལ་མགུ་ཏོ་ན་འབདཝ་ད་ཏེ་གཙོ་བོ་ར་ཏེ་ཐལཝ་གིས་བརྟེན་ཏེ་གིས་སྦེ་ཨིན་ཟེར་སྦེ་ཞུ་དོ་ལགས། ཏེ་མ་གཞི་ད་ལྟོ་ཡང་ནཱ་ཆུ་འདི་ཨ་ནཱ་ང་བཅས་ར་ནཱ་ཊེང་ཀར་གྱིས་བླུག་ནི་འདི་བླུག་པས་ལགས། དེ་འབདཝ་ད་ཊའིམ་ཊའིམ་ནང་ལུ་ཐལཝ་གི་དཀའ་ངལ་འདི་གནམ་མེད་ས་མེད་ཨིན་ཟེར་སྦེ་ཞུ་དོ་ལགས། ང་བཅས་ར་ཨ་ལུ་འདི་ཚུ་ཏེ་ཀི་ལཱསི་11 12 ཚུན་ཚོད་བལྟ་དགོ་པས་ལགས། ཏེ་ང་བཅས་ར་ཏེ་ལཱ་འབད་ས་ལས་ཊཱནསི་ཕར་རེ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཐལཝ་འདི་གི་གནོད་པ་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ར་འོང་ཟེར་མནོཝ་མས་ལགས། ཨིན་རུང་དྲུང་འཚོ་ཚུ་གིས་འབད་བ་ཅིན་བཟོ་གྲྭ་འཕྲུལ་ཁང་ཚུ་གི་སྦོ་ལོགས་ཁར་སྡོད་མི་ཨ་ལུ་ཚུ་གི་གནས་སྟངས་ཀྱི་སྐོར་ཞིབ་འཚོལ་ཅིག་ལོགས་སུ་སྦེ་འབད་འབདཝ་མེདཔ་ལས་ཐད་རི་བ་རི་བཙོག་རླུང་ལུ་བརྟེན་ཏེ་ཨིན་ཟེར་སླབ་ཚུགས་པར་ལཱ་ཁག་འདུག་ཟེར་ཨིན་མས། མ་པ་ནི་ང་བཅས་ར་གི་ཕུན་ཚོགས་གླིང་ས་གོ་བཟུམ་ཅིག་ནང་འབད་བ་ཅིན་ད་ཨ་ལུ་ཚུ་གི་ནང་ལུ་འབདཝ་ད་ལུ་ད་ཕུན་ཚོགས་གླིང་ལུང་པ་ལུ་རྐྱངམ་ཅིག་མེན་པར་གཞན་ཁར་བཟུམ་སྦེ་ར་ཏེ་མང་ཤོས་ཤོས་འདི་གཙོ་བོ་ར་ཨ་ནི་ཚ་གྲིམ་གྱི་གྲང་འབྲས་ཀྱི་ནད་གཞི་ར་ཨིན་ལགས། ཚ་གྲིམ་གྱི་གྲང་འབྲས་ཀྱི་ནད་གཞི་མང་ཤོས་ར་ཨ་ནི་འོང་མས་ཟེར་ཞུ་ནི། ཏེ་མང་ཤོས་ཤོས་ཅིག་ཏེ་སློབ་གྲྭ་ནང་འགྱོ་མི་གི་སློབ་ཕྲུག་ཨ་ལུ་ཚུ་ཏེ་སློབ་གྲྭ་དཔེ་འབད་བ་ཅིན་ད་སློབ་གྲྭ་ཚར་རེ་བཀུགཔ་ད་ལུ་ངལ་གསོ་བཏང་སྦེ་སློབ་གྲྭ་ཚར་རེ་བཀུགཔ་ད་ལུ་དོ་རུང་ཚར་གཅིག་ཡར་ཕར་འགྱོ་ནི་ཅིག་ཡོད། ཏེ་དེ་ལས་བརྒྱུད་པ་ཅིན་དོ་རུང་ཏེ་ཨ་རྟག་ར་པགས་ཀོ་གི་ནད་གཞི་ཏེ་ང་བཅས་ར་ཕང་གཱལ་ཨིན་ཕེག་ཤཱན་ཟེར་ཞུ་མི་འབདཝ་སྨོ་ལགས། ཨ་ནི་ཚུ་ཏེ་ཨ་རྟག་ར་ཨ་ནི་སྦེ་ཐོན་སྦེ་སྲིད་པས་ཟེར་ཞུ་ནི། ཏེ་པ་ས་ཁ་དང་ཕུན་ཚོགས་གླིང་ཁྲོམ་ཟེར་མེན་པར་ཞིན་ན་འདི་ཧ་ལམ་ཏེ་ང་བཅས་ཀྱིས་ཏེ་ཨ་ནི་སྦེ་བལྟ་འབདཝ་ད་ལུ་ཏེ་གནམ་མེད་ས་མེད་པ་ས་ཁ་ལས་ལོགས་སུ་སྦེ་ཐེབས་ཨ་ནི་བཟུམ་མའི་ན་མི་ཏེ་གཞན་ས་གོ་དང་མ་འདྲཝ་སྦེ་ཏེ་ད་ལྟོ་ལེགས་ཤོམ་སྦེ་ཐོན་ཏེ་སྦེ་ཐོན་ས་འདི་ང་བཅས་ཀྱིས་དེ་སྦེ་ཏེ་རྣམ་རྟོག་ཟ་དགོཔ་སྦེ་ང་ལུ་མ་ལྷོད་ཟེར་ཞུ་ནི། ཨིན་རུང་འཛམ་གླིང་གསོ་བའི་ཚོགས་པ་གིས་བཙོག་རླུང་དང་ཨ་ལུའི་འཕྲོད་བསྟེན་གུ་ཞིབ་འཇུག་ཅིག་འབད་མི་དང་འཁྲིལཝ་ད་དུག་རླུང་ཚུ་གིས་ཨ་ལུ་ཚུ་ཕོཝ་ནང་སྡོད་པའི་སྒང་ལས་འགོ་བཙུགས་མི་ཚེ་གཅིག་གི་རིང་གནོད་དོ་ཡོདཔ་སྦེ་བཀོད་ནུག། ཏེ་ཨ་ལུ་ཚུ་ཨིན་པ་ཅིན་གློཝ་ལེགས་ཤོམ་སྦེ་ཡར་སྐྱེད་བཏང་མི་བཅུག་དོ་ཡོདཔ་མ་ཚད་དབུགས་གཏོང་ལེན་གྱི་ནད་གཞི་ཐོབ་ནིའི་ཉེན་ཁ་དེ་ལས་ཀླདཔ་དང་རིག་པ་འཕེལ་ནི་ལུ་ཡང་གནོད་པ་འདུག་ཟེར་ཨིན་མས། ཨ་ལུ་ཚུ་ཕོཝ་ནང་སྡོད་པའི་སྒང་ལས་དུག་རླུང་གིས་གནོད་ད་པ་ཅིན་ཟླཝ་མ་ཚངམ་ལས་སྐྱེ་ནི་དང་སྐྱེཝ་ད་ལུ་ཡང་གཟུགས་ཀྱི་ལྗིད་ཚད་ཞན་སུ་འོང་ནི་དེ་ལས་དབུགས་གཏོང་ལེན་གྱི་སྟབས་མ་བདེཝ་ཚུ་ཐོབ་ནིའི་ཉེན་ཁ་ཡོདཔ་ཨིན་མས། མི་སྦོམ་དང་ཕྱདཔ་ད་ལུ་ཨ་ལོ་ཆུང་ཀུ་འདི་ཚུ་ཁོ་ར་བུང་ལེན་ཏེ་འདི་ཚུ་ཨ་ཙི་མགྱོགས་སུ་སྦེ་ལེན། ཨ་ནི་མགྱོགས་སུ་སྦེ་བུང་ལེནམ་ད་ར་ཐལཝ་དང་དུ་པ་འདི་ཚུ་ནང་ན་གཟུགས་ཁ་ལུ་འཛུལ། དེ་ལས་ང་བཅས་ཀྱི་བུང་འགྱོ་ས་གི་བུང་ལེནམ་ད་ལུ་ནང་ན་འགྱོ་ས་གི་པའིཔ་ཟེར་སྨོ་ཊེ་ཀི་ཡ་ལུ་ཨ་ནི་བཟུམ་འདི་ཚུ་ཡང་མི་སྦོམ་དང་ཕྱདཔ་ལུ་ཨ་ནི་འདི་གནམ་མེད་ས་མེད་ཆུང་ཀུ་ཨིན་ལགས། ཐལཝ་དང་ཨ་ནི་འདི་ཚུ་ནང་ན་འགྱོ་སྦེ་དེ་ལས་ཨ་ནི་གིས་ཨ་རྟག་ར་ཨི་རི་ཊེཊ་འབད་འོང་། ཨི་རི་ཊེཊ་འབདཝ་ད་ལུ་སྦོ་སྦེ་ཨ་ནི་ཨ་ཙི་འབདཝ་ད་ར་དེ་ལས་ཆུང་ཀུ་འགྱོ་ཨ་ལོ་འདི་ཚུ་ལུ་རླུང་མ་ཕྱི་ཁ་དང་ནང་ན་བཏངམ་ད་ལུ་ཨ་ཙི་བཀག་ད་བཞག་དོ་བཟུམ་ཅིག་སྦེ་བོ་ལོཀ་འགྱོ་དོ་བཟུམ་ཅིག་སྦེ་ཨ་ནི་སྦེ་ཁོང་ལུ་ཨ་ནི་བུང་ལེནམ་ད་ལུ་ལཱ་ཁག་བཏང་། ཨ་ནི་འབད་ནི་དེ་གིས་ཨ་ལོ་འདི་ཉེན་ཁ་མངམ་མས་ལགས། མི་གཞན་དང་ཕྱདཔ་ད་ལུ་མི་སྦོམ་དང་ཕྱདཔ་ད་ལུ། སྟབས་མ་བདེཝ་འདི་ཨ་ལུ་སྦེ་སྡོདཔ་ད་རྐྱངམ་ཅིག་མེན་པར་ཤུལ་ལས་ཟས་ཁམས་ཀྱི་ནད་དང་དོན་ཧིང་གི་ནད་གཞི་དེ་ལས་གློཝ་དང་འབྲེལ་བའི་ནད་གཞི་དང་གློ་བའི་ཀེན་སར་ཚུ་ཡང་ཐོབ་ནིའི་ཉེན་ཁ་སྦོམ་ཡོདཔ་ཨིན་མས། བཙོག་རླུང་འདི་ཚུ་གིས་འཕྲོད་བསྟེན་ལུ་རྐྱངམ་ཅིག་མེན་པར་ས་གནས་འདི་ཚུ་ནང་སྡོད་མི་ཚུའི་འཚོ་བ་སྐྱོང་ཐངས་ལུ་ཡང་འགྱུར་བ་ཐོན་དོ་ཡོདཔ་ཨིན་མས། ཏེ་དེ་སྒང་སོ་ནམ་གྱི་ཐོན་སྐྱེད་ཚུ་ལས་བརྟེན་ཏེ་འཚོ་བ་སྐྱོང་མི་བཟའ་ཚང་ཚུ་ད་རེས་ནངས་པ་ནང་འདྲེན་འབད་དེ་ཡོད་མི་ཚོད་བསྲེ་དང་ཤིང་འབྲས་ཚུ་ལུ་བརྟེན་དོ་ཡོདཔ་ད་ཧེ་མ་རྡོག་མའི་ཤིང་རྡོག་མ་ལེགས་ཤོམ་སྦེ་བཏགས་མི་ཚུ་ཡང་ད་རེས་ཐོན་ཤུགས་དེ་ཅིག་ར་མི་ཐོན་པས་ཟེར་བཤད་ཅི། ད་མི་འདི་ཚུ་གིས་ད་ནངས་པ་ད་སོ་ནམ་གྱི་ལཱ་འདི་ཚུ་འདི་ག་ར་གིས་སྤང་མས་ལགས། ག་ཅི་སྦེ་ཟེར་བ་ཅིན་གཅིག་འདི་མ་པ་བཙུགས་ཏེ་འབད་རུང་འདི་གི་འབྲས་བུ་ཅིག་ལེགས་སོ་མ་མཐོང་པའི་སྒང་ལས་འདི་མི་གིས་འདི་ལུ་བརྩོན་ཤུགས་མི་བསྐྱེད་པས། ཨ་ནི་འབད་ནི་འདི་གིས་ཨ་ནི་སོ་ནམ་གྱི་ལཱ་འདི་བཀོ་བཞག་སྦེ་ད་མི་འདི་ཚུ་མངམ་ཧ་ལམ་འདི་ད་བཟོ་གྲྭ་ཁང་ནང་ལས་ཕར་ལཱ་འབད་འབད་ཨ་ནི་སྦེ་སྡོདཔ་མས་པ། ད་ཨ་ནི་འབད་ནི་འདི་གིས་ལ་ལུ་ཅིག་གིས་ས་ཞིང་འདི་ཚུ་ཡང་ཨ་ནི་སྦེ་སྟོངམ་སྦེ་ཨ་ནི་སྦེ་ལུས་མས་ལགས། ད་ལ་ལུ་ཅིག་ཅེ་ན་ཨ་ནི་ལ་ལུ་ཅིག་གིས་འདི་ད་ག་ཅི་ལོ་ཀི་ཅེན་གཱར་ཌེན་ཡང་མེན་ཊེན་མི་འབད་ལགས། ད་གཅིག་འདི་ཏེ་དོན་དག་འདི་དེ་ར་མས་པ་ལགས། ཨ་ནི་ག་ཅི་བཙུགས་ཏེ་འབད་རུང་མི་སྐྱེ། དེ་སྒང་ལས་འདི་ཁོང་གིས་མནོཝ་མས་པ། ཨ་ནི་བ་ཛར་ནང་ལས་ཉོ་བ་ཅིན་དྲག་ནི་མས་ཟེར་མནོ་སྟེ་ར། ཨ་ནི་འབད་ནི་འདི་གིས་ད་མི་འདི་ཚུ་གིས་སོ་ནམ་གྱི་ལཱ་ཡང་བརྩོན་ཤུགས་བསྐྱེད་ནི་འདི་ཉུང་མས་ལགས། ཨ་ཙི་ཅིག་མར་འགྱོཝ་མས། सागसब्जी लगायो भने सागसब्जी यति यति आउँछ, त्यहाँदेखि त्यो राति यस्तो खरानी जस्तो आउँछ, त्यो बसेपछि साग पनि दाग लाग्छ, त्यो त्यतिकै मर्ने बुद्धि भइहाल्छ, मरिहाल्छ। मसिनो यस्तो नुन छरेको जस्तो हुन्छ, त्यति राम्रो खानु पनि पाउँदैन। अन्त सबै अब खेतीहरू पनि गर्नु छोडिसकियो। अब डोमै छौँ, भएको नभएको खेती नै त्यही डोमा मात्रै हो, अरू त हुँदैन। अलिअलि अन्न लगायो भने, बाली लगायो भने जङ्गलबाट बाँदर आउँछ र राति भए पनि खाइदिन्छ। ས་གནས་དེ་ཁར་སྡོད་མི་ཚུ་ཡང་ཁོང་རའི་ཁྱིམ་དང་སྣུམ་འཁོར་ཚུ་གུ་དུ་པ་དང་ཐལཝ་ཆགས་ས་མཐོང་མི་ལུ་བལྟ་སྟེ་ར་ཁོང་ཆ་ཁྱབ་ཉིནམ་ཨ་རྟག་ར་གནས་སྟངས་ག་ཅི་བཟུམ་ནང་སྡོད་དོ་ཡོདཔ་ཨིན་ན་ཧ་གོ་ཚུགསཔ་ཨིན་མས། ཏེ་ཧེ་མའི་ལོ་དག་པ་ཅིག་ནང་ཁོང་གི་ཁྱིམ་དང་སྣུམ་འཁོར་ཚུ་ལུ་གནོད་ས་མཐོང་ཡོདཔ་ད་དེ་ཡང་ཁྱིམ་གྱི་ནང་སྐབས་ཚུ་ཧེ་མ་སྒྲིང་སྒྲིང་ས་མཐོ་རྡོ་མཐོ་སྦེ་ཡོད་མི་ཚུ་ཡང་ད་རེས་རྩྭ་ཆགས་དོང་ཐོན་ཏེ་ཡོདཔ་ཨིན་མས། དེ་ལས་སྣུམ་འཁོར་ཚུ་ར་འབད་རུང་ལྕགས་ཚུ་རྩྭ་ཆགསཔ་མ་ཚད་ཚོན་དང་བཀྲག་རྩི་ཚུ་ཡང་ཆག་འགྱོ་དོ་ཡོདཔ་ཨིན་མས། མི་སེར་ཚུ་གིས་སླབ་མིའི་ནང་ཆརཔ་ཡང་ཧིང་སངས་ས་འོང་དོ་བཟུམ་སྦེ་མི་ཚོར་བས་ཟེར་ཨིནམ་ད་དེ་ཡང་སྦོ་ལོགས་ཁའི་འཕྲུལ་ཁང་ཚུ་ནང་ལས་ཐོན་མི་དུག་རླུང་ཚུ་གིས་མཐའ་འཁོར་གྱི་རླུང་མ་ཡང་བཙོག་པ་ཞུ་ཞུཝ་བཟུམ་ཅིག་འདུག་ཟེར་བཤད་ཅི། ཁྱིམ་གྱི་ལྕགས་སོ་ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། ཨ་ནི་1་ཡར་ལས་གསརཔ་བཙུགས་པ་ཅིན་ཏེ་1་ཡར་ལས་ཨཕ་ཊར་2་ཡརསི་ལང་མི་སྒང་ལས་འདི་དེ་ལས་འདི་ཨ་ནི་ཁྱིམ་ནང་ལས་ཨ་ནི་ག་ཅི་ལོ་ད་ཨོག་སི་ཌའིཛ་ཨ་ནི་འགྱོཝ་མས་པ་ལགས། ཨ་ནི་ག་ར་ལྕགས་ཆག་སྦེ་དེ་ལས་འགྱོ། ཁོང་ར་གི་ཕར་མཐུན་རྐྱེན་འདི་ཚུ་ལུ་འདི་འབད་བ་ཅིན་མ་པ་ལས་ནད་པ་ཡོད་ཟེར་ཞུ་ནི་མས་ལགས། ཅིག་འབད་བ་ཅིན་འདི་ཏེ་ལྕགས་སོ་འདི་ཚུ་འབད་བ་ཅིན་གནམ་མེད་ས་མེད་འགྱོ་མི་འདི་གིས་དེ་ལས་ཡང་ཨ་ནི་འདི་ཚུ་ཁོང་གིས་བཙུགས་ཏེ་ར་འབད་རུང་དེ་ལས་གཞུང་གི་ཁ་ཐུག་ལས་འབད་རུང་ཡང་ཅིན་ཏེ་ཇོ་བཟའ་ཁང་གི་ཏེ་ཡིག་ཚང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་རྒྱབ་སྐྱོར་མ་ཐོབ་ད་ལུ་ཁོང་སེམས་ཤི་མི་འདི་ར་ཨ་ནི་མས་པ་ལགས། ཨ་ནི་འབདཝ་ད་ལུ་ཏེ་ཁྲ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 ེ་སྐབས་ང་བཅས་ནཱ་ཁྲོམ་སྡེ་ཡིག་ཚང་ནང་ཨ་ནི་སྐོར་ལས་འདི་ཁོང་གིས་འབྲི་ཐོག་གི་ཐོག་ལས་མེན་པར་ངག་ཐོག་གི་སྐོར་ལས་འདི་ཁོང་གིས་འདི་ཨ་ནི་དྲི་བ་བཀོད་ནི་ཡོད་ཟེར་ཞུ་ནི་ཨིན། ཐལཝ་མེ་ཤིན་འདི་མེདཔ་འགྱོཝ་ད་ཨ་ནི་ཐལཝ་འོངམ་ད་འདི་ལའིཀ་སི་མེནཊ་གི་དུ་པ་ཐལཝ་ཨ་ནི་གི་ལའིཀ་ག་རི་གུ་ཆགཔ་ད་ཨ་ཙི་རེ་ཁྲེ་ཁྲེ་སྐབས་ཆུ་གིས་འཁྱུ་ད་འགྱོ་མ་བཏུབ་ད་འདི་ལའིཀ་གཞན་ཀེ་མི་ཀཱལ་འདི་ཚུ་འདུག་ལའིཀ་ཧར་པིག་རེ་བླུག་སྦེ་ཆུ་གུ་སྦེ་འཐེན་ནི་འདུག་ཟེར་ཞུ་ནི། ང་བཅས་རྒྱང་བསྒྲགས་ཀྱིས་འབྲུག་གི་བཟོ་གྲྭ་ཚོགས་པ་དང་འབྲེལ་བ་འཐབ་ཡོད་རུང་ལན་གསལ་ཅིག་ཐོབ་མ་ཚུགསཔ་ཨིན། གནས་སྟངས་འདི་བསམ་རྩེ་དང་ཕུན་ཚོགས་གླིང་རྐྱངམ་ཅིག་མེན་པར་རྒྱལ་ཁབ་ནང་གི་རླུང་གི་སྤུས་ཚད་ར་ཉེན་ཁ་ཅན་ཅིག་ལུ་འགྱུར་དོ་ཡོདཔ་ཨིན་མས། ཏེ་དེ་ཡང་རླུང་གི་སྤུས་ཚད་ཀྱི་ཚད་གཞི་PM2.5་ནང་རྒྱལ་ཁབ་ཀྱི་སྤྱིར་སྙོམས་ཚད་གཞི་འདི་ཀིའུ་བིག་མི་ཊར་རེ་ལུ་མའི་ཀོ་རོ་གརམ་30་དང་38་ཀྱི་བར་ན་ཨིནམ་སྦེ་བཀོད་མི་འདི་འཛམ་གླིང་གསོ་བའི་ཚོགས་པ་གི་ཉེན་སྲུང་གི་ཚད་གཞི་ལྔ་འབད་མི་ལས་ཚར་དྲུག་ལྷགཔ་ཅིག་གིས་མཐོཝ་ཨིན་མས། The Lancet Countdown ཟེར་མི་གིས་སྤྱི་ལོ་2021ལུ་ར་འབྲུག་ལུ་མི་ལོ་འབུམ་རེ་རེ་ལས་མི་25དེ་ཅིག་བཙོག་རླུང་ལས་བརྟེན་ཤི་རྐྱེན་བྱུང་ནུག་ཟེར་ཨིན་མས། ཨ་ནི་འབདཝ་ལས་ལོ་ལྟར་བཞིན་དུ་འབྲུག་མི་100ལས་བཅད་དེ་བཙོག་རླུང་ལས་བརྟེན་ཤི་རྐྱེན་བྱུང་དོ་ཡོདཔ་སྦེ་ཨིན་མས། རང་གི་ཁྱིམ་ནང་ན་གི་བཙོག་རླུང་དང་ཕྱི་ཁ་གི་བཙོག་རླུང་སྨོ། ཁྱིམ་ནང་ན་གི་བཙོག་རླུང་འདི་ཚུ་གི་ཕབ་ནི་གི་ཐབས་ལམ་འདི་ནཱ་འབད་བ་ཅིན་ཐབ་ཚང་ནང་ལས་ཕར་རང་གིས་མེ་གིས་སྦེ་ལྟོ་བཟོ་ནི་གི་ཨ་ནི་བཟུམ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ཐལཝ་དེ་ལས་ཧ་ལམ་ཅིག་ཨ་ནི་ཐལཝ་འདི་ཚུ་ཕབ་ནི་གི་རང་ས་ཏམ་ཁུ་རེ་འཐུང་འབད་བ་ཅིན་ནང་ན་ལས་མར་དུ་པ་འདི་ཚུ་ཐོན་ནི་ཡོད་པ་ཅིན་ཨ་ནི་འདི་ཚུ་ག་དེ་དྲག་ར་ཨ་ལུ་ཆུང་ཀུ་ཡོད་པ་ཅིན་ཨ་ནི་བཟུམ་ཕབ་དགོ་ལགས། དེ་ལས་ཨ་ལུ་འདི་ཚུ་ཕྱི་ཁར་ཐོནམ་ད་ཁོ་ར་གི་ཊའིམ་འདི་ཚུ་ད་ང་བཅས་ཀྱིས་མཱསཀ་འདི་ཚུ་བཙུགས་སྦེ་ཨ་ལུ་ལུ་ཕྱི་ཁར་ཁྱིད་པ་ཅིན་ཨ་ནི་གིས་ནད་ནི་གི་ཉེན་ཁ་ཉུང་ཤོས་ཡོད་ལགས། ཨིན་རུང་འབྲུག་ལུ་བཙོག་རླུང་ལས་བརྟེན་པའི་ཉེན་ཁ་ཚུ་སེལ་ནིའི་ཐབས་ལམ་ཚུ་སྒྲིག་དོ་ཡོདཔ་ཨིན་མས། འཕྲལ་ཁམས་ཅིག་ཁར་མཐའ་འཁོར་གནས་སྟངས་དང་ས་གཞི་བརྒྱུད་འབྲེལ་ལས་ཁུངས་ཀྱིས་རྒྱལ་ཁབ་ཀྱི་གཙང་སྦྲ་ལྡན་པའི་རླུང་གི་དང་ལེན་འཆར་གཞི་ཅིག་བརྩམ་ནི་འགོ་བཙུགས་ནུག། འཆར་གཞི་དེ་གིས་ནང་འཁོད་དང་ས་མཚམས་ཕྱི་ཁ་ལས་འོང་མི་བཙོག་རླུང་གི་སྟབས་མ་བདེཝ་ཚུ་བསལ་ཏེ་མི་མང་འཕྲོད་བསྟེན་ཉེན་སྲུང་དང་མཐའ་འཁོར་ཉེན་སྲུང་འབད་ནིའི་དམིགས་ཡུལ་བསྐྱེདཔ་ཨིན་མས། གཙང་སྦྲ་ལྡན་པའི་རླུང་གི་དང་ལེན་འཆར་གཞི་དེ་ལག་ལེན་འཐབ་ནི་འགོ་བཙུགས་པའི་སྒང་ལས་མི་སྡེ་འདི་ཚུ་ལུ་ཕན་ཐོགས་པའི་རེ་བ་འདུག། ཏེ་འཛམ་གླིང་གསོ་བའི་ཚོགས་པ་གིས་ཡང་ཉེན་སྲུང་ལྡན་པའི་རླུང་མ་དེ་དུས་ཡུན་གྱི་མཐུན་རྐྱེན་ཅིག་མེན་པར་འགྲོ་བ་མིའི་གཞི་རྟེན་དབང་ཆ་ཅིག་ཨིནམ་སྦེ་གསལ་བསྒྲགས་འབད་ཡི། འབྲུག་གི་དོན་ལུ་བཟོ་གྲྭ་གོང་འཕེལ་དང་བཙོག་རླུང་ཚད་འཛིན་གྱི་བར་ན་ཡང་ཅིན་སྙོམས་ཏོག་ཏོ་བཟོ་དགོཔ་ལས་གནས་སྟངས་འདི་དགའ་ཚོར་ཅན་ཅིག་འོང་ནི་ཨིན་མས། དེ་སྦེ་མ་འབད་ཚུན་ཚོད་ང་བཅས་རའི་ཨ་ལུ་ཚུ་གིས་སྤྱོད་མི་རླུང་གི་སྤུས་ཚད་དང་བསྟུན་པའི་བྱེམ་ཡང་ཕོག་ནི་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17ཀྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772052ནང་ལུ་འབྲེལ་བ་འཐབ་གནང་ཟེར་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་2023226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་གི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་02322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་ འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4 དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་དེ་དམིགས་བསལ་གྱི་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ས་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་དད་ཅན་གྱི་མི་སེར་ཡོངས་ཐིམ་ཕུག་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་བྱིན་རླབས་ཅན་གྱི་སངས་རྒྱས་ཀྱི་རིང་བསྲེལ་མཇལ་བར་འོང་མི་གྱངས་ཁ་ལེ་ཤ་ཡོད་མི་དང་བསྟུན་རིང་བསྲེལ་མཇལ་ཁ་ཞུ་ནི་དུས་ཡུན་དེ་སྤྱི་ཟླ་11པའི་གི་སྤྱི་ཚེས་25ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རིང་བསྲེལ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བི་ཊི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱས་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་རུ་ཀྲམ་25000 སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་རུ་ཀྲམ་20000 སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དགོངས་རྫོགས་ཆོས་ལྡན་གྱི་འབྲུག་རྗེས་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo, I'm Yeshe Gyaltshen and you're watching the English news on BBS. First, the headlines. Sacred mandala dismantled and dissolved into Wangchu, bringing Kalachakra empowerment to a close. Bhutan's rising fuel imports cancel out gains from hydropower exports. Report suggests energy efficiency and cleaner alternatives. And four medals for Bhutan as 16th World Bodybuilding and Physique Sports Championships 2025 wraps up in Indonesia today. Now the details. The Kalachakra Mandala was dismantled today and was dissolved into the Wangchu River, marking the conclusion of the Kalachakra empowerment. The ritual, Kyikhor Duni and Chu Shani Lerim, was led by the Lopen Lhengye of the Zhung Trasa. The mandala, constructed by monks over many days with precise and disciplined practice, represents the enlightened realm of Kalachakra. Its creation is an act of deep spiritual devotion, and its dismantling underscores a central Buddhist teaching on impermanence, where even the most sacred and carefully created forms are ultimately transient. The mandala was dissolved into the Wangchu, an act believed to carry its accumulated blessings outward, purifying the environment and promoting peace and harmony. The ceremony follows a November filled with spirituality and blessings. the global peace prayers and the commemoration of the 70th birth anniversary of His Majesty the Fourth Druk Gyalpo drew unprecedented participation, with over 100,000 people attending at their peak. Thousands thronged Changlimithang and received blessings at Kuensel Phodrang, where the Jabzhi Dechog took place in the presence of countless devotees. The historic ordination of Buddhist nuns from around the world further deepened the significance of this period. Together, these events transformed Thimphu into a global center of spirituality, drawing people from around the world seeking blessings, peace, and spiritual renewal. The prayers were held with the collective aspiration for peace and happiness for all the world. With the dismantling complete, the Kalachakra cycle is formally closed, its spiritual essence considered fully bestowed upon the participants and the surroundings. Kezang Chophel for BBS News. The exposition of the sacred Buddha relics at the Trashichui Dzong, which was scheduled to conclude tomorrow, has been extended until 25th November. The Home Ministry made the announcement this morning following an overwhelming turnout of devotees. The extension also follows the recent visit of Prime Minister Modi to Bhutan, which reinforced the goodwill, friendship and spiritual ties between Bhutan and India. The ministry is urging devotees to make use of this extended opportunity to pay homage. It has been more than a month since flash floods struck Denchukha Gewog in Samtse, washing away the only bridge that connected the community to the rest of the district. Today, more than 100 vehicles still remain stranded, leaving their owners worried about their livelihoods and loan repayments. 25-year-old Sonam Tenzin is a taxi driver who relies entirely on his vehicle for his livelihood. He bought this new EV taxi just a week before the flash flood struck. He took out a huge loan to buy the vehicle, hoping to build a stable and decent life. But the fateful morning of October 5th changed everything, shattering the dreams he had just begun to chase. More than a month after the flood, his vehicle still remains stranded in Denchukha. The flash flood that day swept away the only bridge over the Amochu River and severely damaged internal roads in Denchukha. ཕར་ལས་ཚུར་འཚོལ་ཚུར་ལས་འཚོལ་སྦེ་དཀའཝ་སྤྱད་སྦེ་ག་རི་ཉོ་ཚར་བའི་མཐའ་མ་ལུ་དེ་ཚེ། We have worked hard to buy vehicles. It was not easy. And after buying the car, it remains stuck here. We have not been able to work and earn a single penny. With no income, paying back the loan is a concern. Availing loan was also not easy, and now after all these struggles, we have not been able to work. Every driver here is worried about loan repayment. ད་དེ་ལས་ང་བཅས་རའི་ཊེག་སི་བཏང་མི་ག་ར་ལུ་ཚ་གྱང་སྡུག་བསྔལ་གནམ་མེད་ས་མེད་ཡོད། With transportation completely halted for over a month, taxi and goods vehicle owners say they are struggling to make ends meet and repay their loans. Dhanabad internal road connection. Forget about going out to Dorokha. We can't even drive within the gewog only. We are facing a lot of challenges. Our income is zero. We are very worried as we won't be able to pay back our loans. དཀའ་ངལ་འབྱུང་ནི་མས། त हाम्रो यहाँ गाडीहरू जति We have many vehicles here that remain stuck after multiple blocks and damaged roads. We don't have a bridge, forcing many people to leave their vehicles here. People who came home to celebrate Dashain had no option but to leave their vehicles here. सबै त्यस्तो भएर लक भएर बसिरहेछ। With the Gewog Center road severely damaged, residents are currently using an old farm road to drive until the river, but they say the route is risky and unstable. With the motorable bridge construction likely to take years, the community, together with the Department of Surface Transport, is working to construct a temporary bridge over the Amochu to allow vehicle movement. For now, people rely on a ropeway to transship essential items. Until the stranded vehicles can be moved out of Denchukha or a permanent bridge is built, the lives and livelihoods of the many families who depend on them remain uncertain. For Kinley Dema in Samtse, this is Kipchu for BBS News. Bhutan's rising dependence on imported fuel is offsetting the gains from its hydropower exports. This is despite a 12% growth in hydropower exports last year. According to the National Statistics Bureau's Environmental Accounts Report, the country needs to improve energy efficiency and explore cleaner alternatives to reduce its reliance on fuel imports. Bhutan exported 5,470 gigawatt hours of electricity last year, earning nearly 20 billion ngultrum, an increase of 12% from 2023. However, the country also imported electricity worth about 5.9 billion ngultrum, almost double the amount imported in 2023. The report shows that domestic electricity use jumped by nearly 29%, mostly driven by industrial consumption. The manufacturing sector alone consumed more than three-fourths of all electricity used within the country. Despite being a net exporter of clean energy, Bhutan still depends entirely on imported fossil fuels for its fuel needs. What the country gained in hydropower has been spent almost as much on fuel. Bhutan imported over 15 billion ngultrum worth of petrol and diesel last year, up by more than 35%. However, not all imported fuel stays in Bhutan. Nearly 35,000 kiloliters were re-exported, fuel consumed by Indian vehicles operating inside Bhutan or refueling in border towns. The report stated that while Bhutan's hydropower sector continues to drive growth, the country's growing dependency for imported fuel could undercut those gains in the long term unless alternative energy solutions are strengthened. Hydropower may still be Bhutan's economic powerhouse, but as fuel imports soar, the question remains of how sustainable is Bhutan's energy advantage. Namgay Dem, BBS News. Residents of Mongar flocked to the town's public ground yesterday as a five-day trade fair opened, offering a wide range of household goods, garments and Indian products. Over 40 Indian merchants are taking part, giving locals access to products not usually available in the district. People flocked to the public ground in Mongar town even when the merchants were not done with proper display of their goods. From household items, furniture, blankets and garments to Indian cuisines and herbal products, everything is put on display for customers. Over 40 Indian merchants from neighboring Indian town in India, mostly from Jaigaon, are taking part. Many of them also participated in a similar fair in Bumthang about a month ago. Encouraged by strong response there, they're expecting the same level of interest in Mongar. Zampola, Bumthang में तो अच्छा गया हम लोग का। Our experience at Bumthang was overwhelming. We are hoping for similar response. We have no doubt because trade fairs such as this had always been successful. It is a bit cold here, but it is exciting. We trade our goods at the rates that we provide our customers in Jaigaon. 300 का है, बस उससे ज़्यादा का नहीं हम लोग। ऐसे मतलब महंगा रेट में नहीं देते हैं। अच्छा सेल हुआ था, सब कुछ काट कूट के। I came to Bumthang last month and the business was good. After all the expenses considered, we were able to keep more than 50,000 rupees profit. Customers are very cooperative. They do not bargain much, but buys good quality goods. Mongar is a nice place. It has nice views and we are hopeful that this fair will be a successful one. I am saying this because I have experience from past trade fairs in Thimphu, Paro and Wangdue as well. बहुत देता है कस्टमर लोग भी। भूटान में ऐसा है नहीं कि लॉस खाना पड़े। So far, we have not experienced any losses by participating in such trade fair in Bhutan. We did well wherever it was, such as Paro, Thimphu and Gelephu. We took part in almost all the fairs. This year alone, we took part in three to four fairs in Bhutan. तीन चार हो गया साल में। Locals did not wait for the last day of the fair. Out of habit to get the best bargains, people began shopping as soon as the stalls were being set up. This is the first time that the residents of Mongar are experiencing a fair of this scale. For a set of pot, which has more than 12 different pieces in it, costs us only 3,000 ngultrum here, whereas from our town, It will cost us almost 1,000 ngultrum for a single pot. So there are huge cost differences. So it would benefit us if such fairs were organized in remote areas on occasions such as festivals. It will be convenient for all if the traders bring goods that are not available in our local market. We are not able to go anywhere for shopping. Such event brings lots of goods and household items at our doorstep. It is really beneficial. Price for goods is reasonable and there are varieties and options to select from. We are able to buy goods that are not available in our local market. Besides bringing excitement and opportunities to the town, the fair, organized by a private firm, also boosted local commerce and provided residents access to a variety of goods and services under one roof. For Namgay Wangchuk in Mongar, this is Devika Pradhan for BBS News. And in the latest update from the 16th World Bodybuilding and Physique Sports Championships 2025 in Indonesia, Bhutan's Chencho secured a bronze medal in the men's athletic physique up to 182 centimeter category, competing against athletes from five countries and delivering one of his best international performances. Meanwhile, Ugyen Pema advanced to the final round and finished fifth in the women's wellness physique open category today. The event featured seven athletes from six nations. On Friday, Sonam Phuntsho finished fifth in the men's bodybuilding up to 65 kilogram category. With these results, Bhutan has claimed two silver and two bronze medals in the competition. The four-day event, which brought together 192 athletes from 34 countries, concluded today. Here's the reaction from the Bhutanese athletes. ཏེ་ང་རའི་གི་སིལ་ཝར་མེ་ཌལ་ཐོབ་པས་སེམས་དགའ་ཡི་ཟེར་ཞུ་ནི་ལགས། ད་ཨ་ནི་ཕྱི་ཁ་ལུ། I'm really happy to have won this silver medal in my category. I would like to express my heartfelt gratitude to Bhutan Olympic Committee, President and General Secretary of Bhutan Bodybuilding Association, board members and all the supporters. ཏེ་བོརཌ་མེམ་བར་གཞན་དང་གཞན་རྒྱབ་སྐྱོར་པ་ག་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། I'm very grateful to be taking part here and representing women bodybuilding. And today it was a great honor to have received three trophies in my categories. I want to thank BOC, BBA, Mr. President, our General Secretary for your continued love and support to us. Thank you, Bhutan. And I would like to thank my team from Rooftop Gym and Dream Fitness Gym and my friends and family back there. And I want to thank Druk Fit for this awesome outfit, which made us stand out in the crowd. Finally, after working so hard for six long months and sacrificing everything, I'm so happy to receive this trophy and medal at the 16th World Bodybuilding Championship in Indonesia. I would like to thank BOC, BBA President, General Secretary for their continued support. And to all our Bhutanese people, my gym trainer, my wife, my family for their love and support. And finally, to our sponsor, Druk Fit, for this beautiful uniform la. I compete under 65 kgs men bodybuilding and stood up the fifth place. So I'm so proud to be a Bhutanese to present in this international stage. I'd like to thank all my Bhutanese friends and families for supporting me to reach in this international stage. A reminder of the headlines. Sacred mandala dismantled and dissolved into Wangchu, bringing Kalachakra empowerment to a close. Bhutan's rising fuel imports cancel out gains from hydropower exports. Report suggests energy efficiency and cleaner alternatives. And four medals for Bhutan as 16th World Bodybuilding and Physique Sports Championships 2025 wraps up in Indonesia today. In the weather forecast from the NCHM, partly to mostly cloudy weather is expected over the country during the next 3 days. Wind gusts are likely over isolated places of the country during this period. And that is it from the newsroom here at BBS. You can find all our stories on our website and social media. Thank you for watching. Take care. The Department of Culture and Dzongkha Development, Ministry of Home Affairs informs the public that due to the overwhelming number of devotees offering prayers and seeking blessings, the exposition of the Holy Buddha relics in Khyungrey of Trashit Dzong has been extended for an additional week until 25th of November 2025. This extension also follows the successful and auspicious visit of His Excellency Shri Narendra Modi, the Prime Minister of India, to Bhutan and reflects the deep goodwill, friendship, and spiritual ties shared between the Kingdom of Bhutan and the Republic of India. The continued presence of the holy relics stands as a profound reminder of the enduring cultural, religious, and historical bonds between our two nations. Therefore, all devotees and visitors are warmly invited to take this rare and sacred opportunity to pay homage to the holy Buddha relics during the extended period. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Department of Forests and Park Services notifies the general public that the burning of agricultural debris and any other waste is strictly prohibited from 4th to 19th of November 2025. This fire ban has been imposed to minimize the risk of forest fires origination from such sources. Any individual found violating this directive shall be dealt with in accordance with the relevant laws of the country and the Forest and Nature Conservation Rules and Regulations 2023 and Forest and Nature Conservation Rules and Regulations 2025. The Bhutan Broadcasting Service would like to inform all concerned parties that the submission deadline for the tender regarding the supply of MacBook Air M4, technical uniforms and accessories and studio equipment has been rescheduled to 18th of November 2025. This change is due to the declaration of a special national holiday. All interested bidders are requested to take note of this revised date. For further details and tender documents, please visit our official website, www.bbs.bt. We appreciate your understanding and cooperation. The Department of Clinical Services under the National Medical Services will conduct the 7th International Friendship Medical Mission 2025 in Bhutan from 21st to 24th of November 2025 at Wangdue Hospital. During this camp, they will provide free, safe, and effective surgeries and comprehensive care for children and adults with facial deformities, particularly cleft lips and cleft palates. Anyone wishing to avail this opportunity is requested to call the following numbers for registration. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.pbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and a very warm welcome to Bhutan This Week, our weekly news magazine program with me, Deki Lhazom. Our top stories this week. His Majesty the King leads the nation in paying tribute to His Majesty the Fourth Druk Gyalpo. His Majesty the King and Prime Minister Narendra Modi inaugurate Punatsangchhu 2 hydroelectric project. And India reaffirms strong support for Bhutan's development and Gelephu Mindfulness City. 70 years ago, Bhutan was blessed with the birth of an extraordinary leader, His Majesty the Fourth Druk Gyalpo, whose reign ushered in an era of transformation, guiding the nation toward lasting peace and prosperity. As the nation honors the Great Fourth's remarkable legacy, His Majesty the King and members of the royal family accompanied His Majesty the Fourth Druk Gyalpo to join thousands at Changlimithang to mark the joyous occasion. His Majesty the King, His Majesty the Fourth Druk Gyalpo, and His Royal Highness Gyalsey Jigme Namgyal were received at the celebration venue with a traditional Chibdre procession. The Changlimithang Stadium was filled to its capacity by 8 this morning, with people entering the venue since 9 last evening. གནས་གསུམ་གྱི་དཔའ་བོ་དང་མཁའ་འགྲོ་མ་རྣམས་དང་། དུར་ཁྲོད་ཆེན་པོ་བརྒྱད་ན་གནས་པའི་ཕྱོགས་སྐྱོང་དང་ཞིང་སྐྱོང་གི་མཁའ་འགྲོ་མ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཞལ་དུ་བཛྲ་ཨ་མི་ཏ་པུ་ཛ་ག་ The celebration began with Marchang ceremony, followed by a guard of honor presented by the armed forces, Desuups, Gyalsuups and Scouts. His Majesty the King then paid tribute to His Majesty the Fourth Druk Gyalpo by prostrating, a gesture symbolizing deep humility and reverence for the extraordinary monarch. Addressing the gathering, His Majesty the King reflected on 12 profound lessons that His Majesty learned from his father, the Great Fourth, lessons on leadership, humility, and lifelong service to the nation. Beyond celebration, the day was a moment to reflect on the extraordinary legacy His Majesty the Fourth Druk Gyalpo built through decades of selfless service. Under His Majesty's reign, the country witnessed transformative changes, including the introduction of gross national happiness and democratization of Bhutan, among countless others. དང་ཕུ་ད་མི་དྲ་ཟེར་ཞུ་ནི། དང་ཕུ་ང་བཅས་གནམ་ལོ་1971ལུ་འབདཝ་ད་འདི་ཏེ་ག་ཅི་ཡང་མེནམ་ཅིག་མས་ལགས། ད་འདི་ད་ང་བཅས་འབྲུག་གི་གཞིས་པ་གིས་འབད་དེ་གནམ་མེད་ས་མེད་གོང་ནས་གོང་འཕེལ་བཏང་། ཏེ་མི་སེར་ག་ར་དཀའཝ་སྤྱད་མ་དགོ་པར་བདེ་ཏོག་ཏོ་སྐྱིད་ཏོང་ཏོ་ནཱ་ལས་ཕར་འབད་རུང་ཏེ་ད་ལོ་100ལྷགཔ་སྦེ་བཞུགས་བཅུག་ཟེར་སྨོན་འདེབས་ཏེ་མི་སེར་ལས་ཨ་ནི་འདུག་ཟེར་ཞུ་ནི། ཏེ་ང་ནཱ་འཁྲུངས་ཁྲི་གཅིག་ལུ་ཁྲི་བཞི་པ་ཆེ་ནི་གནམ་མེད་ས་མེད་སེམས་དགའ་ཡི་ལགས། ང་ར་ཀོ་ཟ་ཡི་ལགས། ཏེ་ཁ་ཡ་ག་ར་ཨོ་རུ་རུ་འཛོམས་འཛོམས་རུ་རུ་སྦེ་ར་ཏེ་གནམ་མེད་ས་མེད་དགའ་ར་དགའ་སུ་ཡི་ལགས། ང་ཡང་ད་ལོ་70ཡར་སོ་ཡི་ལགས། ཨ་ནི་བཟུམ་ད་ར་མཇལ་མ་མྱོང་ལགས། ད་ཨ་ནི་བཟུམ་ཧེ་མ་གི་འཁྲུངས་སྐར་དུས་ཆེན་ག་དེམ་ཅིག་ག་དེམ་ཅིག་མཇལ་ཡི་ལགས། ཏེ་ད་རིས་ཙམ་ཅིག་ང་བཅས་མི་དབང་མངའ་བདག་རིན་པོ་ཆེ་གི་འབྲུག་རྒྱལ་བཞི་པ་གི་འཁྲུངས་སྐར་དུས་ཆེན་རྒྱས་ཤིང་རྒྱསཔ་གནམ་མེད་ས་མེད་ང་ད་ར་མིག་གིས་ར་མ་མཐོང་ལགས། I pray for the long life of His Majesty the Fourth Druk Gyalpo. His Majesty has granted us so many kiddu, including homes, roads, and drinking water. We offer our heartfelt gratitude to His Majesty for all these benevolent deeds. ང་ད་ཡི་ཨ་པ་ཡ་གཅིག་ཁར་ལྟདམོ་ལྟ་བར་འོང་ཡི་ལགས། འབྲུག་རྒྱལ་བ་ལུ་བཀའ་དྲིན་ཆེ་ལགས། The celebrations today not only honor a great monarch but also remind the nation of the values of humility, wisdom, and service that His Majesty the Fourth Druk Gyalpo embodies, guiding Bhutan toward a future built on peace and unity. With additional information from Namgay Wangdi and Karma Wangdi, this is Deki Lhazom for BBS News. Addressing the gathering at Changlimithang as the guest of honor, Prime Minister Narendra Modi paid tribute to the enduring legacy of the Great Fourth. He also emphasized on the strong and exemplary friendship between Bhutan and India and touched on key areas of cooperation between the two nations. Welcoming Prime Minister Modi to Bhutan, His Majesty the King described India as a great democratic and fast developing nation in the world, but most importantly, a trusted friend and a neighbor of Bhutan. ད་རིས་ང་བཅས་ར་ག་ར་ནཱ་ལྕང་གླིང་མི་ཐང་འཛོམས་དགོ་མི་འདི་ཡབ་རྗེ་དམ་པ་དྲིན་ཅན་གྱི་གོངམ་འཇིགས་མེད་སེང་གེ་དབང་ཕྱུག་མཆོག་གི་འཁྲུངས་སྐར་དུས་ཆེན་ཨིན་ལགས། ད་ང་བཅས་ར་འབྲུག་པའི་མི་སེར་ག་ར་གཅིག་ཁར་འཛོམས་ཏེ་ཡོད་ཟེར་པྲའིམ་མི་ནིསི་ཊར་མོ་དི་གིས་གོཝ་ད་ལུ་ཏེ་ནཱ་འབྲུག་རྒྱལ་བཞི་པ་མཇལ་དགོ་པས་ཟེར། ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ལོག་བྱོན་དགོ་པས་ཟེར། ད་རིས་གོ་སྐབས་བཟུང་སྟེ་སྦེ་བཀྲ་ཤིས་བདེ་ལེགས་ཞུ་བར་པྲའིམ་མི་ནིསི་ཊར་མོ་དི་ཁོ་ར་གཅིག་ར་ཏེ་ནཱ་བྱོན་གནང་ནི་ཟེར་དེ་སྦེ་གསུངམ་ཙམ་ཅིག་གིས་ཏེ་རྟགས་མཚན་སྦོམ་ཨིན་ལགས། ང་བཅས་ར་བསམ་གྱིས་མ་ཁྱབ་པའི་གི་ངལ་རངས་ཨིན་ལགས། ཧིང་དྭངས་པའི་དཀྱིལ་ལས་ར་དུས་ནམ་ཡང་མ་བརྗེད་པའི་གི་བཀའ་དྲིན་དགའ་ཚོར་ཡོད་ལགས། ད་པྲའིམ་མི་ནིསི་ཊར་མོ་དི་བློན་ཆེན་སྦེ་ར་རོགས་ཨིན་ཌི་ཡ་རྒྱལ་ཁབ་ཀྱི་དབུ་ཁྲིད་སྦེ་ལོ་12ཨིན་ལགས། ང་ར་ཡང་རྒྱལཔོ་སྦེ་ལོ་19ལྷག་སོ་ཡི་ལགས། ང་ར་རྒྱལ་པོའི་གི་ཕྱག་ལཱ་ཚུ་འབདཝ་ད་ལུ་པྲའིམ་མི་ནིསི་ཊར་མོ་དི་གིས་རྒྱབ་སྐྱོར་ཁ་པར་ཧྲིལ་བུམ་སྦེ་ཐེ་ཚོམ་མེད་པར་བྱིན་ཡི་ལགས། ནམ་ར་འབད་རུང་ཁག་ཆེཝ་ད་ལུ་པྲའིམ་མི་ནིསི་ཊར་མོ་དི་གིས་རྒྱབ་བཤུད་མ་རྐྱབ་པར་གྲོགས་རམ་ཐོགས་ཆགས་མེད་པར་བྱིན་མི་འདི་ལས་དུས་ནམ་ཡང་མ་བརྗེད་པའི་གི་བཀའ་དྲིན་དགའ་ཚོར་ཡོད་ལགས། ད་མ་པ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་ཆེན་ཁར་པྲའིམ་མི་ནིསི་ཊར་མོ་དི་ཁོ་ར་ནཱ་བྱོན་གནངམ་ཙམ་ཅིག་གིས་ར་ང་བཅས་ར་འབྲུག་པའི་མི་སེར་གྱི་ཚོར་སྣང་ར་མ་འདྲཝ་སྦེ་བྱུང་སྟེ་འབད་ཡོད་ལགས། ཧེ་མ་ལས་ར་རྒྱ་གར་གཞུང་ལུ་བཀའ་དྲིན་དགའ་ཚོར་ཡང་སྐྱེས། ཕྱག་རྒྱ་ཡང་ཡོད། ལྷག་པར་དུ་ནམ་ར་འབད་རུང་རྒྱ་གར་གཞུང་གིས་ཁག་ཆེ་ཟེར་འབྲུག་རྒྱལ་ཁབ་བཅའ་མར་གཏོགས་ཟེར་ཡང་རྒྱབ་སྐྱོར་ཅིག་དགོ་པས་ཟེར་བ་ཅིན་ང་བཅས་ར་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་ར་ལྷག་བསམ་རྣམ་དག་གི་ཐོག་ལས་ང་བཅས་ཀྱིས་རྡོབ་སྒྲིག་སྟེ་སྦེ་ར་རྒྱ་གར་ལུ་ཡང་རྒྱབ་སྐྱོར་འདི་ཕུལ་ར་ཕུལ་དོ་ལགས། དེ་འབདཝ་ད་ད་ལས་ཕར་འགོ་བཟུང་སྟེ་ང་བཅས་ཁ་ཐུག་ལས་ཐེབས་ཅིག་ར་འབད་བའི་རེ་བ་སྨོན་ལམ་ཡོད་ལགས། Meanwhile, Prime Minister Modi began his address by extending warm greetings to His Majesty the King, His Majesty the Fourth Druk Gyalpo, members of the royal family, Prime Minister Tshering Tobgay, and other distinguished dignitaries present. आज का दिन भूटान के लिए, भूटान के राज परिवार के लिए और Today is a significant day for Bhutan, for the royal family of Bhutan, and for all those who believe in world peace. For centuries, the deep emotional and cultural ties between India and Bhutan have existed, and participating in this important occasion was a commitment of both India and me. इस महत्वपूर्ण अवसर पर शामिल होना भारत का और मेरा कमिटमेंट था। He said India joins Bhutan in the Global Peace Prayer Festival, where hundreds of revered monks, lamas and spiritual leaders from across the world are united in their prayers for global peace. He added that the collective prayers of 1.4 billion Indians are also part of this universal call for harmony. Paying his respects to His Majesty the Fourth Druk Gyalpo, he described His Majesty's life as one of wisdom, simplicity, courage, and selfless dedication to the nation. उन्होंने 16 वर्ष की बहुत छोटी आयु में ही बड़ी जिम्मेदारी संभाली। His Majesty assumed great responsibility at the young age of 16, nurturing the country with paternal affection and visionary leadership. During his 34-year reign, His Majesty advanced Bhutan by preserving its heritage while ensuring development. From establishing democratic institutions to fostering peace in border areas, His Majesty played a decisive role. The concept of gross national happiness, introduced by His Majesty, has become a globally recognized parameter for defining growth. तक his majesty ने एक निर्णायक भूमिका निभाई। He noted that His Majesty the Great Fourth played a key role in strengthening the bond between India and Bhutan. On behalf of all Indians, he extended heartfelt greetings to His Majesty and wished him good health and long life. Highlighting growing cooperation between the two nations, Prime Minister Modi said the Bhutan-India partnership in the energy sector continues to drive development. He recalled that the foundation of hydropower collaboration was laid under His Majesty the Fourth Druk Gyalpo's leadership and further strengthened under His Majesty the King's vision of sustainable, environment-first development. आज भूटान में 1000 मेगावाट से अधिक का एक नया hydro electric project A new hydroelectric project exceeding 1,000 megawatts is being launched today, increasing Bhutan's hydropower capacity by 40%. Additionally, work is resuming on another long-pending hydroelectric project. This partnership is not limited to hydroelectric power. India and Bhutan are now taking significant steps together in solar energy as well, with key agreements signed today. हम सोलर एनर्जी में भी एक साथ बड़े कदम उठा रहे हैं। आज इससे जुड़ी अहम समझौते भी हुए हैं। He also underlined new initiatives to enhance connectivity, including railway projects linking Gelephu and Samtse to India and improvements in border infrastructure. Rail और रोड कनेक्टिविटी, इसके साथ साथ हम बॉर्डर इंफ्रास्ट्रक्चर पर भी In addition to rail and road connectivity, both countries are rapidly advancing border infrastructure. For the visionary Gelephu Mindfulness City initiative launched by His Majesty, India affirms our full support for its development. India will soon establish an immigration checkpoint near Gelephu to further facilitate visitors and investors. आने वाले समय में भारत गेलेफू के पास He commended His Majesty the King's efforts in promoting national service, volunteerism, and innovation, as well as empowering youth through technology and education. He also spoke about the growing cultural exchanges between the two countries, noting the recent opening of the Royal Bhutanese Temple in Rajgir and announcing that land has been allocated in Varanasi for a Bhutanese temple and guest house. Bhutan के लोगों की इच्छा थी कि वाराणसी में भूटानी टेंपल और गेस्ट हाउस बने। These temples are reinforcing the precious and historic cultural ties between India and Bhutan. I hope that both countries continue on the path of peace, prosperity, and shared progress, and pray for the continued blessings of Lord Buddha and Guru Rinpoche on both nations. Prosperity और shared progress के रास्ते पर His Majesty the King led a prayer along with religious masters, lamas, tulkus, and scholars from across the world who are attending the Global Peace Prayer Festival for those who lost their lives in a blast in New Delhi in India yesterday. This is Kipchu for BBS News. His Majesty the King and the Prime Minister of India inaugurated yet another important event at the Tashichho Dzong, the inauguration of the 1020 megawatt Punatsangchhu 2 hydroelectric project. Her Majesty the Gyaltsuen also attended the event. Three memoranda of understanding were also exchanged. It marks another significant milestone in Bhutan-India relations and in the country's journey towards harnessing clean and renewable energy. His Majesty the King granted an audience to Prime Minister Narendra Modi at the Dukhang. Then Their Majesties and Prime Minister Narendra Modi gathered at the Grand Kunrei Hall of Tashichhodzong. The two countries further cemented the multifaceted relationship in the area of energy and health. Three memoranda of understanding were signed today. The first one is MOU between the Ministry of Energy and Natural Resources and the Ministry of New and Renewable Energy of India on cooperation in the field of renewable energy. The second one is MOU between the Health Ministry and the Ministry of Health and Family Welfare of India on cooperation in the field of health and medicine. Finally, the third MOU was between the Pema Secretariat and the National Institute of Mental Health and Neurosciences of India on building institutional linkages. His Majesty the King and the Prime Minister jointly inaugurated the Punatsangchhu 2 hydroelectric project in the presence of the sacred Buddha relic from India. The Punatsangchhu 2 hydroelectric project is a major Indo-Bhutan collaboration that began construction in 2010 on Punatsangchhu River in Wangdue Phodrang. Developed with Indian assistance, the 1020 megawatt project aims to generate clean hydropower for export to India, strengthening Bhutan's energy sector and bilateral economic ties. The project was commissioned in August last year. The total estimated cost of the project stands at around 94 billion ngultrum. To further energy cooperation between the two countries, the Government of India will provide a loan of 40 billion rupees to fund energy projects in Bhutan. Today's event not only celebrate the enduring friendship between Bhutan and India, but also mark a new chapter of partnership in clean energy and shared prosperity. With additional information from Kelzang Chophel, Tashi Dekar, BBS News. During the state visit, Prime Minister Modi expressed India's readiness to continue supporting Bhutan in achieving its development priorities and promoting sustainable growth of the 13th Five-Year Plan. He also assured full support of his country for the Gelephu Mindfulness City. Prime Minister Narendra Modi announced the establishment of an immigration checkpost at Hatisar, Assam, to facilitate the easy movement of investors and visitors to Gelephu. During a press conference yesterday, representatives of India also shared that the two railway projects connecting Gelephu to Kokrajhar and Samtse to Banarhat will establish a committee to ensure the completion of the rail links on time. Rail links are part of our efforts to enhance connectivity between India and Bhutan, and we've taken number of measures. We have strengthened road connectivity. We have established immigration check post and integrated check post like the one in Darranga. We have set up an inland waterways terminal in Jogighopa, which is also near Gelephu. With an announcement of concessional line of credit of 40 billion rupees, the Government of India also said the credit will focus on the energy sector. We are always guided by the priorities of the recipient country, our partner country. So eventually it will be for the Government of Bhutan to select its projects which will be funded under this concessional line of credit. I must specify that this is a concessional line of credit which is being extended by Government of India. Additionally, the two countries decided to resume work on the main dam structure of the 1,200 megawatt Punatsangchhu 1 hydroelectric project. The construction of the Punatsangchhu 1 dam was halted since 2019 due to geological issues. We have reached a mutual agreement on how to complete Punatsangchhu 1, which had been stopped for a long time. So now, our cooperation will be to complete that project as soon as possible. Besides, India also granted land for the construction of a Bhutanese temple and guest house in Varanasi. As the two nations continue to strengthen their partnership across sectors, the visit reaffirms the enduring friendship and cooperation. Singye Dhimal, BBS News. Despite progress in education and employment, women remain significantly underrepresented in Bhutan's elected offices. A new study calls for gender quotas, mentorship and financial support for women candidates, along with leadership training and community engagement to boost representation. The findings were presented at a conference in Thimphu. There are more than 346,000 women in Bhutan, and over half of them cast their votes during elections. However, only around 12% of local leaders are women, leaving a wide gender gap in decision-making roles. The findings were shared at the Conference on Enhancing Women's Participation and Representation from Local Governance to Parliament. This disparity is attributed to low awareness of political programs, limited confidence, family responsibilities, and financial as well as structural challenges. One of the few who overcame these barriers is 34-year-old Ugyen Yangzom from Mongar, the first female gup of Ngatsang Gewog. When I contested in the election, I faced challenges, but I did not let them stop me. If women keep backing down out of fear of criticism or doubting their ability compared to men, we won't be able to fully use the gender equality, and the women's political representation will never improve. Unlike Ugyen, many women continue to prioritize family duties over personal ambitions. Cultural expectations also discourage them from stepping into leadership roles, keeping women underrepresented in elections and decision-making positions and limiting their influence in shaping policies that affect their lives and communities. As women, we often hesitate and question whether we can do a good job if elected, and worry about being criticized. Such societal norms act as barriers to our participation in politics. She added that once elected, women often face gender bias, limited institutional support, and the constant challenge of balancing leadership responsibilities with family obligations, making it harder to sustain their roles effectively. Many people encourage women to take leadership roles, but once we do, others criticize and question our abilities. I choose to stand against such words and norms to inspire other women. The research also highlights a decline in female representation in national politics. The number of women elected to the National Assembly fell from 10 in 2008 to just three in 2024, while only one woman was elected to the National Council in 2023. At the local government level, initial gains were evident, with 12 mamis and 86 tshogpas in 2011, rising to 24 mamis and 130 tshogpas in 2016. However, by 2021, only 185 women were elected out of 1,437 officials. The study emphasizes the need to equip potential female candidates with the skills to navigate the political landscape, ensure job security through supportive policies, and provide childcare services to reduce domestic barriers. Tashi Dekar, BBS News. That is all we have for you this week. Until next time, from me and our team here, goodbye. The Department of Culture and Dzongkha Development, Ministry of Home Affairs informs the public that due to the overwhelming number of devotees offering prayers and seeking blessings, the exposition of the Holy Buddha relics in Khyungrey of Tashichho Dzong has been extended for an additional week until 25th of November 2025. This extension also follows the successful and auspicious visit of His Excellency Shri Narendra Modi, the Prime Minister of India, to Bhutan, and reflects the deep goodwill, friendship, and spiritual ties shared between the Kingdom of Bhutan and the Republic of India. The continued presence of the holy relics stands as a profound reminder of the enduring cultural, religious, and historical bonds between our two nations. Therefore, all devotees and visitors are warmly invited to take this rare and sacred opportunity to pay homage to the holy Buddha relics during the extended period. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Department of Forest and Park Services notifies the general public that the burning of agricultural debris and any other waste is strictly prohibited from 4th to 19th of November 2025. This fire ban has been imposed to minimize the risk of forest fires origination from such sources. Any individual found violating this directive shall be dealt with in accordance with the relevant laws of the country and the Forest and Nature Conservation Rules and Regulations 2023 and Forest and Nature Conservation Rules and Regulations 2025. The Bhutan Broadcasting Service would like to inform all concerned parties that the submission deadline for the tender regarding the supply of MacBook Air M4, technical uniforms and accessories and studio equipment has been rescheduled to 18th of November 2025. This change is due to the declaration of a special national holiday. All interested bidders are requested to take note of this revised date. For further details and tender documents, please visit our official website, www.bbs.bt. We appreciate your understanding and cooperation. The Department of Clinical Services under the National Medical Services will conduct the 7th International Friendship Medical Mission 2025 in Bhutan from 21st to 24th of November 2025 at Wangdue Hospital. During this camp, they will provide free, safe, and effective surgeries and comprehensive care for children and adults with facial deformities, particularly cleft lips and cleft palates. Anyone wishing to avail this opportunity is requested to call the following numbers for registration. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo, I'm Yeshe Gyaltshen and you're watching the English news on BBS. First, the headlines. Sacred mandala dismantled and dissolved into Wangchu, bringing Kalachakra empowerment to a close. Bhutan's rising fuel imports cancel out gains from hydropower exports. Report suggests energy efficiency and cleaner alternatives. And four medals for Bhutan as 16th World Bodybuilding and Physique Sports Championships 2025 wraps up in Indonesia today. Now the details. The Kalachakra mandala was dismantled today and was dissolved into the Wangchu River, marking the conclusion of the Kalachakra empowerment. The ritual, Kyikhor Duni and Chu Shani Lerim, was led by the Lopen Lhengye of the Zhung Trasa. The mandala, constructed by monks over many days with precise and disciplined practice, represents the enlightened realm of Kalachakra. Its creation is an act of deep spiritual devotion, and its dismantling underscores a central Buddhist teaching on impermanence, where even the most sacred and carefully created forms are ultimately transient. mandala was dissolved into the Wangchu, an act believed to carry its accumulated blessings outward, purifying the environment and promoting peace and harmony. The ceremony follows a November filled with spirituality and blessings. The global peace prayers and the commemoration of the 70th birth anniversary of His Majesty the Fourth Druk Gyalpo drew unprecedented participation, with over 100,000 people attending at their peak. Thousands thronged Changlimithang and received blessings at Kuensel Phodrang, where the Jabzhi Desho took place in the presence of countless devotees. The historic ordination of Buddhist nuns from around the world further deepened the significance of this period. Together, these events transformed Thimphu into a global center of spirituality, drawing people from around the world seeking blessings, peace, and spiritual renewal. The prayers were held with the collective aspiration for peace and happiness for all the world. With the dismantling complete, the Kalachakra cycle is formally closed, its spiritual essence considered fully bestowed upon the participants and the surroundings. Kezang Chophel for BBS News. The exposition of the sacred Buddha relics at the Trashichisong, which was scheduled to conclude tomorrow, has been extended until 25th November. The Home Ministry made the announcement this morning following an overwhelming turnout of devotees. The extension also follows the recent visit of Prime Minister Modi to Bhutan, which reinforced the goodwill, friendship and spiritual ties between Bhutan and India. The ministry is urging devotees to make use of this extended opportunity to pay homage. It has been more than a month since flash floods struck Denchukha Gewog in Samtse, washing away the only bridge that connected the community to the rest of the district. Today, more than 100 vehicles still remain stranded, leaving their owners worried about their livelihoods and loan repayments. 25-year-old Sonam Tenzin is a taxi driver who relies entirely on his vehicle for his livelihood. He bought this new EV taxi just a week before the flash flood struck. He took out a huge loan to buy the vehicle, hoping to build a stable and decent life. But the fateful morning of October 5th changed everything, shattering the dreams he had just begun to chase. More than a month after the flood, his vehicle still remains stranded in Denchukha. The flash flood that day swept away the only bridge over the Amochu River and severely damaged internal roads in Denchukha. ཕར་ལས་ཚུར་འཚོལ་ཚུར་ལས་འཚོལ་སྦེ་དཀའཝ་སྤྱད་སྦེ་ག་རི་ཉོ་ཚར་བའི་མཐའ་མ་ལུ་We have worked hard to buy vehicles. It was not easy. And after buying the car, it remains stuck here. We have not been able to work and earn a single penny. With no income, paying back the loan is a concern. Availing loan was also not easy, and now after all these struggles, we have not been able to work. Every driver here is worried about loan repayment. ད་དེ་ལས་ང་བཅས་ར་ཊེག་སི་བཏང་མི་ག་ར་ལུ་ཚ་གྱང་སྡུག་བསྔལ་གནམ་མེད་ས་མེད་ཡོད། With transportation completely halted for over a month, taxi and goods vehicle owners say they are struggling to make ends meet and repay their loans. धन्यवाद। Internal road connection. Forget about going out to Dorokha. We can't even drive within the Gewog only. We are facing a lot of challenges. Our income is zero. We are very worried as we won't be able to pay back our loans. त हाम्रो यहाँ गाडीहरू जति We have many vehicles here that remain stuck after multiple blocks and damaged roads. We don't have a bridge, forcing many people to leave their vehicles here. People who came home to celebrate Dashain had no option but to leave their vehicles here. सबै त्यस्तो भएर लक भएर बसिरहेछ। With the Gewog Center Road severely damaged, residents are currently using an old farm road to drive until the river, but they say the route is risky and unstable. With the motorable bridge construction likely to take years, the community, together with the Department of Surface Transport, is working to construct a temporary bridge over the Amochu to allow vehicle movement. For now, people rely on a ropeway to transship essential items. Until the stranded vehicles can be moved out of Denchukha or a permanent bridge is built, the lives and livelihoods of the many families who depend on them remain uncertain. For Kiledem in Samtse, this is Kipchu for BBS News. Bhutan's rising dependence on imported fuel is offsetting the gains from its hydropower exports. This is despite a 12% growth in hydropower exports last year. According to the National Statistics Bureau's Environmental Accounts Report, the country needs to improve energy efficiency and explore cleaner alternatives to reduce its reliance on fuel imports. Bhutan exported 5,470 gigawatt hours of electricity last year, earning nearly 20 billion ngultrum, an increase of 12% from 2023. However, the country also imported electricity worth about 5.9 billion ngultrum, almost double the amount imported in 2023. The report shows that domestic electricity use jumped by nearly 29%, mostly driven by industrial consumption. The manufacturing sector alone consumed more than three-fourths of all electricity used within the country. Despite being a net exporter of clean energy, Bhutan still depends entirely on imported fossil fuels for its fuel needs. What the country gained in hydropower has been spent almost as much on fuel. Bhutan imported over 15 billion ngultrum worth of petrol and diesel last year, up by more than 35%. However, not all imported fuel stays in Bhutan. Nearly 35,000 kiloliters were re-exported, fuel consumed by Indian vehicles operating inside Bhutan or refueling in border towns. The report stated that while Bhutan's hydropower sector continues to drive growth, the country's growing dependency for imported fuel could undercut those gains in the long term unless alternative energy solutions are strengthened. Hydropower may still be Bhutan's economic powerhouse, but as fuel imports soar, the question remains of how sustainable is Bhutan's energy advantage. Namgay Dem, BBS News. Residents of Mongar flocked to the town's public ground yesterday as a five-day trade fair opened, offering a wide range of household goods, garments and Indian products. Over 40 Indian merchants are taking part, giving locals access to products not usually available in the district. People flocked to the public ground in Mongar town even when the merchants were not done with proper display of their goods. From household items, furniture, blankets and garments to Indian cuisines and herbal products, everything is put on display for customers. Over 40 Indian merchants from neighboring Indian town in India, mostly from Jaigaon, are taking part. Many of them also participated in a similar fair in Bumthang about a month ago. Encouraged by strong response there, they expecting the same level of interest in Mongar. Zampola, Bumthang में तो अच्छा गया हम लोग का। Our experience at Bumthang was overwhelming. We are hoping for similar response. We have no doubt because trade fairs such as this had always been successful. It is a bit cold here, but it is exciting. We trade our goods at the rates that we provide our customers in Jaigaon. 300 का है, बस उससे ज़्यादा का नहीं हम लोग। ऐसे मतलब महंगा रेट में नहीं देते हैं। अच्छा सेल हुआ था, सब कुछ काट कूट के। I came to Bumthang last month and the business was good. After all the expenses considered, we were able to keep more than 50,000 rupees profit. Customers are very cooperative. They do not bargain much, but buys good quality goods. Mongar is a nice place. It has nice views and we are hopeful that this fair will be a successful one. I am saying this because I have experience from past trade fairs in Thimphu, Paro and Wangdue as well. Request बहुत देता है कस्टमर लोग भी। भूटान में ऐसा है नहीं कि लॉस खाना पड़े। So far, we have not experienced any losses by participating in such trade fair in Bhutan. We did well wherever it was, such as Paro, Thimphu and Gelephu. We took part in almost all the fairs. This year alone, we took part in three to four fairs in Bhutan. तीन चार हो गया साल में। Locals did not wait for the last day of the fair. Out of habit to get the best bargains, people began shopping as soon as the stalls were being set up. This is the first time that the residents of Mongar are experiencing a fair of this scale. For a set of pot, which has more than 12 different pieces in it, costs us only 3,000 ngultrum here, whereas from our town, it will cost us almost 1,000 ngultrum for a single pot. So there are huge cost differences. So it would benefit us if such fairs were organized in remote areas on occasions such as festivals. It will be convenient for all if the traders bring goods that are not available in our local market. We are not able to go anywhere for shopping. Such event brings lots of goods and household items at our doorstep. It is really beneficial. Price for goods is reasonable and there are varieties and options to select from. We are able to buy goods that are not available in our local market. Besides bringing excitement and opportunities to the town, the fair, organized by a private firm, also boosted local commerce and provided residents access to a variety of goods and services under one roof. For Namgay Wangchuk in Mongar, this is Devika Pradhan for BBS News. And in the latest update from the 16th World Bodybuilding and Physique Sports Championships 2025 in Indonesia, Bhutan's Chencho secured a bronze medal in the men's athletic physique up to 182 centimeter category, competing against athletes from five countries and delivering one of his best international performances. Meanwhile, Ugyen Pema advanced to the final round and finished fifth in the women's wellness physique open category today. The event featured seven athletes from six nations. On Friday, Sonam Phuntsho finished fifth in the men's bodybuilding up to 65 kilogram category. With these results, Bhutan has claimed two silver and two bronze medals in the competition. The four-day event, which brought together 192 athletes from 34 countries, concluded today. Here's the reaction from the Bhutanese athletes. ཏེ་ང་ར་གིས་སིལ་ཝར་མེ་ཌལ་ཐོབ་པས་སེམས་དགའ་ཡི་ཟེར་ཞུ་ནི་ལགས། ད་ཨ་ནི་ཅིག་ཁར་ལུ། I'm really happy to have won this silver medal in my category. I would like to express my heartfelt gratitude to Bhutan Olympic Committee, President and General Secretary of Bhutan Bodybuilding Association, board members and all the supporters. ཏེ་བོརཌ་མེམ་བར་གཞན་དང་གཞན་རྒྱབ་སྐྱོར་པ་ག་ར་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། I'm very grateful to be taking part here and representing women bodybuilding. And today it was a great honor to have received three trophies in my categories. I want to thank BOC, BBA, Mr. President, our General Secretary for your continued love and support to us. Thank you, Bhutan. And I would like to thank my team from Rooftop Gym and Dream Fitness Gym and my friends and family back there. And I want to thank Druk Fit for this awesome outfit, which made us stand out in the crowd. Finally, after working so hard for six long months and sacrificing everything, I'm so happy to receive this trophy and medal at the 16th World Bodybuilding Championship in Indonesia. I would like to thank BOC, BBA President, General Secretary for their continued support. And to all our Bhutanese people, my gym trainer, my wife, my family, for their love and support. And finally, to our sponsor, Druk Fit, for this beautiful uniform la. I compete under 65 kgs men bodybuilding and stood up the fifth place. So I'm so proud to be a Bhutanese to present in this international stage. I'd like to thank all my Bhutanese friends and families for supporting me to reach in this international stage. A reminder of the headlines. Sacred mandala dismantled and dissolved into Wangchu, bringing Kalachakra empowerment to a close. Bhutan's rising fuel imports cancel out gains from hydropower exports. Report suggests energy efficiency and cleaner alternatives. And four medals for Bhutan as 16th World Bodybuilding and Physique Sports Championships 2025 wraps up in Indonesia today. In the weather forecast from the NCHM, partly to mostly cloudy weather is expected over the country during the next 3 days. Wind gusts are likely over isolated places of the country during this period. And that is it from the newsroom here at BBS. You can find all our stories on our website and social media. Thank you for watching. Take care. The Department of Culture and Dzongkha Development, Ministry of Home Affairs informs the public that due to the overwhelming number of devotees offering prayers and seeking blessings, the exposition of the Holy Buddha relics in Khyungrey of Tashichho Dzong has been extended for an additional week until 25th of November 2025. This extension also follows the successful and auspicious visit of His Excellency Shri Narendra Modi, the Prime Minister of India, to Bhutan and reflects the deep goodwill, friendship, and spiritual ties shared between the Kingdom of Bhutan and the Republic of India. The continued presence of the holy relics stands as a profound reminder of the enduring cultural, religious, and historical bonds between our two nations. Therefore, all devotees and visitors are warmly invited to take this rare and sacred opportunity to pay homage to the holy Buddha relics during the extended period. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 AM, and it will be open on the same day at 11 AM. For further clarification, contact the procurement section at 02-322 600 during office hours or visit www.bbs.bt. The Department of Forests and Park Services notifies the general public that the burning of agricultural debris and any other waste is strictly prohibited from 4th to 19th of November 2025. This fire ban has been imposed to minimize the risk of forest fires origination from such sources. Any individual found violating this directive shall be dealt with in accordance with the relevant laws of the country and the Forest and Nature Conservation Rules and Regulations 2023 and Forest and Nature Conservation Rules and Regulations 2025. The Bhutan Broadcasting Service would like to inform all concerned parties that the submission deadline for the tender regarding the supply of MacBook Air M4, technical uniforms and accessories and studio equipment has been rescheduled to 18th of November 2025. This change is due to the declaration of a special national holiday. All interested bidders are requested to take note of this revised date. For further details and tender documents, please visit our official website, www.bbs.bt. We appreciate your understanding and cooperation. The Department of Clinical Services under the National Medical Services will conduct the 7th International Friendship Medical Mission 2025 in Bhutan from 21st to 24th of November 2025 at Wangdue Hospital. During this camp, they will provide free, safe, and effective surgeries and comprehensive care for children and adults with facial deformities, particularly cleft lips and cleft palates. Anyone wishing to avail this opportunity is requested to call the following numbers for registration. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Air pollution affects 90% of the global population, and Bhutan is no exception. As industries grow, forest fires spread, and families depend on wood and coal for heating, toxic air has become an invisible part of daily life. Air pollution is a silent threat, endangering the health and well-being of our children. Located in the southern plains of Bhutan, Phuentsholing Thromde is one of the country's largest industrial and commercial hubs. For generations, families residing in Sampheyling Gewog, surrounded by the Pasakha Industrial Estate, called it home long before factories rose against the horizon. Today, while the industrial estate has brought jobs and a sense of economic progress, it has also introduced something else: pollution. From thick smoke to choking dust and constant noise, residents, including young children, are exposed daily. Residents feel it in their eyes and smell it in the air. ང་བཅས་ཨ་ནི་སྦེ་མི་ཤི་མ་བཅུག་པར་ནེ་ཀེཌ་ཨའི་ཨ་ནི་སྦེ་སེལ་ཏེ་འགྱོ་དོ་འབད་རུང་རེ་ཅིག་ཁར་ཕྲང་ཕྲང་ས་མིག་ཏོ་ཁར་འཛུལ་མི་འདུག་ལགས། ཐལཝ་འདི་མ་པ་ལས་ཨ་ནི་འདི་ག་ཅི་ལོ་ད་ནེ་ཅུ་རལ་ཕར་ཚུར་ཨ་ནི་འདམ་གྱི་ཐལཝ་ཨ་ནི་སྦེ་སྐམ་སྦེ་འགྱོ་འགྱོ་གི་མེན་མས་ལགས། ཨ་ནི་ཕེཀ་ཊི་ནང་ལས་འོང་མི་ཨ་ནི་སིལཊ་ཨ་ནི་ག་ཅི་ལོ་ཨ་ཙི་སི་པར་ཀིང་། We met a young man who works at one of the factories in the estate. He chose to remain anonymous, fearing he could lose his job. He says, winter सिजनमा चाहिँ के छ भने अब हामीले देख्न सक्छ राति कतिको डस्ट छोडेको छ, लुगा सुकाएर बाहिर राखेको छ भने डस्ट हुन्छ, डस्ट पार्टिकल हुन्छ। अनि त्यो त्यस्तै अब नानीहरूले लायो भने अब बिमार हुने चान्स, एलर्जी हुने, अब कति केमिकल हुन्छ डस्टमा, होइन, त्यस्तो हुन्छ नि। डस्ट मात्रै भएर होइन, फेरि अब स्मेल कस्तो आउँदैछ, अब नानीहरू बिमार हुन्छ। कोही त अब केमिकलले बनेको स्मोक हो, अन्त त्यसले अब हेल्थलाई त प्रब्लम दिन्छ। Many say the real emissions begin when the sun sets, out of sight but never out of breath. राति अब 2:30 हुन्छ नि एएम, त्यहाँ भएपछि अब त्यतिखेर त सबै सुतेको हुन्छ होइन, त्यतिखेर चाहिँ डाइरेक्ट छोडिदिन्छ, 100% एयरमा छोडिदिन्छ। Suctions are pollution control devices used for treating industrial smoke before it is released into the air. These factories emit pollutants such as sulfur oxides, nitrogen oxides, carbon monoxide, and particulate matter. 6 बजी, 7 बजी, 9 बजी उता खोज्छ बेसी। यस्तो केराको पत्तामा त ठ्याप्पै बस्छ नि राति त। सेतो उठाउँदा खरानी उठ्छ। केराको पत्ता यस्तो राख्नुपर्छ। केराको पत्तामा पनि बस्छ। हावा नआएको बेलामा त पुरा बस्छ। ད་ཁོང་གི་ཕྱི་རུ་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་འདི་ད་མཐོངམ་མས་ལགས། ཕྱི་ཁར་དུ་པ་སྦོམ་སྦེ་ར་ལགས། མ་པ་འདི་བཏང་ཐངས་མི་ཚུ་ཡང་ད་རུང་གཞུང་གི་ལམ་ལུགས་ནང་། And it is the children who pay the heaviest price. Chumithang Middle Secondary School sits in close proximity to the industries. More than 700 students study here, most of them children of factory workers. For these children, classrooms and playgrounds are only a few hundred meters from smokestacks that release dust and fumes into the air. They continue to study and play in the open. According to UNICEF, industrial air pollution is responsible for 13% of neonatal deaths in Bhutan and contributes to the growing burden of respiratory and cardiovascular diseases in the country. Yet, many families we spoke to remain unaware of the dangers. Others say they may not have medical reports to prove it, but the effects are visible and tangible, both in children and adults. ཏན་ཏན་འདི་སླབ་མི་ཚུགས་པས་ལགས། ཨ་ནི་གི་ར་ཨིན་ཟེར་ཏེ་དེ་འབདཝ་ད་ནཱ་ལས་ཕར་ཨ་ཙི་ད་ཨ་ལུ་འདི་ཚུ་ལུ་མར་འཐེན་ནི་དང་ཏེ་མིག་ཏོ་མར་འཛུལ་ནི་ཨ་ནི་བཟུམ་གྱི་འདི་ག་ཅི་ནད་གཞི་འདི་མ་པ་ག་ཅི་ལོ་འོང་སྟེ་ར་ཡོད་ལགས། ཡང་ཨ་ནི་ཌསཊ་གིས་ར་འོང་ཟེར་མནོཝ་མས་ལགས་ང་གིས་འབད་བ་ཅིན། ད་ཅི་ལུ་ང་བཅས་ཚ་དྲོད་དང་འདི་ཚུ་འབད་རུང་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ལགས། ལ་ལུ་གི་ལྷ་པ་ནང་ལས་ཁྲག་ཐོན་ཁ་ནང་ལས་ཁྲག་ཐོན། ཏེ་ལ་ལུ་གིས་འདི་ད་གློ་རེ་ཁོག་སྦེ་མངམ་ར་ཨ་ནི་སྦེ་འདུག་ལགས། བྱང་ཆུབ་རྐྱབ་ཨ་ནི་སྦེ། ཨ་ལུ་ཆུང་ཀུ་ཚུ་ལུ་མངམ་ཕོགཔ་མས་པ་ལགས། ནད་གཞི་གི་ཐད་ཁར་ལྷོདཔ་ད་འདི་ནད་གཞི་འདི་ཏེ་ཀེན་སར་གྱི་ནད་གཞི་ཐོབ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་སའི་ནི་སིས་ཀྱི་ནད་གཞི་འདུག། ཏེ་སའི་ནི་སིས་ཐོབ་སྦེ་ད་རུང་ཀྲོ་ནིཀ་སྦེ་འགྱོ་ཞིནམ་ལས་འདི་ད་རུང་ཨ་ནི་མའི་གྲེན་གྱི་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རུང་ཨ་ནི་ཨཱསི་མ་གི་པོརོབ་ལེམ་འདི་མི་ལེ་ཤ་ལེ་ཤ་འདི་ཚུ་ལུ་ད་ལྟོ་མངམ་འདི་ཚུ་ལུ་ཐོབ་སྦེ་ད་འབྱུང་ཤོར་སྦེ་འབྱུང་ཤོར་སྦེ་ཨ་ནི་རེ་ཀོཌ་འདི་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི། མངམ་ར་ཊི་བི་གིས་འོང་ལགས། འོང་ལགས། ག་ཅི་སྨོ་ཟེར་དུག་པ་མངམ་ཨིན་ཧེལ་འབད་ནི་གི་དེ་གིས་དུག་པ་འདི་ག་ཌསཊ་ཨིན་མས་ལགས། ཨ་ལུ་འདི་ཚུ་ལས་མ་འཐོན་ཏེ་འབདཝ་ད་མར་ཕེཀ་ཊི་རི་ཨེ་རི་ཡ་ཝར་ཀིང་ཨེ་རི་ཡ་ནང་འདི་འཐོན་ཡི་ར་ཧ་ལམ་ཅིག། We reached out to the Department of Industry, which confirmed that its staff in Pasakha monitor the situation daily. Further west, about 2 hours' drive from Pasakha lies Gomtu town in Samtse, where the condition is strikingly similar. The Gomtu Higher Secondary School, home to nearly 800 students, is situated directly between the country's two largest cement factories, Penden Cement and Lhaki Cement, and is surrounded by ongoing dredging activities. Children continue to study, eat in the open, and play outdoors. While a visit during summer revealed less visible dust, residents shared a different reality. ཨ་ནི་འབདཝ་ད་འདི་གོམ་ཊུ་འདི་མ་པ་ཐོ་གི་འདི་ད་ལྟོ་ཚུན་ཚོད་ཏེ་ལཱ་ཁག་ར་བཏང་དོ་ཟེར་ཞུ་ནི་ལགས། བི་ཀོཛ་གཅིག་འདི་ག་རི་མུབ་མེནཊ་གི་ཏེ་ཧེ་བི་ཊརཀསི་ལའིཀ་10 wheelers, 12 wheelers ཨ་ནི་བཟུམ་ཊརཀསི་འོང་ནི་འདུག་ལགས། ཅ་ལ་ལེན་པར། ཨ་ནི་འབདཝ་ད་འདི་མངམ་ག་རི་འབདཝ་ད་འདི་ཊརཀ་འདི་ཚུ་ཕར་དང་ཚུར་འགྲུལ་འགྲུལ་འབདཝ་ད་ཐོ་འདི་ཚུ་འདི་གནམ་མེད་ས་མེད་འོང་འདུག་ལགས། དེ་ལས་ང་བཅས་ཀོམ་པ་ནི་གིས་ཡང་ཐོ་ལའིཀ་ཐེ་ཐེ་ཁབ་མེ་ཤིན་རེ་མེདཔ་བཟོཝ་ད་ཨ་ནི་སྒང་ལུ་ཐོ་འདི་གནམ་མེད་ས་མེད་འོང་ནི་འདུག་ཟེར་ཞུ་ནི། ཁོང་འདི་ཚུ་གི་བེག་ཧའུསི་ཟེར་མི་སླབ་མི་ཅིག་འདུག་པ་ལགས། བེག་ཧའུསི་མ་ཚད་ག་བླཱསཊ་བཟོ་མི་གི་ག་དེ་སམ་ཊའིམ་འདི་གནམ་མེད་ས་མེད་ཐོ་མས་ལགས། ཨ་ནི་སྐབས་ལུ་འདི་ང་བཅས་རྩྭ་འདི་ཚུ་དེ་ལས་གོ་ལ་འདི་ཚུ་ག་ར་ཨ་ནི་ལོ་མཚམས་ཁ་ནང་ལུ་ཟེར་སླབ་པ་ཅིན་ཕུས་རོ་ཟེར་སླབ་མས། ཨ་ནི་བཟུམ་གྱི་འོང་པ་ཅིན་འདི་འོངམ་ད་ལུ་འདི་ང་བཅས་ཨ་ལུ་དང་ཨ་རྒས་ཨང་རྒས་ཙམ་ཅིག་མེན་པར་ཞིནམ་ད་ང་བཅས་ལུ་ཡང་གཟུགས་ཁམས་ང་བཅས་ཀྱི་གཟུགས་ཁམས་ལུ་ཡང་སྟབས་མ་བདེ་ཐོན་ནི་གི་ཉེན་ཁ་འདུག་ལགས། དེ་ཨ་རྟག་ར་འདི་མིན་འདུག་པ། དེ་འབདཝ་ད་སྐབས་སྐབས་འདི་ཨ་ནི་བཟུམ་ཐོན་ལགས། They spoke of frequent rashes, persistent breathing difficulties, and episodes of fainting in class, which they attribute to worsening heat linked to rising temperatures and industrial pollution. Parents explained that although smoke and dust are somewhat reduced during the monsoon, the problem escalates during winter, when the dry air carries heavy dust from the factories into classroom and playgrounds. Some students experience rashes so severe that finding effective treatment in Samtse becomes a challenge. Interestingly, many show quicker recovery when they travel to the northern parts of the country, suggesting that the dust-heavy environment in Gomtu is a significant trigger. ང་ལུ་ཡང་ཨ་ལུ་གཉིས་ཡོད་པ་ལགས། བུམོ་གཉིས་ཏེ་སློབ་གྲྭ་ནང་འགྱོ། ཏེ་ཐེངས་ཐེངས་ན་ཐེངས་ཐེངས་གློ་བ་ཐེངས་ཐེངས་མགུ་ཏོ་ན་འབདཝ་ད་ཏེ་གཙོ་བོ་ར་ཏེ་ཐལཝ་གིས་བརྟེན་ཏེ་གིས་སྦེ་ཨིན་ཟེར་སྦེ་ཞུ་དོ་ལགས། ཏེ་མ་གཞི་ད་ལྟོ་ཡང་ནཱ་ཆུ་འདི་ཨ་ནཱ་ང་བཅས་ར་ནཱ་ཊེང་ཀར་གྱིས་བླུག་ནི་འདི་བླུག་པས་ལགས། དེ་འབདཝ་ད་ཊའིམ་ཊའིམ་ནང་ལུ་ཐལཝ་གི་དཀའ་ངལ་འདི་གནམ་མེད་ས་མེད་ཨིན་ཟེར་སྦེ་ཞུ་དོ་ལགས། ང་བཅས་ར་ཨ་ལུ་འདི་ཚུ་ཏེ་ཀི་ལཱསི་11 12 ཚུན་ཚོད་བལྟ་དགོ་པས་ལགས། ཏེ་ང་བཅས་ར་ཏེ་ལཱ་འབད་ས་ལས་ཊཱནསི་ཕར་རེ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཐལཝ་འདི་གི་གནོད་པ་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ར་འོང་ཟེར་མནོཝ་མས་ལགས། However, doctors say the absence of targeted research on children living near industrial zones in Bhutan makes it difficult to prove a direct link. For now, we do not have, you know, specific data for us to confidently comment that this particular disease is more prevalent in Pasakha than anywhere else in the region. But having said so, in general, the commonest illness that we see among young children are fairly similar to the rest of the country. That is mainly ARI, the acute respiratory infection, which in which the young children are mostly prone, especially among those school going and those who are, you know, enrolled in early learning centers, where they are more prone for overcrowding. The World Health Organization study on air pollution and child health warns that toxic air affects children from the womb to adolescence, with lifelong consequences. For children, it means stunted lung growth, high risk of asthma, repeated bouts of pneumonia, and even impaired brain development. Infants exposed during pregnancy in their first year are especially vulnerable to premature birth, low birth weight, and respiratory infections that can prove fatal. If the exposure continues for longer duration, then risk of recurrent respiratory tract infection is there. And because the children's airway is relatively narrower than adult, it becomes constricted, it becomes smaller, and it's obstructed easily. So, due to recurrent irritation of the airway, the airway becomes smaller, and the risk of developing bronchial asthma is higher. The problem does not stop at childhood. Long-term exposure increases the risk of stroke, heart disease, chronic obstructive pulmonary disease, and lung cancer later in life. It is not just the health that is impacted. Residents in these areas see the change in how they sustain their livelihoods. Families that once grew their own vegetables and fruits now rely on imported ones. The areca nut tree that used to produce a good yield are seeing a decline in their production. ད་མི་འདི་ཚུ་གིས་ད་ནཱ་པ་ད་སོ་ནམ་གྱི་ལཱ་འདི་ཚུ་འདི་ག་ར་གིས་སྤངམ་མས་ལགས། ག་ཅི་སྦེ་ཟེར་བ་ཅིན་གཅིག་འདི་མ་པ་བཙུགས་ཏེ་འབད་རུང་འདི་གི་འབྲས་བུ་ཅིག་ལེགས་སོ་མ་མཐོང་པའི་སྒང་ལས་འདི་མི་གིས་འདི་ལུ་བརྩོན་ཤུགས་མི་བསྐྱེད་པས། ཨ་ནི་འབད་ནི་འདི་གིས་ཨ་ནི་སོ་ནམ་གྱི་ལཱ་འདི་བཀོ་བཞག་སྦེ་ད་མི་འདི་ཚུ་མངམ་ཧ་ལམ་འདི་ད་ཇོ་དྲ་ཁང་ནང་ལས་ཕར་ལཱ་འབད་འབད་ཨ་ནི་སྦེ་སྡོདཔ་མས་པ། ད་ཨ་ནི་འབད་ནི་འདི་གིས་ལ་ལུ་ཅིག་གིས་ས་ཞིང་འདི་ཚུ་ཡང་ཨ་ནི་སྦེ་སྟོངམ་སྦེ་ཨ་ནི་སྦེ་ལུས་མས་ལགས། ད་ལ་ལུ་ཅིག་ཅེ་ན་ཨ་ནི་ལ་ལུ་ཅིག་གིས་འདི་ད་ག་ཅི་ལོ་ཀི་ཅེན་གཱར་ཌེན་ཡང་མེན་ཊེན་མི་འབད་ལགས། ད་གཅིག་འདི་ཏེ་དོན་དག་འདི་དེ་ར་མས་པ་ལགས། ཨ་ནི་ག་ཅི་བཙུགས་ཏེ་འབད་རུང་མི་སྐྱེ། དེ་སྒང་ལས་འདི་ཁོང་གིས་མནོཝ་མས་པ། ཨ་ནི་བ་ཛར་ནང་ལས་ཉོ་བ་ཅིན་དྲག་ནི་མས་ཟེར་མནོ་སྟེ་ར། ཨ་ནི་འབད་ནི་འདི་གིས་ད་མི་འདི་ཚུ་གིས་སོ་ནམ་གྱི་ལཱ་ཡང་བརྩོན་ཤུགས་བསྐྱེད་ནི་འདི་ཉུངམ་མས་ལགས། ཨ་ཙི་ཅིག་མར་འགྱོཝ་མས། सागसब्जी लगायो भने सागसब्जी यति यति आउँछ, त्यहाँदेखि त्यो राति यस्तो खरानी जस्तो आउँछ, त्यो बसेपछि साग पनि दाग लाग्छ, त्यो त्यतिकै मर्ने बुद्धि भइहाल्छ, मरिहाल्छ। मसिनो यस्तो नुन छरेको जस्तो हुन्छ, त्यति राम्रो खानु पनि पाउँदैन। अन्त सबै अब खेतीहरू पनि गर्नु छोडिसकियो। अब जौमै छौँ, भएको नभएको खेती चाहिँ त्यही जौमा मात्रै हो, अरू त हुँदैन। अलिअलि अन्न लगायो भने, बाली लगायो भने जङ्गलबाट बाँदर आउँछ र राति भए पनि खाइदिन्छ। For many, the visible damages to their homes and vehicles have also become a daily reminder of the pollution they live with. Residents have begun to notice troubling changes to their homes and vehicles over the past few years. The roofs of houses, once sturdy and weather resistant, now show signs of corrosion. Their surfaces are pitted and rusting. Even the cars and other vehicles parked outside bear similar damage. The metal surface of the vehicles are streaked with rust and the paints dulled by repeated exposure. Locals claim that even the rain now carries dust and chemicals. Many suspect emission from nearby factories have polluted the air, changing both the atmosphere and the nature of the rainfall. ཁྱིམ་གྱི་ལྕགས་སོ་ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། ཨ་ནི་1་ཡར་ལས་གསརཔ་བཙུགས་པ་ཅིན་ཏེ་1་ཡར་ལས་ཨེཕ་ཊར་2་ཡརསི་ལང་པའི་སྒང་ལས་འདི་དེ་ལས་འདི་ཨ་ནི་ཁྱིམ་ནང་ལས་ཨ་ནི་ག་ཅི་ལོ་ད་ཨོག་སི་ཌའིཛ་ཨ་ནི་འགྱོཝ་མས་པ་ལགས། ཨ་ནི་ག་ར་ལྕགས་ཆག་སྦེ་དེ་ལས་འགྱོ། But of course, in their infrastructure, like roofs and all, has been really, I think, hampered and all. And of course, there, I think, crops and all have been, I think, destroyed by the, I think, the smokes and all, the pollution, air pollution and all. ཐལ་མེ་ཤིན་འདི་མེདཔ་འགྱོཝ་ད་ཨ་ནི་ཐལ་འོངམ་ད་འདི་ལའིཀ་སི་མེནཊ་གྱི་དུ་པ་ཐལ་ཨ་ནི་གི་ ལའིཀ་ག་རི་གུ་ཆཝ་དང་ཨ་ཙི་རེ་ཐེ་ཐེ་སྐབས་ཆུ་གིས་ཆུ་དང་འགྱོ་མ་བཏུབ། ད་འདི་ལའིཀ་གཞན་ཀེ་མི་ཀལ་འདི་ཚུ་འདུག། ལའིཀ་ཧར་པིག་རེ་བླུག་སྦེ་ཆུ་གུ་སྦེ་འཐེན་ནི་འདུག་ཟེར་ཞུ་ནི། We reached out to the Association of Bhutanese Industries for comment, but have not yet received a response. Air quality concerns are not limited to Samtse and Phuentsholing. They may be emerging across other parts of the country as well. The country's average level of fine particles in the air, known as PM2.5, hovers between 30 and 38 micrograms per cubic meter. It is more than six times the World Health Organization's safe limit of 5. The Lancet Countdown's Bhutan country sheet estimates that in 2021 alone, air pollution caused about 25 deaths per 100,000 people. These figures suggest that air quality may be having a measurable impact on public health in the country. At the household level, you should open the windows, door, and then prevent the indoor air pollutions, cooking indoor, smoking inside, you know, especially using fossil fuels. Those are the preventive measures. And when children goes out, it would be a good practice to wear the masks, so to prevent inhaling the smoke and dust. Bhutan is now waking up to the looming threat of air pollution. Recently, the Department of Environment and Climate Change began developing the country's first ever Clean Air Action Plan. The initiative aims to tackle both domestic and transboundary pollution with the twin goal of safeguarding public health and protecting the environment. The Clean Air Action Plan, once implemented, could offer hope to these communities. The WHO has made it clear, safe air is not a luxury, but a basic human right. For Bhutan, the challenge is urgent to balance industrial growth with strict pollution controls. Until then, every breath people take comes with a silent cost. The Department of Culture and Dzongkha Development, Ministry of Home Affairs informs the public that due to the overwhelming number of devotees offering prayers and seeking blessings, the exposition of the Holy Buddha relics in Khyungrey of Tashichho Dzong has been extended for an additional week until 25th of November 2025. This extension also follows the successful and auspicious visit of His Excellency Shri Narendra Modi, the Prime Minister of India, to Bhutan and reflects the deep goodwill, friendship, and spiritual ties shared between the Kingdom of Bhutan and the Republic of India. The continued presence of the holy relics stands as a profound reminder of the enduring cultural, religious, and historical bonds between our two nations. Therefore, all devotees and visitors are warmly invited to take this rare and sacred opportunity to pay homage to the holy Buddha relics during the extended period. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Department of Forest and Park Services notifies the general public that the burning of agricultural debris and any other waste is strictly prohibited from 4th to 19th of November 2025. this fire ban has been imposed to minimize the risk of forest fires origination from such sources. Any individual found violating this directive shall be dealt with in accordance with the relevant laws of the country and the Forest and Nature Conservation Rules and Regulations 2023 and Forest and Nature Conservation Rules and Regulations 2025. The Bhutan Broadcasting Service would like to inform all concerned parties that the submission deadline for the tender regarding the supply of MacBook Air M4, technical uniforms and accessories and studio equipment has been rescheduled to 18th of November 2025. This change is due to the declaration of a special national holiday. All interested bidders are requested to take note of this revised date. For further details and tender documents, please visit our official website, www.bbs.bt. We appreciate your understanding and cooperation. The Department of Clinical Services under the National Medical Services will conduct the 7th International Friendship Medical Mission 2025 in Bhutan from 21st to 24th of November 2025 at Wangdue Hospital. During this camp, they will provide free, safe, and effective surgeries and comprehensive care for children and adults with facial deformities, particularly cleft lips and cleft palates. Anyone wishing to avail this opportunity is requested to call the following numbers for registration. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322 600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The Department of Culture and Dzongkha Development, Ministry of Home Affairs informs the public that due to the overwhelming number of devotees offering prayers and seeking blessings, the exposition of the Holy Buddha relics in Khyungrey of Tashichho Dzong has been extended for an additional week until 25th of November 2025. This extension also follows the successful and auspicious visit of His Excellency Shri Narendra Modi, the Prime Minister of India, to Bhutan, and reflects the deep goodwill, friendship, and spiritual ties shared between the Kingdom of Bhutan and the Republic of India. The continued presence of the holy relics stands as a profound reminder of the enduring cultural, religious, and historical bonds between our two nations. Therefore, all devotees and visitors are warmly invited to take this rare and sacred opportunity to pay homage to the holy Buddha relics during the extended period. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Department of Forests and Park Services notifies the general public that the burning of agricultural debris and any other waste is strictly prohibited from 4th to 19th of November 2025. This fire ban has been imposed to minimize the risk of forest fires origination from such sources. Any individual found violating this directive shall be dealt with in accordance with the relevant laws of the country and the Forest and Nature Conservation Rules and Regulations 2023 and Forest and Nature Conservation Rules and Regulations 2025. The Bhutan Broadcasting Service would like to inform all concerned parties that the submission deadline for the tender regarding the supply of MacBook Air M4, technical uniforms and accessories and studio equipment has been rescheduled to 18th of November 2025. This change is due to the declaration of a special national holiday. All interested bidders are requested to take note of this revised date. For further details and tender documents, please visit our official website, www.bbs.bt. We appreciate your understanding and cooperation. The Department of Clinical Services under the National Medical Services will conduct the 7th International Friendship Medical Mission 2025 in Bhutan from 21st to 24th of November 2025 at Wangdue Hospital. During this camp, they will provide free, safe, and effective surgeries and comprehensive care for children and adults with facial deformities, particularly cleft lips and cleft palates. Anyone wishing to avail this opportunity is requested to call the following numbers for registration. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at